ཞུ་གེ། ད་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་ཉིནམ་གསུམ་གྱི་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ཏེ་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་སྐར་མ་49ལས་བཟུམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཕྱྭ་འགུགས་གཡང་འགུགས་རྐྱབ་ནི་དེ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་དེ་ལས་བོད་ཀྱི་བསྟུན་གྲོས་རྐྱབ་ནི་ཚུ་ལེགས་ཤོམ་འདུག། གཞན་ལྷ་སྲུང་གསོལ་ནི་དང་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་དེ་བཟུམ་སྦེ་ར་ཏེ་ཨ་ལུ་གི་རྩེད་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་14ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་7དང་སྐར་མ་13ལས་ཉིན་རུ་གནམ་དགུན་གྱི་ཉི་ལོག་གི་དུས་བཟང་དང་ཏེ་ཀླུ་ཐེབས་ཡང་ཡོདཔ་ལས་རྣམ་དཀར་དགེ་བའི་གི་ལཱ་ཚུ་འབད་ནི་དང་ཀླུ་བསང་བཏང་ནི་ཀླུ་མཆོད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་ཏེ་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཉི་མ་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་གི་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། Himalayan Harmony Tours གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་77666673 དང་1752007000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421 དང་77637657 ནང་ལུ་འབྲེལ་བ་མཛད་གནང་ཟེར་མས། ཞི་བ་ལྟ་སྐོར་དང་ལ་བཤལ་གྱིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་25ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུ་རི་སིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གོང་གསལ་འདི་དྭངས་གསལ་ཅན་ཅིག་ཨིན། གསང་མྱུལ་འདི་ངོ་མ་ཨིན། བརྒྱ་ཆ་ལས་ལྔ་འདི་འོང་འབབ་དང་ཅ་དམ་ལས་ཁུངས་ཀྱི་སྟོབས་ཤུགས་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་འཛིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་IELTSཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ཙམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176000001དང་771 7272757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་འདས་པའི་གི་ལོ་ནང་འབྲུག་ནང་འཁོད་དང་ཡང་ན་ཕྱི་རྒྱལ་ཁབ་ལས་ལོ་རིམ་12མཐར་འཁྱོལ་མི་ཚུ་གིས་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་ཤེས་ཡོན་སྦྱང་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ལོ་རིམ་12པའི་གི་སྐུགས་ཚད་ལག་ཁྱེར་དང་མཐར་འཁྱོལ་བའི་གི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་ཚུ་སི་ཀེན་འབད་དེ་http://register.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་30ཡི་ནང་འཁོད་བཏང་དགོ་ཟེར་མས། དེ་བཟུམ་སྦེ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་ཐད་ཀར་དུ་མཐོ་རིམ་སློབ་གྲྭ་དེ་གཉིས་ནང་ལུ་ཞུ་ཡིག་ཚུ་བཙུགས་དགོཔ་དང་དེ་གི་དོན་ལུ་ཞུ་ཡིག་བཙུགས་ནི་གི་ཚེས་གྲངས་ཚུ་ཤུལ་ལས་གསལ་བསྒྲགས་འབད་འོང་ཟེར་མས། དེ་ག་དེམ་ཅིག་སྦེ་སློབ་ཕྲུག་ཚུ་གིས་ཧེ་མ་གི་འཛུལ་ཞུགས་ནང་ལུ་གོ་སྐབས་ལེན་མ་ཚུགས་པར་ལུས་སོང་པ་ཅིན་གཙུག་ལག་གཙོ་འཛིན་ཡིག་ཚང་ནང་ལུ་འཐུས་5000སྤྲོད་དེ་སྦེ་ལོག་ཞུ་ཡིག་ཚུ་བཙུགས་གནང་ཟེར་མས། ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་175760085དང་བཟང་ཆུ་སྒྲོལ་མ་དང་གཅིག་ཁར་17896887དང་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་བཅའ་ཁྲིམས་2025དང་འོང་འབབ་ཁྲལ་གྱི་བཅའ་ཁྲིམས་2025ཅན་མ་དང་འཁྲིལ་སྤྱི་ལོ་2026སྤྱི་ཟླ་དང་པ་ལས་དངུལ་ཁང་གི་ཞབས་ཏོག་འཐུས་དང་བར་འཐུས་ཚུ་ལུ་ཁྲལ་བརྒྱ་ཆ་5རེ་དང་རང་སོའི་གསོག་འཇོག་མ་དངུལ་ལས་སྐྱེད་བརྒྱ་ཆ་10རེ་བཀལ་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་གོང་འཁོད་གནད་དོན་ཚུ་ཐུགས་ཁར་བསྣམས་གནང་ཟེར་ཨིནམ་ད་འབྲུག་གི་དངུལ་ཁང་གི་ཧོངས་ལས་ག་ར་གིས་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ལྕང་རྒེད་འོག་རྔ་པའི་ཕུག་གི་དོན་ལུ་ས་གནས་ས་ཁོངས་འཆར་གཞི་ལག་ཚུ་བརྩམ་དོ་ཟེར་ཨིནམ་ད་དེ་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་དང་པ་དེ་ལྕང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་5དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ས་གནས་ས་ཁོངས་འཆར་གཞི་དེ་ལེགས་ཤོམ་སྦེ་གྲུབ་འབྲས་ཐོན་ཐབས་ལུ་ཁྱོད་ར་འབྲེལ་གཏོགས་འབད་ཐངས་ལུ་རག་ལསཔ་ལས་འབྲེལ་ཡོད་བགོ་བཤའ་རྐྱབ་མི་སའི་ཇོ་བདག་ས་གནས་དེ་ནང་སྡོད་མི་དེ་ལས་རྒེད་འོག་ལས་ལས་བྱེད་མི་སྡེའི་ངོ་ཚབ་ཚོང་དཔོན་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ཁྱོད་རའི་དངུལ་གསོག་འཇོག་མ་དངུལ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1གི་ཤུལ་ལས་དུས་ཡུན་ཚང་སོང་པ་ཅིན་གསོག་འཇོག་འབད་ཡོད་ཀྱི་མ་དངུལ་ལས་སྐྱེད་ཐོབ་མི་བརྒྱ་ཆ་10དེ་ཅིག་ཁྲལ་སྦེ་བཞག་ཞིནམ་ལས་ཐད་ཀར་དུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ནང་ལུ་བཏང་ནི་ཟེར་མས། དེ་བཟུམ་སྦེ་དངུལ་ཁང་གི་ཞབས་ཏོག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་བཀལ་ནི་ཟེར་མས། འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་དངུལ་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་གསོག་འཇོག་འབད་དེ་ཡོད་པ་ཅིན་དེ་འཕྲོ་ལས་ཊེགསི་པེ་ཡར་ནམ་བར་ཚུ་དུས་མཐུན་བཟོ་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ན་ཚོང་འབྲེལ་ཞབས་ཏོག་དང་ཡོངས་འབྲེལ་འཆར་སྒོ་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་100དང་500དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་དེ་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760901དང་7717275དང་7717257དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གོང་གསལ་འདི་དྭངས་གསལ་ཅན་ཅིག་ཨིན། སོ་ཉུལ་འདི་ངོ་མ་ཨིན། བརྒྱ་ཆ་ལས་ལྔ་འདི་འོང་འབབ་དང་ཅ་དམ་ལས་ཁུངས་ཀྱི་སྟོབས་ཤུགས་ཨིན། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་77666673དང་17520700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25་དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ཉིན་གྲངས་18་ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14་ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421་དང་77637657་ནང་ལུ་འབྲེལ་བ་མཛད་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་འཕྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན། ཆགས་འདུག་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འདུག་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འདུག་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སེ་ཁུངས་སེ་གི་ལས་རིམ་ནང་ཨིནམ་འདྲཝ་ཅིག་འབད་བ་ཅིན་དང་པ་ར་དོན་ཚན་འདི་མ་ཞུ་བའི་ཧེ་མ་ཏེ་ང་ར་གི་སྐུ་མགྲོན་ཚུ་ངོ་སྤྲོད་ཞུ་དགོ་ནི་མས་ཟེར། ངོ་སྤྲོད་ཞུ་དགོ་མི་འདི་ཨ་རྟག་ར་སྐུ་མགྲོན་མཐོ་བ་མནན་པའི་གི་རྒྱ་ཕིབས་དམའ་བ་འདེགས་པའི་གི་ཀ་བ་ཕ་རྒསཔ་ཚུ་ངེའི་སྐུ་མགྲོན་སྦེ་ཤེམ་ཅིག་བྱོན་ནི་མས་ཨིན་ཟེར། ད་རེས་ས་ས་འདི་དེ་སྦེ་ནཱ་རྒས་ཤོསམ་བཞི་ནཱ་སྐུ་མགྲོན་སྦེ་བཞུགས་ཏེ་ཡོད་ལགས། ང་ར་གཡོན་ཁ་ཐུག་ལས་སྦེ་ངོ་སྤྲོད་ཕུལ་དགོ་ནི་མས་ཟེར། དང་པ་ར་ནཱ་སློབ་དཔོན་བཀྲ་ཤིས་ཕུན་ཚོགས། དེ་བཟུམ་སྦེ་སློབ་དཔོན་དབང་ཕྱུག། དེ་གི་ཤུལ་བདའ་སྟེ་ཡོད་མི་འདི་སློབ་དཔོན་ཀུན་ལེགས། དེ་ལས་སློབ་དཔོན་རིན་ཆེན་ཚེ་རིང་། ད་སློབ་དཔོན་ཀུན་ལེགས་མ་བརྩིས་པའི་གི་སློབ་དཔོན་གསུམ་ཆ་ར་ཕར་དོན་རྐང་བཙུགས་སྦེ་སྤུ་ན་ཁ་ལས་སྦེ་ནཱ་བྱོན་མི་ཨིན་པས་ཟེར། བྱོན་པ་ལེགས་སོ་ཡོད། ད་རྒས་ཤོས་བཞི་ནཱ་བཞུགས་སྦེ་སྦེ་དོན་ཚན་འདི་ག་ཅི་སྐོར་ལས་ཨིན་མོ་ཟེར་བ་ཅིན་ང་བཅས་ར་ནིམ་ལོ་ཟེར་ཤ་བ་སྤང་གསུམ་ནང་ལུ་གནམ་མེད་ས་མེད་ཡོངས་གྲགས་ཅན་གྱི་ཏེ་ནིམ་ལོ་སྦེ་ཏེ་བརྩིཝ་ཨིན་ཟེར། ཏེ་ནིམ་ལོ་འདི་ནང་རྩ་ས་འདི་འདི་གི་ལས་རིམ་ཅིག་ག་ཅི་ཡོདཔ་སྨོ་ཟེརཝ་ད་ལོ་ལེགས་བྱང་ནི་འདི་ཨིན་པས་ཟེར། ད་རྒས་ཤོས་ཁོང་ར་སྡེ་ཚན་ཅིག་བཟོ་ཡོད་ཤོང་། ཏེ་ཁོང་ར་གི་ཁ་ཐུག་ལས་ནངས་པ་ནིམ་ལོ་འདི་གནང་ས་ཨིན་པས། ནངས་པ་ལས་འགོ་བཙུགས་ཏེ་ར་ཏེ་ནིམ་ལོ་བྱང་ནི་གི་རིམ་པ་ཅིག་དེ་སྦེ་སྒྲིག་སྟེ་གི་སྦེ་འདུག་ཟེར། ལོག་སྟེ་ར་བྱོན་པ་ལེགས་སོ་ཡོད་ཟེར། ད་དང་པ་ར་ང་ནཱ་ལས་སྦེ་འགོ་བཙུགས་དགོ་ནི་མས་ཟེར། ནཱ་སློབ་དཔོན་བཀྲ་ཤིས་ཕུན་ཚོགས་ལས་སྦེ། ད་ལམ་སྲོལ་ཉམས་པ་སོར་ཆུད་འབད་དགོ་པས། མི་ཉམས་གོང་འཕེལ་གཏང་དགོ་པས་ཟེར། ཏེ་འགན་ཁུར་འདི་ག་ར་གིས་འབགཔ་མས། ཨིན་རུང་ཕ་གངས་ལྗོངས་བུ་ཡི་ལམ་ཟེར་སླབ་མས། ཕ་འདི་ཚུ་གིས་ང་བཅས་ར་ཕ་རྒསཔ་ཚུ་གིས་དཔེ་སྟོནམ་འདྲཝ་ཅིག་འབད་བ་ཅིན་ང་བཅས་རྟིང་བདའ་འོང་མི་ཚུ་གིས་མིག་དཔེ་ལྟ་ས་ཡང་འདི་གིས་བཏུབ་པས་ཟེར། ཨིན་བཞིན་དུ་ནཱ་བུ་གིས་ཏེ་ཝི་ཅེཊ་སྡེ་ཚན་ཅིག་བཟོ་བའི་ཞོར་ཏེ་ལམ་སྲོལ་འདི་ཚུ་ཉམས་སྲུང་འབད་ནི་ཨིན་ཟེར་གྱི་སྡེ་ཚན་ཅིག་ཡོད་འདུག། ཨ་ནཱ་ལས་སྦེ་རིགས་བསྒྲེས་ཏེ་འགོ་བཙུགས་དགོ་ནི་མས་ཟེར། སྡེ་ཚན་འདི་བཟོཝ་ད་ལུ་དམིགས་ཡུལ་ཅིག་དགོ་པས། ད་རེས་སྦེ་སྡེ་ཚན་འདི་བཟོ་ཡི་བཟོ་ཡི་བཟོ་ཡི་ལཱ་འབད་ཡི་འབད་ཡི་ལོ་རྒྱུས་སླབ་ཅི་སླབ་ཅི་འགྱོཝ་ད་ལུ་དམིགས་ཡུལ་དང་འཁྲིལ་འཁྲིལ་གྱི་གྲུབ་འབྲས་ཅིག་ཐོན་དོ་ག་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་མ་ར་དངོས་མཐོང་གཟིགས་མི་དང་ཉན་གསན་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་རེས་ལམ་སྲོལ་གྱི་སྡེ་ཚན་གྱི་ཁ་ཐུག་ལས་ང་བཅས་ར་གི་ལམ་སྲོལ་གྱི་སྐོར་ལས་ཏེ་དུམ་གྲ་རེ་ནཱ་ཞུ་ནི་གི་གོ་སྐབས་ཐོབ་མི་ལུ་ཧིང་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། གཙོ་བོ་གཙོ་བོ་ར་ལམ་སྲོལ་གྱི་སྡེ་ཚན་ཟེར་བཟོ་དགོ་མི་འདི་ཁུངས་དང་དགོས་པ་ཅིག་ཏེ་གསལ་ཏེ་གི་སྦེ་ཞུ་དགོ་པས་ཟེར་ཞུ་ནི་ཨིན་ལགས། ང་བཅས་སློབ་དཔོན་སངས་རྒྱས་བསྟན་འཛིན་གྱི་ཁ་ཐུག་ལས་སྔོན་མ་རྫོང་ཁ་སླབ་ཐངས་ཀྱི་སྡེ་ཚན་ཟེར་མི་ཅིག་བཟོ་སྦེ་ཏེ་དེ་ནང་གི་སྒྲིག་གཞི་འབད་བ་ཅིན་དྲོ་པ་ཆུ་ཚོད་6་ལས་ཕྱི་རུ་ཆུ་ཚོད་10་ཚུན་ཚོད་ཀྱི་ནང་འཁོད་ལུ་ཏེ་གསུང་གྲོས་གནང་ནི་གི་ལས་རིམ་དེ་ལས་སྒྲིག་གཞི་དམ་དམ་སྦེ་ཡོད་པ་ལས་བརྟེན་ཏེ་ང་བཅས་ཕྱི་རུ་ཆུ་ཚོད་10་ཚུན་ཚོད་ཀྱི་ནང་འཁོད་ལུ་གསུང་གྲོས་འདི་ཚུ་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་གི་གསུང་གྲོས་གནང་མི་ང་ར་དུས་ཚོད་འདི་རྫོགས་སོང་སྦེ་ འབདཝ་ལས་བརྟེན་དེ་ལས་གསུང་གྲོས་གནང་ནི་གོ་སྐབས་ཅིག་མ་ཐོབ་པས། ཏེ་ཆ་རོགས་ཚུ་གིས་ང་ལུ་ཝའི་ཨ་ནི་གི་ཏེ་ད་ལེ་ཚན་ཅིག་སོ་སོ་ཅིག་གསུང་གྲོས་གནང་ས་གི་ས་གོ་ཅིག་བཟོ་གནང་ཟེར་དེ་སྦེ་གསུངམ་ལས་བརྟེན་ཏེ་ང་གིས་ཏེ་ཕྱག་ཡིག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་སྡེ་ཚན་ལམ་སྲོལ་གྱི་སྡེ་ཚན་འདི་བཟོ་ཚར་ཞིནམ་ལས་དེ་ནང་ལུ་ཨ་ཙི་ཙི་སྒྲིག་གཞི་གུ་ཡངས་ཏོག་ཏོ་སྦེ་ཡོད་ཟེར་ཞུ་ནི་སྦེ་ཨིན། རྫོང་ཁ་སླབ་ཐངས་ཀྱི་སྡེ་ཚན་ནང་འབད་བ་ཅིན་ཁ་སྐད་འདི་ར་མ་གཏོགས་ཅིག་གཞན་པ་ཨིན་ལོ་དེ་ཚུ་གི་སྐོར་ལས་ཧིང་སངས་ས་ཅིག་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། ལམ་སྲོལ་གྱི་སྡེ་ཚན་ནང་ལྷོད་པའི་སྒང་ལས་ང་བཅས་ར་རྫོང་ཁག་20ནང་ལུ་ཏེ་འདྲཝ་མ་འདྲཝ་ཧཱ་སྤ་རོ་གི་ཁ་ཐུག་ལུ་ག་ཅི་འབད་ནི་ཡོདཔ་ཨིན་ན། ཤར་ཕྱོགས་ཀྱི་ཁ་ཐུག་ལུ་ག་ཅི་འབད་ནི་ཡོདཔ་ཨིན་ན། སྤུ་ན་ཁ་ཤར་དང་ཝང་གི་ཁ་ཐུག་ལུ་ཕར་ག་ཅི་འབད་སྲོལ་ཡོདཔ་ཨིན་ན། དེ་ཚུ་གི་སྐོར་ལས་ག་ར་ཧིང་སངས་ས་སྦེ་ར་ཁུངས་དང་སྦྲགས་ཏེ་དེ་ཚུ་དངོས་མཐོང་སྦེ་ཨ་ཙི་རེ་ཏེ་པར་རིས་ཀྱི་ཐོག་ལས་སྦེ་ནཱ་ཕུལ། དེ་ལས་དེ་གི་རྒྱབ་ཁུངས་འདི་ཚུ་ཡང་བཤད་པ་རྐྱབ། ཏེ་ང་བཅས་ར་དེ་ནང་ཕར་ལུ་ཉམས་པ་སོར་ཆུད་དང་མི་ཉམས་གོང་འཕེལ་གྱི་དོན་ལུ་ཕྱག་ལཱ་ག་ཅི་གནང་དགོཔ་འདུག་ག་ཟེར་ག་ཅི་འབད་དགོཔ་འདུག་ག་ཟེར་ཏེ་ལོ་རྒྱུས་འདི་ཚུ་ལྟ་བུ་ན་བུ་རང་གི་ཁྱིམ་ནང་ལུ་ཕོག་ཆེ་བཟུམ་སྦེ་ཏེ་དེ་སྦེ་ར་གསུང་གྲོས་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཡོད་པའི་གི་མཐའ་མ་ལུ་ད་རེས་འབད་བ་ཅིན་ཏེ་ང་བཅས་ར་ཟླཝ་11པའི་གི་ཏེ་ལོ་འགོ་དང་འཁྲིལ་ཏེ་གིས་སྦེ་ཏེ་ང་བཅས་རའི་གི་རྒྱལ་ཁབ་ནང་ལུ་དང་པ་ཅིག་བྱ་བ་བཀའམ་ཉན་རུང་ཟེར་དེ་ལས་ཏེ་རང་སོར་ཡིད་ལོག་འབབ་པའི་གི་ལོ་རྒྱུས་དེ་དང་འབྲེལ་ཏེ་གིས་དེ་ལས་སྤ་རོ་པའི་གི་ལོམ་བ་ཟེར་དེ་ལས་དེ་དང་འབྲེལ་ཏེ་གིས་ཤར་དང་ཝང་གི་ཉི་ལོག་ཟེར་ཨ་ནི་སྦེ་མ་འདྲཝ་མ་འདྲཝ་སྦེ་རྩི་སྲོལ་ཡོདཔ་ལས་བརྟེན་ཏེ་གིས་ཏེ་ཨ་ནི་ཚུ་གི་ལོ་རྒྱུས་དང་འཁྲིལཝ་ད་ཏེ་ང་བཅས་ར་ལོ་ལེགས་སྦྱང་སྲོལ་ཟེར་ཏེ་སྔ་ལས་ར་ཕམ་རྒན་ཤོས་ཚུ་གིས་ཨ་ནི་བཟུམ་སྦེ་ཏེ་སྦྱང་སྲོལ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ཚུ་ཡང་ཏེ་ད་ཡོདཔ་ཅིག་ལས་ང་བཅས་རའི་རྒྱལ་ཁབ་ཀྱི་འགྱུར་བ་དང་བསྟུན་སྦེ་འབད་སྒང་ལས་ཏེ་ཧ་ལམ་ཅིག་ངོ་ཚ་དོ་བཟུམ་ལགས་དེ་ལས་སོན་འགེམས་རྐྱབ་དོ་བཟུམ་ཨ་ནེམ་ཅིག་ནང་ཕར་ལྷོད་སོང་སྦེ་ཏེ་ད་དེ་ཚུ་ཉམས་འགྱོ་ནི་ཨིན་མས་ཟེར་ཏེ་དཔེ་སྦེ་ཞུ་བ་ཅིན་ད་ཧ་ལམ་ཅིག་སྐྱིདཔ་བཟུམ་ཅིག་གུ་ལྷོད་སོང་མི་འདི་ང་བཅས་རྒན་ཤོས་ཆ་ཁྱབ་ཀྱིས་ཨ་ཙི་ཚ་གྱང་ལངས་སྦེ་ཏེ་ནཱ་ལས་གསུང་གྲོས་གནང་སྦེ་ཏེ་ང་བཅས་རའི་གི་སྡེ་ཚན་ཅིག་གིས་ད་ཏེ་ལོ་ལེགས་སྦྱང་སྲོལ་འདི་ཏེ་ནཱ་ལས་ཕར་ལུ་དཔེ་ཅིག་སྟོན་ཚུགས་པ་ཅིན་ཟེར་ཏེ་ད་རེས་ང་བཅས་ཆ་ཁྱབ་ཁ་སླབ་སྦེ་ཨ་ནི་ཅིག་དཔེ་སྟོན་ནི་གི་དོན་ལས་སྦེ་ཏེ་ནཱ་དངོས་མཐོང་གི་ལས་རིམ་ནང་བཅར་བཅརཝ་ཨིན་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། བཅུད་མ་བཏུབ་བཏུབ་སྦེ་བསྐྱལ་གནང་དེས་ཟེར། ཨ་ཞང་དབང་ཕྱུག་ལུ་ཅིག་ད་ཉམས་པ་སོར་ཆུད་དང་མི་ཉམས་གོང་འཕེལ་བཏང་ནི་གི་དོན་ལུ་སྡེ་ཚན་ཅིག་བཟོ་རྒན་ཤོས་ཚུ་བསྟུན་གྲོས་ཕུན་སུམ་ཚོགས་ཏེ་གིས་སྦེ་ད་རེས་ཨ་ནི་བཟུམ་མའི་གི་དུས་སྐབས་ཅིག་ཤར་ཡི་ཟེར་བཅུད་འདི་ཨ་ནི་ཨིན་པས་ཟེར། དེ་གི་འཕྲོ་ནེམ་འདི་གིས་སྦེ་ད་ཉིན་ལོ་ཟེརཝ་ད་ལུ་ཏེ་འདི་གི་སྐོར་ལས་དུམ་གྲ་ཅིག་ཧ་མ་གོ་བ་ཅིན་ད་རུང་ཉིན་ལོ་ཟེར་མི་འདི་ག་ཅི་ཨིན་ན་ལོ་གསར་ཟེར་ཡོད་ཟེར་ང་བཅས་ར་གི་རྒྱལ་ཁབ་འདི་ལམ་སྲོལ་གྱིས་ཕྱུགཔ་སྦེ་ཧེ་མ་གི་ལམ་སྲོལ་ཚུ་ད་རེས་བརྩི་སྲུང་ལེ་ཤ་ཞུ་འབདཝ་ད་ལུ་གནས་ལུ་གནས་ཤེས་མེད་གནས་ལུ་དད་པ་མི་སྐྱེ་ཟེར་བའི་གི་དཔེ་ཨིན་པས་ཟེར། ཨ་ནི་འབདཝ་ད་ཉིན་ལོ་ཟེར་མི་འདི་གི་རྒྱབ་ཁུངས་ཅིག་ཧིང་སངས་ས་ཅིག་ནང་ཨ་ཞང་དབང་ཕྱུག་གིས་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་ལས་རིམ་གཟིགས་གནང་མི་དང་སྙན་གསན་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་གཙོ་བོ་ར་ནཱ་ལས་གསུང་དོ་བཟུམ་སྦེ་ཏེ་ང་བཅས་ར་གི་ཏེ་ཉིན་ལོ་གི་སྐོར་ལས་འབདཝ་ད་ལོ་གསར་ཉིན་ལོ་འཕྲུལ་རྒྱལཔོ་ལེ་ཤ་འདུག་ལགས། ད་ཉིན་ལོ་གི་སྐོར་ལས་སྦེ་རང་གིས་ཤེས་ཤེསཔ་མཐོང་མཐོངམ་དེ་ལས་རྒན་ཤོས་ཚུ་གི་ཞལ་ལས་གཏམ་གྱི་ལོ་རྒྱུས་འདི་ཚུ་གོ་གོ་ཅོག་ཅོག་དུམ་གྲ་ཅིག་ཁ་གསལ་སྦེ་ཞུ་བ་ཅིན་ཏེ་མ་གཞི་གིས་ང་བཅས་ར་གི་ཉིནམ་ལོ་མཚམས་དང་འཁྲིལ་ཏེ་གིས་སྦེ་ཏེ་ལོ་ལེགས་སྦྱང་སྲོལ་ཏེ་འདྲ་མ་འདྲ་ལེ་ཤ་སྦེ་ར་འདུག་ལགས། ཨིན་རུང་ང་བཅས་ར་རྫོང་ཁག་20ནང་ལས་ཕར་དར་ཁྱབ་ཆེ་ཏོག་ཏོ་སྦེ་མཉམ་ཏོག་ཏོ་སྦེ་ཏེ་ཡོད་ག་མེད་ག་རང་གིས་ཞུ་ནི་མིན་ནུག་ལགས། ད་ང་ར་གིས་ཤེས་ཤེསཔ་མཐོང་མཐོངམ་དང་ང་རའི་གོ་གོ་ཅོག་ཅོག་རྒན་ཤོས་ཚུ་གི་ཞལ་ལས་ཞལ་རྒྱུན་དང་སྙན་ལས་སྙན་བརྒྱུད་སྦེ་གསུང་མི་ཚུ་གོ་གོ་ཅོག་ཅོག་འབད་བ་ཅིན་ཏེ་ང་རའི་གི་གཡུས་འདི་འབད་བ་ཅིན་སྤུ་ན་ཁ་རྫོང་ཁག་ཡར་རྟ་ལོག་རྒེད་འོག་ལས་ཏེ་རྟ་ལོག་ལས་ར་ཨིན་ཟེར་ཞུ་ནི་ལགས། ཞབས་དྲུང་ཐུགས་སྤྲུལ་རིན་པོ་ཆེ་གི་གདན་ས་གི་ཉེ་འདབས་ལས་ར་ཨིན་ཟེར་ལགས། ཏེ་ཨ་ནི་འབདཝ་ད་རུང་ད་གཡུས་སྒོ་ལུང་ཕྱོགས་སོ་སོ་དང་རྫོང་ཁག་སོ་སོ་གི་སྐོར་ལས་ཏེ་རང་གིས་ཞུ་ཐབས་མིན་ནུག། ཏེ་ད་ལྟོ་ཡང་ང་བཅས་ར་ཡར་སྦྱང་སྲོལ་ཨིནམ་འདི་འབད་བ་ཅིན་ད་ལྟོ་སྤང་ནང་ལུ་ཡང་ཏེ་ང་བཅས་ར་ཏེ་ཨ་ལུ་བུ་ཚུ་བུ་དང་བུམོ་ཚུ་གིས་དང་ཕྱི་རུ་ཏེ་ང་བཅས་ར་ཕོ་རྒས་རྒན་ཤོས་ཚུ་གིས་དང་ག་ར་མ་ཆད་པར་ཏེ་སྦྱང་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཡོད་དགོ་མི་འདི་ཏེ་ད་རང་གིས་གོ་གོ་ཅོག་ཅོག་ཏེ་ཡར་བླ་མ་ཏེ་ཕམ་བསོད་ནམས་ཅན་ཚུ་དང་ཏེ་བླམ་སློབ་དཔོན་ཚུ་ཡར་བླ་མ་གི་བཤེས་གཉེན་ཚུ་ཞལ་ལས་ཞལ་རྒྱུན་སྦེ་འོངམ་ད་ལུ་ཏེ་ཡར་རྟ་ལོག་འདི་ག་དེ་སྦེ་སྦྱང་སྲོལ་བྱུང་བྱུངམ་སྨོ་ཟེར་བ་ཅིན་ཏེ་ད་ཡར་བླ་མ་ཡི་འདི་ཏེ་ཞབས་དྲུང་ཐུགས་སྤྲུལ་རིན་པོ་ཆེ་གི་ནང་གསེས་ལས་ཞབས་དྲུང་ཐུགས་སྤྲུལ་ལྔ་པ་དཔལ་འཇིགས་མེད་ཆོས་ཀྱི་འོད་སྐུ་ཐོག་ལུ་ཏེ་དར་ཁྱབ་ཆེ་ཏོག་ཏོ་སྦེ་ཨ་ནི་སྦེ་འགྱོ་འགྱོཝ་ཨིན་པས། ཏེ་ཨ་ནི་སྦེ་ཤེས་ནི་ཡོད་ཟེར་ཞུ་ནི་ལགས། ཏེ་དེ་ག་ལས་སྦེ་གོ་ཡི་ཟེར་བ་ཅིན་ཏེ་ང་རའི་ཕ་མེས་ཨིན། ཏེ་ཨ་ནི་བཟུམ་སྦེ་འབདཝ་ད་ཨཔ་རྡོ་སྦིས་ཏེ་བྱུང་མི་འདི་ཁ་ཐུག་ལས་ཨ་ནི་སྦེ་ཤེས་ཏེ་སྦེ་ཏེ་ད་རང་གིས་གོ་གོ་ཅོག་ཅོག་དུམ་གྲ་ཅིག་ཏེ་ཚུདཔ་ཅིག་མེད་རུང་ཏེ་ཨ་ནི་སྦེ་གོ་གོ་ཅོག་ཅོག་ཅིག་ནཱ་ཞུ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཨ་ནི་སྐབས་སུ་ལུ་དཔལ་འཇིགས་མེད་ཆོས་ཀྱི་འོད་སྐུ་ཐོག་ལུ་ཏེ་ཡར་བླ་མ་ཐུགས་སྤྲུལ་རིམ་བྱོན་རིམ་པ་གི་ནང་གསེས་ལས་ཏེ་ཁོ་སྐུ་ཐོག་ལུ་ཏེ་ཡར་རྟ་ལོག་གི་དགོན་སྡེ་འདི་ཁར་ཏེ་དར་ཞིང་རྒྱས་ཏེ་གིས་སྦེ་ཏེ་ང་བཅས་ར་གི་དེ་སྒང་ཏེ་ཞབས་དྲུང་གི་ཡར་ཞབས་ས་ལུ་ཡང་ཏེ་གཟིངས་རྔ་ལོ་ཆང་རྐྱབ་ལོ་བོད་ཏེ་ང་བཅས་ར་སྤྱིར་བཏང་བོད་བོད་ཇ་ལོ་ཟེར་ལེ་ཤ་སྦེ་ཏེ་འདུག་ལགས། ཏེ་ཨ་ནི་སྦེ་ཡོད་པའི་ལོ་རྒྱུས་མས་ལགས། ཏེ་ཨ་ནི་སྐབས་སུ་ལུ་ཏེ་ང་བཅས་ར་གི་ཏེ་མངའ་ཐང་དར་ཞིང་རྒྱས་ཏེ་གིས་སྦེ་ཏེ་ག་ཅི་གི་ཐད་ལས་འབད་ས་ཅི་རུང་ ཏེ་དཔལ་ལྡན་བླ་མ་ཐུགས་སྤྲུལ་རིམ་བྱོན་སྐུ་ཐེངས་དང་པ་ལས་འགོ་བཙུགས་ཐུགས་སྨོན་རྒྱ་ཆེན་པོ་གནང་མི་ཚུ་ཏེ་ཞབས་དྲུང་ཐུགས་སྤྲུལ་ལྔ་པའི་སྐབས་ལུ་ཏེ་འདེབས་ནི་འདི་གིས་སྦེ་ཏེ་དར་ཞིང་རྒྱས་ཏེ་གིས་སྦེ་ཏེ་ང་བཅས་ར་ཨ་ནི་སྦེ་ལོ་རྒྱུས་འདུག་ལགས། ཏེ་ཨ་ནི་འབདཝ་ད་ཨ་ནི་སྐབས་སུ་ལུ་ཏེ་མཁས་དབང་བསོད་ནམས་དོན་གྲུབ་ཟེར་མི་འདི་ཞབས་དྲུང་ཏེ་ཐུགས་སྤྲུལ་ལྔ་པ་དཔལ་འཇིགས་མེད་ཆོས་རྒྱལ་གྱི་ཡུམ་གྱི་ཡབ་མས་ལགས། ཡུམ་སེང་གེ་སྒྲོལ་མའི་གི་ཡབ་ཨ་རྒས་བསོད་ནམས་དོན་གྲུབ་ཟེར། ཏེ་ཡོངས་གྲགས་ལུ་ང་བཅས་ཀྱིས་ཅིག་དེ་སྦེ་ཕལ་སྐད་ནང་བཟུམ་སྦེ་ཏེ་ཨ་རྒས་ཟེར་དར་ཁྱབ་སྦེ་སོང་ནི་ཨ་རྒས་བསོད་ནམས་དོན་གྲུབ་ཟེར། ཏེ་ང་བཅས་ར་ཅིག་དེ་སྦེ་ཕལ་པ་མེན་པར་ཏེ་མཁས་དབང་བསོད་ནམས་དོན་གྲུབ་ཟེར། ཏེ་ང་བཅས་ར་གི་སྐུ་པར་ཅིག་མཇལ་སྦེ་འབདཝ་ད་ཏེ་བཙུན་ཆོས་རྗེ་འདི་ར་ཨིན་མས་ལགས། ཏེ་ཞབས་དྲུང་ཐུགས་སྤྲུལ་བཞི་པ་དཔལ་འཇིགས་མེད་ནོར་བུའི་ཕོ་རྒནམ་སྦེ་ཕོགཔ་མས་ལགས། ཏེ་ཐུགས་སྤྲུལ་ལྔ་པ་ཏེ་དཔལ་འཇིགས་མེད་ཆོས་རྒྱལ་གྱི་ཡུམ་གྱི་ཡུམ་སེང་གེ་སྒྲོལ་མའི་ཡབ་མས་ལགས། ཏེ་ཨ་ནི་སྦེ་འབད་བའི་སྐབས་སུ་ལུ་ཏེ་ཡར་ལས་ཐུགས་སྤྲོ་གི་ལས་རིམ་བཟུམ་སྦེ་ཏེ་ང་བཅས་ར་དང་པ་ར་ཡར་རྟ་ལོག་གི་ཏེ་ཚེས་བཅུ་གི་སྐབས་ཀྱི་ཏེ་ཞབས་ཁྲ་གཞུང་གྲྭ་ག་ཅི་འབད་ས་ཅི་རུང་ཨ་རྒས་ཀྱིས་མཁས་དབང་བསོད་ནམས་དོན་གྲུབ་ཀྱིས་བརྩམས་གནང་། དེ་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་ཉི་ལོག་གི་ཡར་ལས་མར་ལེགས་པའི་ཚིག་ཚུ་ཡང་ཏེ་ཡར་རྟ་ལོག་གི་འདི་འབད་བ་ཅིན་ཨ་ནི་སྦེ་ཨ་རྒས་ཀྱིས་བརྩམས་གནང་གནངམ་སྦེ་ཏེ་ཨ་ཞང་རྡོ་སྦིས་ཆོས་མི་འདི་ཁ་ཐུག་ལས་ཨ་ནི་སྦེ་བཤད་དེ་སྦེ་ཏེ་རང་གི་གོ་གོ་ཅ་ཅ་ཅིག་ཏེ་ནཱ་དེ་སྦེ་ཞུ་ནི་ཡོད་མི་འདི་དེ་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ད་ཨ་ཞང་ཀི་ལེ་བཟུམ་ཅིག་འབད་བ་ཅིན་ནཱ་ཐིམ་ཕུག་ལས་ཨིན་པས་པ་ལགས། ད་ལྟོ་ནཱ་ཨ་ཞང་དབང་ཕྱུག་གི་ཁ་ཐུག་ལས་ཁུངས་ཅིག་བཀལ་ལོ་རྒྱུས་ཅིག་ལེགས་ཤོམ་སྦེ་ཉན་བལྟཝ་ད་ལུ་ཕར་རྟ་ལོག་ལས་སྦེ་དར་ཁྱབ་འགྱོ་འགྱོཝ་ཨིན་ཟེར་གྱི་ཁུངས་སྦེ་བཤད་དེ་ཟེར། ནཱ་ཐིམ་ཕུག་ཁ་ཐུག་དང་ཕར་རྟ་ལོག་ཁ་ཐུག་མ་པ་མ་འདྲཝ་འདི་མི་འོང་ཟེར། དེ་སྒང་བྱག་སུ་གུན་ཚུ་སྦེ་སྡོད་ནུག་པ་སྨོ་ལགས། ཐིམ་ཕུག་དང་སྤུ་ན་ཁ་འདི། ཨིན་དེ་གིས་སྦེ་འབད་རུང་རང་རང་སོ་སོ་གི་ས་གོ་གི་གནས་སྟངས་དང་འཁྲིལ་ས་གོ་གི་འབད་ཐངས་དང་བཅའ་ཐངས་རིམ་པ་དུམ་གྲ་རེ་མ་འདྲཝ་འོང་མས་ཟེར། ཨ་ནི་འབདཝ་ད་ད་རེས་སྤྱིར་བཏང་གི་བྱང་མི་འདི་དང་ཕར་རྟ་ལོག་གི་བྱང་མི་གཉིས་འདི་འདྲ་ཡི་ག་ཟེར། ལགས་སོ་ལགས། ད་མ་ར་ང་བཅས་ར་རྒྱང་མཐོང་གཟིགས་གནང་མི་ཏེ་ག་ར་ལུ་ཏེ་ག་ཅི་ལོ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་ལས་ང་ར་གིས་ཚིག་དེ་གཉིས་གསུམ་ཅིག་ཏེ་གསལ་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་ནཱ་དབང་ང་བཅས་ར་ཏེ་ཉི་ལོག་འདི་ཏེ་དབང་གི་ཉི་ལོག་ཟེར་ཏེ་དེ་སྦེ་སླབ་མས་ལགས། སླབ་ཐངས་འདི་ཏེ་ཨིན་དེ་སྦེ་དེ་འབད་ས་ཅི་རུང་ཏེ་ང་བཅས་ཀྱི་ནཱ་ལུ་ཏེ་བྱང་མི་འདི་དང་ཏེ་རྟ་ལོག་ལས་བྱང་སྟེ་འོང་མི་འདི་གཉིསཔོ་འདི་ཏེ་ཁྱད་པར་འདི་ག་ནི་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཅོག་ར་འཐདཔ་སྦེ་ཟེར། ཏེ་དེ་ནང་ལུ་ཏེ་ང་བཅས་ཀྱི་ཞིབ་འཚོལ་ཏེ་ང་བཅས་ཀྱི་ལམ་སྲོལ་གྱི་སྡེ་ཚན་ནང་ལུ་ཏེ་ཞིབ་འཚོལ་ལེགས་ཤོམ་ཅིག་ར་འབད། དེ་ལས་ལ་ལུ་ཅིག་གིས་ཡིག་ཐོག་ལུ་བཏང་། ཏེ་ལ་ལུ་ཅིག་གིས་ཁ་སྐད་སྦེ་ཏེ་ཁ་སྐད་སྦེ་སླབ། ཡིག་ཐོག་ལུ་བྲིས་མ་ཚུགས་མི་འདི་ཚུ་གིས་ཏེ་ང་བཅས་ཀྱིས་ཞིབ་འཚོལ་ལེགས་ཤོམ་ཅིག་སྦེ་འབད་དེ་གིས་སྦེ་བལྟ་སྟེ་གིས་སྦེ་འབདཝ་ད་ལུ་ཏེ་དེ་ནང་ལུ་ཨ་ཙི་རེ་མ་འདྲཝ་ཏེ་ཆུང་ཀུ་རེ་ཏེ་ཐོན་སྲིད་པས་ཟེར་ཞུ་ནི་སྦེ་ཨིན་ལགས། ད་ཐོན་མི་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ནཱ་ཕར་ཚུར་ལུ་བྱང་མི་འདི་འབད་བ་ཅིན་ཏེ་མང་ཤོས་ཅིག་ར་ཏེ་གངས་ཆུ་ཟེར། ཏེ་རོགས་རྟ་ལོག་ལས་འབད་མི་རྟ་ལོག་ལས་བྱང་ད་ཏེ་གཞན་ཁ་ལས་ཕར་མང་ཤོས་ཅིག་དར་ཁྱབ་ཆེ་ཏོག་ཏོ་འདི་འབད་བ་ཅིན་གངས་མཚོ་ཟེར་མི་ཅིག་གི་ཁྱད་པར་ཅིག་མ་གཏོགས་ཅིག་པོ་ལུ་ཏེ་གཞན་ལོག་ལས་འདི་གི་ཏེ་ཁྱད་པར་འདི་ཏེ་གནམ་མེད་ས་མེད་ཅིག་ག་ནི་མིན་ནུག་ཟེར་ལགས། ང་བཅས་ར་དབང་ཚ་ཆེ་རྒྱལཔོ་འདི་ཏེ་ག་ར་བྱག་ས་དགུན་ས་སྦེ་འབདཝ་ལས་བརྟེན་ཏེ་གིས་སྦེ་ཏེ་རྟ་ལོག་ཟེར་མི་ང་བཅས་ར་སྤུ་ན་ཁ་དང་ང་བཅས་ནཱ་ཐིམ་ཕུག་ཆ་འདི་འདི་ཏེ་མི་འདི་ག་ར་རྒྱུད་གཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་བྱང་སྲོལ་འདི་ཅོག་ར་འཐདཔ་སྦེ་ཟེར། ཏེ་མ་འདྲཝ་འདི་ག་ནི་མིན་ནུག། དེ་གི་ནང་བཅུད་གཉིས་ལས་ཏེ་ད་ལྟོ་ནཱ་ལས་གོང་ལས་ཁོང་གཉིས་ཆ་ཏེ་ཞུ་དོ་བཟུམ་སྦེ་ཨིན་མས། ཏེ་ང་བཅས་ཀྱི་རོགས་ཞབས་དྲུང་ཐུགས་སྤྲུལ་རིམ་བྱོན་ཏེ་དཔེ་འདི་ཚུ་གིས་ཏེ་ཡར་ལས་མར་རོགས་ཁོང་རའི་གི་ཏེ་གསུང་རྩོམ་བཟུམ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱི་དུས་ཅི་གི་ལམ་སྲོལ་གྱི་སྡེ་ཚན་གྱིས་ཏེ་ལོག་ལས་བྱང་ནི་གི་གཞི་ངོ་མ་འདི་ཏེ་དེ་ལུ་བཞག་སྟེ་གིས་སྦེ་ཏེ་བྱང་ནི་སྦེ་ཨིན་ཟེར། ལགས། ཏེ་དེ་ལུ་གནམ་མེད་ས་མེད་ཅིག་ཐེབས་ག་ནི་མིན་ནུག་ཟེར་ཞུ་ནི་སྦེ་ཨིན། ལགས། བཀའ་དྲིན་ཆེ་ལགས། ད་ཨ་ཞང་རིན་ཆེན་ཚེ་རིང་ལུ་ཞུ་དགོ་ནི་མས་ཟེར། ད་ནཱ་ང་བཅས་ར་གི་གཡུས་དང་བསྟུན་ཏེ་སྦེ་གི་ལུགས་སྲོལ་སྨོ་ལགས། གཡུས་ཁྲིམས་མཐོང་གཡུས་ཁྲིམས་སྲུང་ཟེར། རང་གི་གཡུས་ཁ་ལུ་དར་བའི་གི་ལམ་དང་ལུགས་སྲོལ་ཚུ་རང་གིས་སྦེ་ར་ཉམས་སྲུང་འབད་དགོ་པས། རང་གིས་སྦེ་ར་དར་ཁྱབ་གཏང་དགོ་པས་ཟེར། ད་ལུང་ཕྱོགས་ཟེརཝ་འབད་ནི་མིན་འདུག། རྫོང་ཁག་ཟེརཝ་འབད་ནི་མིན་འདུག། གཡུས་སྒོ་ཐེམ་ཐེ་ཁ་ལས་ཕར་རང་རང་སོ་སོ་གི་ལམ་སྲོལ་ཚུ་ཨ་ནི་སྦེ་བརྩི་སྲུང་ཞུ་ནི་གི་གོ་སྐབས་ཐོབ་འབདཝ་ད་ཡིད་ཆེས་དང་བརྩི་མཐོང་ཅིག་སྐྱེ་ནི་ཡོདཔ་སྨོ་ལགས། ཨ་ནི་བཟུམ་ཅིག་འབད་བ་ཅིན་ཨ་ནི་བཟུམ་མའི་གི་བརྩི་མཐོང་ཅིག་ཡོད་ཟེར། ཨ་ནི་སྦེ་འབད་བ་ཅིན་འདི་ལས་བརྟེན་ཏེ་གིས་སྦེ་ཕན་ཨ་ནི་སྦེ་ཐོགས་ཟེར་བའི་གི་ཡིད་ཆེས་ངོས་ལེན་ཅིག་ཤ་བ་སྤོང་གསུམ་གྱི་ཁ་ཐུག་ལས་ག་ཅི་ར་སྐྱེ་ནི་ཡོད་ག་ཟེར་ཉི་ལོག་གི་སྐབས་ལུ་ལོག་ལས་བྱངམ་ད་ལུ། ལགས་ལགས། སློབ་དཔོན་ཕུན་ཚོགས་བཀའ་དྲིན་ཆེ། དེ་སྦེ་དྲི་བ་གསུངས་གནང་མི་འདི་ལུ་ལགས། དེ་ལས་རྒྱང་མཐོང་གཟིགས་མི་དང་ཀླུ་སྒྲུབ་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ར་གཡུས་ཆུ་འཐུང་གཡུས་ཁྲིམས་སྲུང་ཟེར་མི་གི་དཔེ་དང་འདྲཝ་ཅིག་ཨིན་པས། ད་ང་བཅས་ར་དཔལ་ལྡན་བླ་མ་ཚུ་གིས་ཡར་ལས་མར་ཏེ་རྒྱལ་ཁབ་གོང་བུ་གཅིག་ཏུ་བརྩི་བའི་གི་ཏེ་དུས་ནང་ལས་ཚུར་ཏེ་ང་བཅས་ར་དང་པ་ར་ཏེ་བླ་མ་ལུ་ཏེ་མཆོད་པ་བརྗོད་པའི་ཚིག་ཅིག་ཞུ་གེ་ལགས། སྙིགས་ཀྱི་རྒྱལ་བ་ཀུན་གྱི་སྤྲུལ་པའི་གཞི། མ་འཇིགས་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྤྱོད་པ་ད་ལྟ་ཨིན་མེད། ཆོས་ཀྱི་རྒྱལ་པོའི་ཞབས་པད་བརྟན་གྱུར་ཅིག། ཏེ་སྨོན་ཚིག་འདི་ཕུལ་བཞག། ཏེ་ད་སློབ་དཔོན་གྱིས་ལན་འདི་ཞུ་གེ་ལགས། ད་ནི་ནཱ་གི་སློབ་དཔོན་གསུངས་མི་འདི་ཏེ་གསུངམ་བཞིན་དུ་ར་ཨིན། ད་ང་བཅས་ར་རྒྱལ་ཁབ་ཀྱི་རང་དབང་འདི་གནས་ཏེ་མི་ལོ་400་འཁོར། ད་ལྟོ་གི་དུས་ཚོད་འདི་ཨ་ནེམ་ཅིག་གི་བསྟུད་མར་འབད་ནི་ལས་ཏེ་གནམ་ཉི་མ་གི་སྐམ་ལས་ཏེ་ཡང་དྲག་ཅིག་དང་ཚོད་མེད་ནང་གི་ཚྭ་ལས་ཏེ་ཉུང་དུ་བཟུམ་སྦེ་ཏེ་ཚོགས་ས་ལྷོད་མི་འདི་ཏེ་ག་ར་ཆོས་ཡོན་ཏན་དང་འཁྲིལ་རྒྱང་ལུ་འགྱོ། ལཱ་གཡོག་དང་འཁྲིལ་ཟུར་ཁ་ལས་ཕར་སྦེ་ཕམ་དང་བུ་ཚུ་གཅིག་ཁར་སྡོད་ནི་མེད། གཅིག་ཁར་སྡོད་དེ་འབད་རུང་དུས་ཚོད་མ་ལང་ཅིག་ཅིག་ལུ་ཏེ་བདག་ལུ་འགྲོ་ལུགས་ཡོད་མི་འདི་བདག་ལུ་ཤོར་ལོང་མིན་འདུག་ཟེར་ལགས། ཨ་ནི་འབད་ནི་ལས་ཕ་མ་འབད་མི་གི་ལམ་སྲོལ་ལས་བུ་གིས་བརྗེད་འོང་མས་ཟེར། ཐ་ན་ལུ་གོ་ལ་གྱོན་ནི་གི་གནས་ཚད་ཅིག་ལས་ཕ་མ་གྱོན་མི་གི་གྱོན་ཆས་འདི་ཚུ་བུ་ཚུ་གིས་གྱོན་སྦེ་འགྱོ་ཅི། ང་བཅས་མི་བདེ་ཟེར་ནི་ལས་ཏེ་ཕ་མའི་གི་ཏེ་གྱོན་ཆས་འདི་ཚུ་ཧེ་མ་འཛོལ་སོངམ་བཟུམ་མའི་གི་ཚོར་སྣང་དེ་འབདཝ་ད་འཛོལ་སོང་འདུག། ང་བཅས་ཚགས་ཁར་མ་ཚུད་པས་ཟེར་བཀོད་རྒྱུ་སྦེ་ཞུ་ནི་གི་ལོ་རྒྱུས་མེན་ལགས། ཏེ་ཤ་རྗེན་གྱི་སྒོ་ལས་སྦེ་ཏེ་ག་ར་མ་ལུ་ཕནམ་ཅིག་ཨིན་རུང་ཕྱི་ཚུ་ལུ་ཨིན་རུང་ཨུ་ཟེར་མི་འདི་ལྟ་བུ་སྦེ་ཏེ་ནཱ་ལུ་ཏེ་སྙན་གསན་ཅིག་ཕུལ་ཚུགས་པ་ཅིན་ཟེར་མནོ་སྟེ་ཅིག་ཨ་ནི་ཨིན་ཟེར་ལགས། ཏེ་ད་ནི་ད་གཅིག་ཁར་ལུ་ཏེ་ང་བཅས་ར་དམ་མི་ཐོན་དགོ་པས། མི་ལས་བསྟུན་ཏེ་ཁ་སྐད་འོང་དགོ་པས། ཁ་སྐད་ཁ་ལས་བསྟུན་ཏེ་སྦེ་གོ་ལ་སྒྲུབ་དགོ་པས། ཨ་ཚུ་ག་ར་གཅིག་མཚུངས་སྦེ་གནས་ཚུགས་པ་ག་ཟེར་བ་ཅིན་ཨ་ནི་ང་བཅས་ར་ཏེ་ད་སེམས་ཀྱིས་དཔྱད་དེ་སྦེ་ཞུ་བ་ཅིན་ང་བཅས་རའི་ཞིང་གཤེགས་རྒྱལ་རབས་གསུམ་པ་དགོངས་པ་རྫོགས་པའི་གི་དུས་ལས་ཏེ་ད་ལྟོ་ཚུན་ཚོད་ཀྱི་བར་ན་ཨིན་ཏེ་ཏེ་ལུང་བསྟན་གྱི་རྒྱལ་པོའི་གི་དབུ་ཁྲིད་ཀྱི་འོག་ལུ་གི་ཏེ་ད་ལྟོ་ཏེ་མདའ་སྤར་བ་དང་སྒྲོ་གཡོ་བ་མེད་པར་སྦེ་ཡོད་ག་ཟེར་བ་ཅིན་ལཱ་ཁག་བཏངམ་མས་ཟེར་ཞུ་ནི་ལགས། ཏེ་སྐྱོན་བརྗོད་སྦེ་ཞུཝ་མེན་ལགས། ད་ཨ་ནི་ལཱ་ཁག་བཏངམ་མས་ཟེར་ཞུ་དགོ་མི་འདི་ང་བཅས་ར་རང་ལས་ར་འགོ་བཙུགས་ཏེ་ཕྲང་སྟེ་ར་ཞུ་དགོ་ལགས། ང་བཅས་ཨ་ནཱ་ལུ་མི་སེར་གྱི་སྐུ་ཚབ་ཨིན། མི་སེར་གྱི་ནོར་རྣམ་ཅོ་ཨིན། མི་སེར་གྱི་མིག་ཏོ་ཨིན། ཨ་ནི་དོན་ལུ་ཕར་དྲི་ནི་ནི་རང་ལས་ར་འགོ་བཙུགས་ཏེ་དྲི་ནི་འདི་ཡང་སོངམ་མས་ལགས། རང་གིས་ཐག་བཅད་འབད་བ་ཅིན་སྐྱོན་མེདཔ་ཅིག་ནང་ཚགས་ཁར་ཚུད་ག་ཟེར་བ་ཅིན་དེ་ལཱ་ཁག་བཏངམ་མས་ལགས། ཕྲང་སྟེ་སྐྱོན་སྦེ་ཐོན་འོངམ་མས་ལགས། ཨ་ནི་མཐའ་མཇུག་ལུ་གྲུབ་འབྲས་འདི་ག་ཅི་ཐོནམ་སྨོ་ཟེར་བ་ཅིན་ཏེ་དོང་དང་ཧོ་ཀ་འདི་གཅིག་ཁར་སྦེ་འགྱོ་དེས་ཟེར། ཏེ་ཅིག་ཨ་ནི་ད་རེས་ནཱ་ལམ་སྲོལ་སྐོར་ལས་སྦེ་བཅར་སྦེ་འབདཝ་ད་ཏེ་ ཨ་ནི་བརྩི་སྲུང་ཞུ་དགོ་པའི་གི་ཕན་ཐོགས་ཅིག་བརྩི་སྲུང་ཞུ་མི་ལས་བརྟེན་ཨ་ནི་བཟུམ་ཅིག་ཐོན་འོང་ཟེར་མི་གི་ཡིད་ཆེས་ཅིག་ག་ཅི་ཡོད་ག་ཟེར། བརྩི་སྲུང་གི་འདི་ལགས་སོ་ལགས། ད་དང་པ་ར་ལམ་སྲོལ་གྱི་གནས་ཚད་འདི་ལོ་ལེགས་འདི་འཇམ་ད་ལུ་བསོད་སྙོམས་ཀྱི་དོན་ལུ་སྦེ་མེན་པ་ལགས། ལགས། སྨན་ཚད་ཨིན་པ་ལགས། གོངམ་རིམ་བྱོན་ཚུ་གིས་ཡར་མར་སྨན་ཚད་ལགས། ཕར་ཁྱིམ་མི་གུང་དང་འཁྲིལ་འཁྲིལ་གྱི་མི་གི་གནས་སྟངས་དང་འཁྲིལ་ཏེ་སྦེ་ཕར་སྡོད་རུང་མར་སྡོད་རུང་སྤུན་ཆ་བསྡོམས་ཏེ་སྡོད་རུང་ཨ་ནཱ་ལུ་སྨན་ཚད་ཕུལ་ཡི་ལགས། ཨ་ནི་སྨན་ཚད་འདི་ལོ་མའི་ལོ་འཁོར་12་ཞག་ཁལ་18་ཀྱི་སྨན་ཚད་ཨིན་ལགས། ཏེ་ཨ་ནཱ་ལས་འདི་སེམས་ཀྱི་བགོ་བཤའ་དང་འཁྲིལ་ཏེ་སྦེ་ག་ཡོད་ཅིག་གནང་བ་མ་གཏོགས་ཐོབ་ཨ་ནི་ཅིག་ཟེར་ཡི་འདི་མེན་ལགས། ཏེ་ང་བཅས་ར་གོང་མ་ཕུལ་དང་འོག་མ་ལྷག་ཡི་འདི་ང་བཅས་སྨན་ཚད་ཕུལ་མི་གི་ཏེ་བརྗོད་དོན་ཨིན་པས་ཟེར་ལགས། ཏེ་ཨ་ནི་ཁུངས་འདི་ར་ཨ་ནི་ལགས། ད་ད་རེས་ཀྱི་ན་གཞོན་ཚུ་དང་ཨ་ནི་ཚུ་ནང་ལྟཝ་ད་ལུ་ཨ་ནི་ལོ་ལེགས་འཇམ་མ་འགྱོཝ་ད་ལུ་བསོད་སྙོམས་ཧ་མ་འགྱོ་ནི་འགྱོཝ་མས་ཟེར་ཡི་གི་ཏེ་ཚོར་སྣང་ཤར་འོང་པ་ལགས། ཨ་ནི་གཉིས་ཀྱི་བར་ན་ལུ་ཁྱད་པར་འདི་ས་དང་གནམ་སྦེ་འགྱོ་དོ་ཟེར། བཀའ་དྲིན་ཆེ། བཀའ་དྲིན་ཆེ། ང་ལྟ་མ་ལོག་གོ་སྐབས་མ་ལོག་ནཱ་ལས་རིམ་པ་སྒྲིག་སྟེ་གི་སྦེ་ཕུལ་དགོ་ནི་ཟེར། ད་ལྟོ་ཨ་ཞང་རིན་ཆེན་ཚེ་རིང་གིས་གསུངམ་ཨིན་པས་ཟེར། དོང་དང་ཧོ་ཀ་སྦེ་འགྱོ་དེས་ཟེར། ད་ལྟོ་འདྲོག་སྦེ་ར་ཡོད་ག་ཟེར་བ་ཅིན་འདི་མིན་འདུག་ཟེར། ལོ་རྒྱུས་འདི་བཅུད་ང་ར་གིས་ག་དེ་སྦེ་གོ་ཡི་ཟེར་བ་ཅིན་དེ་སྒང་ག་ཡོད་མི་འདི་ད་རེས་འདི་མཐོང་མི་ཚུགས་པས་ཟེར་གྱི་བཅུད་སྦེ་ཧ་གོཝ་མས་ཟེར། ལམ་སྲོལ་གྱི་སྡེ་ཚན་ཅིག་ནང་ལས་འགོ་འདྲེན་འཐབ་སྟེ་གི་སྦེ་བཟོ་ནུག། ཏེ་ད་ཅི་ནཱ་ལས་གསུངས་དེས་པ་ལགས། ཉམས་པ་སོར་ཆུད་མི་ཉམས་གོང་འཕེལ་བཏང་ནི་འདི་འགན་ཁུར་འབག་དོ་ཟེར། འགན་ཁུར་ཡང་ལེགས་ཤོམ་སྦེ་སྒྲུབ་དོ་ཟེར། ཨ་ནི་འབདཝ་ད་ཧེ་མ་ག་ཡོད་མི་འདི་ད་རེས་སྡེ་ཚན་ར་བཟོ་སྟེ་གི་སྦེ་འབད་རུང་ཧེ་མ་ཡོད་མི་འདི་ལོག་མི་འོང་དོ་འདྲས་མེན་ན་ཟེར་མི་ཅིག། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་དུས་ཚོད་ཀྱི་འགྱུར་བ་དང་འཁྲིལ་ཏེ་གི་ཏེ་ད་དཔེ་ཅིག་སྦེ་ཞུ་བཞག་དགོ་པས་ལགས། དཔེ་སྦེ་ཞུ་བ་ཅིན་ཚན་རིག་གི་ཁ་ཐུག་ལས་ང་བཅས་ར་ལྟོ་འབད་ས་གི་འཕྲུལ་ཆས་རའིསི་ཀུ་ཀར་ཟེར་མི་ཅིག་ཐོན་འོང་མི་ནང་ལས་མི་ཁ་དྲག་ནི་ཟེར་མི་ཅིག་དང་ཕུ་ལུགས་སྲོལ་ཡོདཔ་སྨོ་ལགས། ང་བཅས་ར་ཕམ་ཚུ་གིས་སླབ་ནི། མི་ཁ་དྲག་ཤིག་ཨ་ལོ་ཟེར། ལྟོ་ཆུ་བསྐོལ་ཤིག་ཟེར། ལྟོ་ཆུ་བསྐོལ་སོང་ནུག་ག། ལྟོ་བཀྲུ་ཤིག། ལྟོ་རྒྱ་ཁུ་བཙག་ཤིག། ལྟོ་ཉལ་བཅུག་ཤིག་ཟེར། ལྟོ་ཨིན་ད་ཡི་ག་ཟེར་མི་གི་ཚིག་འདི་ག་ར་འདྲོག་འགྱོཝ་མས་ཟེར་ཞུ་ནི་མེན་ལགས། ག་དེ་སྦེ་འགྱོཝ་སྨོ་ཟེར་བ་ཅིན་ལྟོ་བཙུགས་ནི་བསྐོལ་ཤིག་ཟེརཝ་ཅིག་རྒྱ་ཁུ་ཡང་བཙག་མ་དགོ་པས། ལྟོ་ཆུ་ཡང་བསྐོལ་མ་དགོ་པས། ག་ནི་ཡང་འབད་མ་དགོ་པས། ཨ་ནི་བཟུམ་སྦེ་འབདཝ་ད་ང་བཅས་ཀྱི་ལུགས་སྲོལ་འདི་མི་དགོ་པས་ཟེར་ལོ་རྒྱུས་སྦེ་མེན། མ་གཞི་ནཱ་དང་ཕུ་ཕ་མ་གིས་ག་དེ་སྦེ་འབད་ནི་ཟེར་བ་ཅིན་ལྟོ་འབད་ནི་གི་དོན་ལས་མི་ཁ་དྲག། ལྟོ་ཆུ་བསྐོལ། ལྟོ་ཆུ་ཁོལ། ལྟོ་ཆུ་བླུགས་སྦེ་འབད་སྲོལ་ཡོད་མི་འདི་ཕ་མ་གིས་བུ་ཚ་ལུ་ རྩིས་སྤྲོད་བཟུམ་ཅིག་འགྱུར་བ་ལས་བརྟེན་ཏེ་གིས་སྦེ་ཨ་ནི་སྦེ་འགྱུར་བ་ལས་བརྟེན་ཏེ་འགྱོཝ་མས་ཟེར། མེདཔ་འགྱོཝ་མས་ཟེར། དཔེར་ན་ལུ་ད་རེས་ནངས་པ་ཨ་ལུ་ཚུ་ལུ་ཨ་ལོ་ལྟོ་བྱག་ཁུ་བཙག་ཟེར་བ་ཅིན་བྱག་ཁུ་ར་ཧ་མི་གོ་ཡི་ལགས། ལགས། ཨ་ནེམ་ཅིག་གུ་ལྷོད་སོ་ནུག། ཏེ་ཨ་ནི་ཚུ་ང་བཅས་རའི་གི་རྒྱལ་ཁབ་ནང་གི་ཕམ་རྒན་ཤོས་ཚུ་གིས་ཏེ་ལུགས་སྲོལ་བཟང་པོ་ཅིག་མེད་པ་ལགས། ཨ་ནི་ཧ་གོ་དགོཔ་འདི་གལ་ཆེ་ཟེར། ལགས། ཏེ་དེ་བཟུམ་སྦེ་ལོ་ལེགས་འདི་ཨ་ནི་སྦེ་ལྷོད་སོ་ནུག་པ་ལགས། ལོ་ལེགས་གུ་ལྷོད་པའི་སྒང་ལས་ད་དེ་ལས་གཡང་ཟ་དོ་བཟུམ་ཅིག་ངོ་ཚ་དོ་བཟུམ་ཅིག་ད་ཅི་ང་བཅས་ནཱ་གོང་ལས་ཆ་རོགས་ཚུ་གིས་ཞུ་དོ་བཟུམ་སྦེ་ཡོདཔ་ཅིག་ཚུ་ཏེ་ས་གོ་ལ་ལུ་ཅིག་ནང་ལུ་ཕར་ལུ། ལགས་ལགས། ཨ་ནི་བཟུམ་མའི་གི་ཏེ་གཡུས་ཁ་ལུ་བུ་ཚུ་འདྲ་འདྲ་སྦེ་མེད་ཞིནམ་ལས་ཤོག་ཚུང་སྦེ་མེད་ཞིནམ་ལས་ཏེ་རྒྱབ་མི་མེད་པས། ནཱ་ལུ་ར་ཞུ་གེ། ང་ཆུང་ཀུ་ཅིག་ད་ཅི་ནཱ་ཨ་ཞེ་རིན་ཆེན་ཚེ་རིང་གིས་གསུངས་དེས་པ་ལགས། ལོ་ལེགས་ཟེར་སྒང་ལས་སྨོན་ཚིག་བགྱང་པས་ཟེར། ཏེ་ཨ་ནི་སྨོན་ཚིག་ཚུ་འདི་ཧེ་མ་ག་བགྱང་མི་འདི་ད་རེས་ན་གཞོན་ཨ་ལུ་ཚུ་གིས་བགྱང་རུང་འདི་ར་བགྱང་མི་མེན་ན་ཟེར། ཨ་ནི་ནང་འདུག་ག་ལགས། འཛོལ་བ་འདུག་ག་ལགས། འཁྲུལ་བ་རེ་འདུག་ག་ཟེར། ད་མ་པ་འདི་ལུ་འཛོལ་བ་མིན་ནུག་ལགས། ད་འདི་ནཱ་ཨ་ཞེ་ཀུན་ལེགས་ཀྱིས་གསུངས་དོ་བཟུམ་སྦེ་ང་བཅས་ནི་ལམ་སྲོལ་གྱི་སྡེ་ཚན་ནང་ལུ་ལོ་ལེགས་ཀྱི་ཚར་གཅིག་ཞིབ་འཚོལ་ཅིག་འབད་འབདཝ་ད་ལ་ལུ་ཅིག་གིས་གཡུས་ཁ་ལུ་ཏེ་རང་རང་སོ་སོ་གི་གཡུས་ཕྱོགས་མས་ལགས། ལུང་ཕྱོགས་ཀྱི་འབད་སྲོལ་འདི་ཚུ་གངས་ཆུ་གངས་ཆུ་ཟེར་མི་ཅིག། ལགས། ཏེ་ང་བཅས་ཀྱིས་འབད་བ་ཅིན་རྒྱལ་སྒོ་ལྟག་གི་གངས་སོ་ཟེར། ཏེ་སོ་སོ་ནང་འབད་བ་ཅིན་རྒྱལ་སྒོ་ལྟག་གི་གངས་ཆུ་ཟེར། གངས་ཆུ་ཟེརཝ་ད་མ་འོངས་པའི་ཚིག་ཅིག་འབད་འབད་ནི་དེ་གིས་ཏེ་ང་བཅས་ཀྱིས་གངས་སོ་ཟེར་མི་འདི་ན་ཧིང་གི་སྨོན་ལམ་བཏབ་མི་འདི་དུས་ཅི་འབྲས་བུ་སྟོན་དགོ་པས་སྨོ་ལགས། ཨ་ནི་འབད་ནི་དེ་གིས་ན་ཧིང་ང་བཅས་ཀྱི་ལོ་ལེགས་ཀྱི་མཇུག་ལས་ཏེ་བདེ་སྐྱིད་བདེ་སྐྱིད་ཟེར་དོ་གོ། མི་བསོད་ནམས་ཅན་གསེར་གྱི་བམ་ཁ་ཕྱེ་དོ། དངུལ་གྱི་པི་ཏ་ཐོབ་དོ། ཆུམ་པི་ཏ་གང་ཡང་བསྐུར་ཟེར་ཏེ་མཇུག་འདི་ཨ་ནི་སྦེ་འདུག་མས། ཨ་ནི་གུ་ལུ་ལྷོདཔ་ད་དེ་ལས་མཇུག་ལས་ཏེ་ཡར་ལས་མར་གནང་མི་འདི་ཚུ་ང་བཅས་ཀྱིས་ཞུ་འབད་ཞིནམ་ལས་མར་ལས་ལོ་ལེགས་ཕུང་གང་ཟེར་དེ་ལས་ཏེ་མར་ཞོར་ཞོར་སྦེ་ཨིན་རུང་ཡར་གངས་ཆུ་ཅིག་སང་ཕོད་ད་ལྟོ་ཚུན་ཚོད་བུ་གསེར་གྱི་རྡོ་རྗེ་བཟུམ་ཅིག་བུམོ་དངུལ་གྱི་གཞོང་བཟུམ་ཅིག་ལགས། སྐྱེ་བཅུག་ཅིག་ཟེར་ཨ་ནི་སང་ཕོད་ཀྱི་སོན་བཟུམ་ཅིག་ གངས་སོང་ཟེར་བ་ཅིན་ན་ཧིང་ཐོབ་མི་འདི་གངས་འདི་ཡོད་ཟེར། གངས་ཆུ་ཟེར་བ་ཅིན་ནཱ་ལས་ཕར་འོང་བཅུག་ཟེར། ད་ཨ་ནི་ན་ཧིང་སོན་བཙུགས་མི་འདི་དུས་ཅི་གངས་སོང་བའི་གི་ལགས་སོ། ཁུངས་སྦེ་ད་ཨ་ནི་སྦེ་ ལགས་ལགས། བཀའ་དྲིན་ཆེ། ད་ཅི་རྒན་ཤོས་ཚུ་གིས་ཨ་ནི་སྦེ་འགན་ཁུར་འབག་འབད་མི་ལུ་ང་བཅས་ཁ་ཐུག་ལས་ཡིད་ཆེས་དང་ངོས་ལེན་ཡོད་ཟེར། དེ་འབདཝ་ད་ལུ་རྒན་ཤོས་ཚུ་གིས་ང་བཅས་ཀྱིས་ཨ་ནི་སྦེ་འགོ་འདྲེན་འཐབ། ང་བཅས་ཀྱིས་ནངས་པ་བཟུམ་ཅིག་འབད་བ་ཅིན་ནངས་པ་སྡེ་ཚན་ཅིག་བཟོ་སྟེ་གིས་སྦེ་ལོ་ལེགས་བགྱང་ནི་གི་རིམ་པ་ཨ་ནི་སྦེ་འདུག་ཟེར། ང་བཅས་ཀྱིས་ཨ་ནི་བཟུམ་མའི་གི་རིམ་པ་ཅིག་སྒྲིག་སྟེ་གིས་སྦེ་ང་བཅས་ཀྱིས་བགྱང་མི་ལས་བརྟེན་ན་གཞོན་ཚུ་ལུ་དཔེ་ཅིག་འདི་གིས་བཏུབ་ནི་མས་ཟེར་གྱི་བློ་གཏད་ཡིད་ཆེས་ཅིག་རང་གིས་རང་ལུ་འདྲོངས་ཚུགསཔ་ཅིག་འོང་མས་ག་ཟེར། ད་ད་རེས་ནངས་པ་གི་ན་གཞོན་ཟེར་བའི་སྒང་ལས་ད་ཅི་རྒན་ཤོས་ག་ར་གི་ལོ་རྒྱུས་ཐོན་ཏེ་ལགས། གཡང་ཟ་སུ་ཅིག་ངོ་ཚ་སུ་ཅིག་སྦེ་སྡོདཔ་མས་ཟེར། རྒན་ཤོས་ཀྱིས་འབད་རུང་ན་གཞོན་ཚུ་གིས་དཔེ་ཅིག་མི་བལྟ་ནི་འདྲས་ཟེར། ང་ར་གི་སེམས་ཁ་ལུ་ཨ་ནེམ་ཅིག་ཆགསཔ་མས་ལགས། ཨ་ཞང་དབང་ཕྱུག་གིས་ག་ཅི་ཟེར་ནི་ཡོད། ལགས་སོ་ལགས། ཐུགས་བདེན་མས་ལགས། ད་གཙོ་བོ་ར་ཏེ་ང་བཅས་ར་གི་ད་ལམ་ལུགས་སྲོལ་ང་བཅས་ཀྱིས་གསརཔ་སྦེ་བཙུགསཔ་མེན། མ་གཞི་ད་ཏེ་སྔོན་ཚུན་ཏེ་ང་བཅས་ར་གི་སྔོན་བྱོན་རྒྱལ་བ་གོང་མ་ཚུ་གིས་ཏེ་ལམ་སྟོན་བཟང་པོ་འདི་ཚུ་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཏེ་རྒྱབ་ཁར་ལུས་ས་ས་ཡལ་ས་ས་འབད་མི་ཚུ་སྐུདཔ་བཟུམ་སྦེ་བཏང་ཤིང་བཟུམ་སྦེ་ཆད་ས་ས་འབད་མི་ཚུ་ཏེ་ང་བཅས་ར་ཕར་ཁ་ཐུག་ཕུགས་ཀྱི་ལམ་ཟེར་ལགས། ཏེ་དཔལ་ལྡན་འབྲུག་པའི་རྒྱལ་ཁབ་འདི་སྔ་སྲོལ་ལམ་ལུགས་ཀྱིས་ཕྱུག་པའི་རྒྱལ་ཁབ་ཅིག་འབདཝ་ད་ལུ་ཏེ་ཨ་ནི་ཚུ་ང་བཅས་ར་གིས་ཤེས་ཤེསཔ་མཐོང་མཐོངམ་གོ་གོཝ་བཅའ་བཅཝ་འདི་ཚུ་ཏེ་སྦ་ས་མེད་པར་ཏེ་ང་བཅས་རའི་ན་གཞོན་ཚུ་ནང་མ་མཁྱེནམ་ཚུ་ལུ་ཏེ་གསན་བཏུབ་རུང་མ་བཏུབ་རུང་ཏེ་ཕུལ་དགོ་པའི་གི་གདོང་ཁ་འདི་ངོ་མ་ང་བཅས་མས་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ཤེས་ཤེས་མཐོང་མཐོངམ་འདི་ཏེ་ང་བཅས་ཏེ་ལོ་ལེགས་ཟེར་བའི་སྐབས་སུ་ལུ་ཏེ་གོང་ལས་ཆ་རོགས་ཚུ་གིས་ཞུ་དོ་བཟུམ་སྦེ་ཏེ་སྨོན་ཚིག་འདི་ག་ར་རྟེན་འབྲེལ་གྱི་ཚིག་སྨོན་ཚིག་ལེགས་ཤོམ་སྦེ་རྒྱལ་སྒོ་ལྟག་གི་གངས་འོག་ཁ་ནོར་གྱིས་གང་བར་ཁ་རྒྱུ་གིས་གང་ཏེ་མར་ལས་རིམ་པ་བཞིན་དུ་ག་ར་ཤ་ས་ཤ་གིས་གང་མར་ས་མར་གྱིས་གང་གསེར་གཞོང་གསེར་གྱིས་གང་དངུལ་གཞོང་དངུལ་གྱིས་གང་ལྷམ་གོག་ཁྲོ་ཟ་གང་ཟེར་ཐབ་ཚང་ནང་ཨའི་དང་ཨ་པ་གང་གཡུས་ཁྱིམ་ནང་བུ་དང་ལེ་ཤ་ཆ་མཉམ་རྐྱབ་སྟེ་ཁྱིམ་ཐོག་དར་ཤིང་གུ་བཀལ། དེ་ལས་ཨ་ནཱ་ལས་འབད་བའི་སྒང་ལས་ཏེ་ང་བཅས་ད་ལོ་འབདཝ་ད་ལུ་བགྱང་སྲོལ་གཉིས་སྦེ་ཡོད་པས་ལགས། བུ་དང་བུམོ་ཚུ་གིས་འབད་བ་ཅིན་ཏེ་གཉེན་ཚན་གྱི་ཏེ་ལོ་ལེགས་སྦེ་བགྱང་མས་ལགས། ཏེ་ཤ་ས་ཤ་གིས་གང་མར་ས་མར། ཏེ་ཕྱི་རུ་ང་བཅས་ཀྱི་ཤོ་ཕོ་རྒས་ཚུ་གིས་ཏེ་མར་ལས་དུས་ད་ཡུདཔ་ཅིག་ལོ་15་16་ཡན་ཆད་དང་ཏེ་ཡར་ལས་མར་གྱི་གྱངས་ཁ་མེད་ལགས། རང་གིས་བྱོན་ཚུགས་པ་ཅིན་ད་70་དོན་གྲངས་ངོ་ལས་ཕར་ལྷོད་ཚུགས་རུང་ཏེ་བྱོན་ཚུགས་པ་ཅིན་བྱོན་ནི་ར་ཨིན་ལགས། ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཨ་ནི་གིས་ཆང་གི་ལོ་ལེགས་ཟེར་བགྱང་མས་ལགས། ཏེ་ཆང་གི་ལོ་ལེགས་བགྱང་མི་འདི་ང་བཅས་ར་ཆང་འདི་བདུད་རྩི་ཨིནམ་བསམ་སྟེ་གིས་སྦེ་ཏེ་ནངས་པ་ཏེ་ཉིནམ་ལོ་མཚམས་ལུ་ཟླ་རྩིས་འདི་གུ་བརྡུང་། ཏེ་ང་བཅས་ར་གི་སྔ་སྲོལ་ལམ་ལུགས་ཀྱི་ཐོག་ལས་སྦེ་འབདཝ་ད་ལུ་ཏེ་ཆབ་ཆུ་བཞེས་མི་རྒས་ཤོས་ཕོ་རྒས་ཡོད་རུང་ཨམ་སྲུ་ཡོད་རུང་ག་ར་དེ་ཚུ་མགུ་འབག་ནི་མེད་ལགས། ཏེ་མང་ཁར་བཙུགས་སྦེ་སྦེ་ཏེ་ཨ་ནི་སྦེ་སྦ་ཁ་ལུ་དང་པ་ཆང་ཕུད་གཏོར་བཟའ་བཅོམ་བཟའ། ཏེ་རྒུན་ཆང་ཟེར་བཞོ་ལགས། ལེགས་ཤོམ་འདི་ཚུ་ཏེ་སྦང་ཆ་སྦེ་སྦང་སྟེ་དྲང་། དེ་ལས་ཏེ་ཧ་ལམ་ཨ་ཙི་འབད་མི་ཚུ་ཨ་རག་བཀལ་སྦེ་སྦེ་ཏེ་ཨ་ནི་བཟུམ་སྦེ་ཕུལ། ལྷ་དང་བླ་མ་ཕུལ། དེ་ལས་ང་བཅས་ར་ལོངས་སྤྱོད་སྦེ་སྦེ་ཏེ་ཨ་ནི་སྦེ་འབད་བའི་དོན་དག་ལུ་ཨིན་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ལོ་ལུ་འབད་བ་ཅིན་ཏེ་ང་ཞབས་དྲུང་ཐུགས་སྤྲུལ་རིམ་པ་ཐུགས་སྤྲུལ་རིམ་བྱོན་གྱི་གྲས་ལས་ཏེ་ང་བཅས་ར་ཐུགས་སྤྲུལ་དྲུག་པ་དཔལ་འཇིགས་མེད་རྡོ་རྗེ་ཚུན་ཚོད་ར་ཏེ་ང་བཅས་ར་རྒས་ཤོས་ཚུ་ལས་གོཝ་ད་ལུ་མར་ལས་རིམ་པ་བཞིན་དུ་སྦེ་ང་བཅས་ད་ལོ་གི་ས་གོ་འདི་སྒང་ཕར་ཁ་ཚུར་ཁ་ཟེར་ཡོད་པས་ལགས། མར་ལས་ཨ་ནི་སྦེ་ཏེ་ཕྱི་རུ་ཆུ་ཚོད་3་དེ་ཅིག་ལས་འགོ་བཙུགས་བགྱང་མི་འདི་གིས་ཏེ་ཞབས་དྲུང་སྐུ་ངོ་བཞུགས་པའི་སྒང་ཡང་ཏེ་ཡར་ཞབས་དྲུང་གཟིམ་ཅུང་གདོང་ཁ་ལས་མཇུག་ར་ཡར་ལས་འདུག་སྦེ་སྦེ་ ཏེ་ཡར་ལས་ཆུམ་སྤང་ཁ་ཏེ་མར་མར་ཤི་ཤ་ཆགས་པ་སྦེ་ཨ་ནི་སྦེ་གནང་མི་ལོ་རྒྱུས་ཏེ་ཨ་ནི་སྦེ་ད་ལྟོ་ཏེ་མ་ཉམས་པར་ཡོད་ཟེར་ཞུ་ནི་སྦེ་ཨིན་ལགས། ནཱ་ཨ་ཞང་ཀུན་ལེགས་ལུ་གཞན་ང་ནཱ་ལུ་བཞུགས་བཞུགསཔ་ཨིན་ན་ག་ནི་རྒྱབ་ཁུངས་གུ་ལུ་ཚུ་ཨིན་རུང་ཨ་ཞང་ཀུན་ལེགས་ལུ་གོ་སྐབས་འདི་ནངས་པ་ནངས་པ་རྒས་ཤོས་སྡེ་ཚན་ཅིག་བཟོ་སྟེ་གི་སྦེ་ལོ་ལེགས་སྦྱང་ནི་གི་ལས་རིམ་ཅིག་སྒྲིག་སྟེ་གི་སྦེ་འདུག་པ་ལགས། ཨ་ནི་ལས་རིམ་གྱི་སྐོར་ལས་ངོ་སྤྲོད་ཅིག་སྦེ་གསུང་གནང་ཟེར། ག་ཏེ་ལས་འགོ་བཙུགས་ནི་ཨིན་ན་ག་དེ་སྦེ་སྦྱང་ནི་ཨིན་ན་ག་དེ་སྦེ་ར་འབད་དགོཔ་ཨིན་ན་ཏེ་རོགས་ས་གོ་ནང་ལྷོདཔ་ད་མི་གི་ཁ་ཐུག་ལས་ཆ་ལུ་རྒྱབ་སྐྱོར་ག་ཅི་དགོ་ག་ཨ་ནི་ཚུ་མཁྱེན་དགོ་པས་ལགས། ལས་རིམ་གཟིགས་མི་ཚུ་ཨ་ནི་ཅིག་གསུང་ཤིག། ལགས་སོ་ལགས། བཀའ་དྲིན་ཆེ་ལགས། ད་ནངས་པ་ང་བཅས་ཀྱིས་ཏེ་ལོ་ལེགས་འདི་སྦྱང་ནི་འདི་ཏེ་དང་པ་ར་ང་བཅས་ཀྱིས་གླང་ལྗང་ཕར་ཁ་ལས་སྦེ་ཏེ་འགོ་བཙུགས་ནི་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་གླང་ལྗང་ཕར་ཁ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ཀྱིས་ནཱ་ལས་མར་ཏེ་ཁྲོམ་གོང་མ་ལས་མར་སྦེ་ཏེ་སྦྱང་འགྱོ་ནི་ཨིན་ཟེར་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ལུ་ཏེ་རྒྱབ་སྐྱོར་དགོཔ་འདི་ར་ཏེ་ཁག་ཆེ་ཤོས་འདི་ར་ཏེ་ད་ང་བཅས་ཀྱིས་ད་ཅི་ནཱ་ལས་ཏེ་ཆ་རོགས་ཚུ་གིས་ཞུ་དོ་བཟུམ་སྦེ་ད་ང་བཅས་ཀྱིས་ཏེ་ལོ་ལེགས་ཟེར་མི་འདི་ཏེ་ད་རེས་ནངས་པ་ནི་ལུ་ཏེ་འབདཝ་ད་ལུ་ང་བཅས་ར་འདི་ནང་ལུ་ཨ་ཙི་ཙི་ཏེ་སེལ་དགོཔ་ཆུང་ཀུ་ཅིག་འདུག་ཟེར་ལགས། ཏེ་ཨིན་དེ་འབད་ཟེར་ཅི་རུང་དང་པ་ར་ཏེ་ནཱ་གི་དྲི་བ་འདི་ཧིང་བསམ་སྦེ་ཞུ་བ་ཅིན་ད་ང་བཅས་ལུ་རྒྱབ་སྐྱོར་དགོ་མི་འདི་ར་ཏེ་ང་བཅས་ཀྱིས་འདི་ད་རེས་ཀྱི་འདི་ནཱ་གོང་ལས་ཁོང་གིས་ཞུ་དོ་བཟུམ་སྦེ་བསོད་སྙོམས་བཟུམ་ཅིག་སྦེ་མེན་པར་ཞིནམ་ལས་ང་བཅས་ཀྱི་ལམ་སྲོལ་འདི་གོམ་པ་མདུན་དུ་སྤོ་ནི་གི་དོན་དག་ལུ་སྦེ་དུས་ཅི་ང་བཅས་རྒས་ཤོས་ཚུ་གིས་སྦེ་ཏེ་འགོ་བཙུགས་ཏེ་གི་སྦེ་འགྱོཝ་ད་ལུ་ཏེ་ང་བཅས་ནཱ་ཐིམ་ཕུག་བཞུགས་མི་གི་ཏེ་ད་ཆེ་བསྟོད་ཅན་གྱི་དཔོན་ཁག་ཨིན་རུང་ག་ར་གིས་ཏེ་ཚོང་པ་ཨིན་རུང་ཏེ་ག་ར་གིས་ང་བཅས་ལུ་རྒྱབ་སྐྱོར་ཅིག་གནང་སྟེ་གི་སྦེ་བཀའ་དྲིན་བསྐྱང་གནང་ཟེར། སྡེ་ཚན་ནང་མི་ག་དེམ་ཅིག་ཐོན་འོང་ལགས། ད་ང་བཅས་ཀྱི་སྡེ་ཚན་ནང་ལུ་ཏེ་མི་ངོམ་འདི་འབད་བ་ཅིན་26་དེ་ཅིག་ཡོད་ལགས། ལགས། ཏེ་ཨ་ནི་ཅིག་གིས་སྦྱང་སྟེ་གི་སྦེ་ཏེ་ནངས་པ་ང་བཅས་ཀྱིས་ཏེ་འགོ་འདི་ཡང་གླང་ལྗང་ཕར་ཁ་ལས་བཙུགས་ཏེ་གི་སྦེ་ཏེ་མཇུག་འདི་ཏེ་ད་ག་ཏེ་ལས་བསྡུ་དགོ་ཏོག་ཏོ་ཏན་ཏན་མི་ཤེས་པས་ཟེར་ཞུ་ནི་སྦེ་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ང་བཅས་ལུ་ག་ར་ལུ་ག་ར་གིས་ང་བཅས་ལུ་ཏེ་ལམ་སྲོལ་གྱི་སྡེ་ཚན་ནང་ལུ་ཏེ་རྒྱབ་སྐྱོར་ཅིག་གནང་འོང་ཟེར་ནི་གི་ཏེ་རེ་བ་སྦོམ་སྦེ་ར་བསྐྱེད་དེ་གི་སྦེ་ཏེ་ཡོད་ཟེར་ལགས། ལགས། ད་ཨ་ནི་ཨ་ཞང་ཀུན་ལེགས་ད་ལྟོ་ཨེམ་ཅིག་སྦེ་བཞག་སྦེ་ད་མ་ང་ལོག་གོ་སྐབས་ནཱ་ལུ་ཕུལ་གེ་ཟེར། ད་ཨ་ཞང་ཀུན་ལེགས་ཀྱི་ཁ་ཐུག་ལས་ལས་རིམ་གཟིགས་མི་ན་གཞོན་ཚུ་གིས་ལེ་ཤ་གཟིགས་དོ་འོང་། མཁྱེན་མ་མཁྱེན་མི་གི་རྣམ་གཞག་ཡང་ལེ་ཤ་ཡོད་དོ་འོང་ལགས། ལས་རིམ་གཟིགས་མི་ཚུ་གི་ནང་འཁོད་ནང་ཨ་ནི་འབདཝ་ད་ང་བཅས་ར་ཉིན་ལོ་རྩིཝ་ད་ལུ་ཉིན་ལོ་རྩིས་སྲུང་ཞུཝ་ད་ལུ་མནོ་བསམ་བཏང་ཐངས་ཅིག་ལ་ལུ་ཕར་བཅའ་མར་གཏོགས་ཏེ་གི་སྦེ་ལོ་ལེགས་སྦྱང་པར་འགྱོ་མི་ལོ་ལེགས་སྦྱང་རུང་རང་གིས་མནོ་བསམ་བཏང་ཐངས་ཅིག་མནོ་བསམ་ཨ་ནི་སྦེ་བཏང་པ་ཅིན་རང་ལུ་ཕན་ཨ་ནེམ་ཅིག་ཐོགས་འོང་ཟེར་མི་ཅིག་བཅུད་བསྡུ་སུ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས་ལགས། ད་ང་བཅས་ར་ཁ་མཆུ་དང་དྲན་མཆུ་བརྗེད་ཟེར་དོ་བཟུམ་སྦེ་སློབ་དཔོན་ཕུན་ཚོགས་གསུངས་མི་འདི་བདེན་ཟེར་ཞུ་ནི། ད་ཨ་ནི་དོན་ཆེ་ར་ཏེ་ད་གསར་དུ་ལུས་མི་འདི་ཨ་ཙི་གསར་དུ་སོང་མི་ཚུགས་ག་ཟེར་མནོ་རེ་བ་ཅིག་ཏེ་ཨ་ནི་སྦེ་བསྐྱེད་སྦེ་འབདཝ་ད་ང་བཅས་ར་ཏེ་བསོད་ནམས་བྲིས་ཀྱི་རྫོགས་རུང་ཕུལ་གྱིས་མ་རྫོགས་ཟེར་མི་འདི་ཨིན་པས། ཏེ་དེ་ལན་ཞུ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ཨ་ནི་ང་བཅས་གོ་བརྡ་མ་སྤྲོད་པ་ཅིན་ལཱ་ཁག་འདུག་པ་ལགས། ཏེ་ད་རེས་ནངས་པ་ཟེར་ནི་མེད། ན་ཧིང་གཞེས་ཧིང་ཟེར་ནི་མེད། སྦྱང་ནི་འདི་ཁོང་ན་གཞོན་བསོད་ནམས་དང་ལྡན་མི་ཚུ་གིས་སྦྱང་སྟེ་ཡོད་ཟེར་ཞུ་ནི། ཨིནམ་ད་ལུ་ཕ་མའི་ཁ་ཐུག་ལས་འབད་རུང་ཏེ་གྱོན་ཆས་འདི་དཔལ་ལྡན་འབྲུག་པའི་ལམ་ལུགས་ནང་སྦེ་འགྱོ་སྨ་རེ་ཟེར་མི་འདི་ཕ་མའི་ཁ་ཐུག་ལས་ཞལ་བཀོད་ཡོད་པའི་ནང་མེན་པའི་ནང་ང་ཞུ་ནི་མེད་ལགས། ཏེ་ཁྱབ་ཆེ་སྦེ་ཏེ་ང་སྦྱང་ས་ཏེ་སྐྱོན་སྦེ་ཞུཝ་མེན། ང་རའི་ཚ་གྱང་སྦེ་ཞུ་དོ་ལགས། ཏེ་ཨ་ནི་བཟུམ་སྦེ་འགྱོཝ་ཨིན་མས་ཟེར་ལགས། ད་ཨ་ནི་གི་སྨན་རྩིས་འདི་ནང་ལུ་འགྱོཝ་ད་ལུ་ཏེ་ཕམ་ཧེ་མ་ཏེ་ད་ཆོས་དང་འཁྲིལ་ཕྱི་རྒྱལ་ཁབ་ལུ་མར་བཞུགས་ད་དེ་བཟུམ་ནང་འབྲེལ་གཏོགས་མི་རྫོང་ཁག་སོ་སོ་ལུ་ཕར་བཞུགས་ད་འབད་མི་ཏེ་ས་གོ་ལོ་ལེགས་སྦྱང་ས་ནང་ཨིན་ཏེ་འབད་རུང་ལ་ཅིག་མ་མཁྱེན་མི་འོང་ལགས། ལགས། ཏེ་ཨ་ནི་ཚུ་གིས་མཁྱེན་ནི་གཟིགས་ནི་དང་སྙན་གསན་ཏེ་འབད་རུང་ཏེ་ཝ་ཨིན་པས་སྨ་རེ། ད་ང་བཅས་ཨ་ནི་གི་འབྲེལ་གཏོགས་མ་འབད་བར་འབད་དེ་ལོ་ངོ་ཨ་ནེམ་ཅིག་ཡར་སོ་འདུག་ཟེར་མི་འདི་མིག་གི་ནང་ཆུ་གཏོར་དོ་བཟུམ་ཅིག་སྦེ་མཁྱེན་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་ནཱ་ད་རེས་ལམ་སྲོལ་གྱི་ཁ་ཐུག་ལས་འགོ་འདྲེན་འཐབ་མི་གི་གནས་ཚད་འདི་ཏེ་ད་ཅི་གོང་ལས་ཞུ་ད་ཡི་ཆོས་དང་ལམ་སྲོལ་ཟེར་བའི་གི་གནས་ཚད་འདི་གུ་ལྷོད་པའི་སྒང་ལས་ཨ་ཙི་ཙི་ཏེ་ཤ་ནོར་འབད་བ་ཅིན་བརྗེད་སུ་ས་ཅིག་སྦེ། ལགས་ལགས། ཏེ་ཏེ་ཨ་ནི་སྦེ་ལུསཔ་མས་ཟེར། ཏེ་ཨ་ནི་ང་བཅས་ཀྱིས་ལྕོགས་ག་ཟེར་བ་ཅིན་ང་བཅས་མི་ལྕོགས་ལགས། ཏེ་ང་བཅས་ཀྱིས་ཨ་ནི་ཅིག་སོན་བཟུམ་སྦེ་མ་ན་གཞོན་བསོད་ནམས་ཡར་རྒྱས་ད་ལྟོ་གདོང་ཁ་ལས་མེ་བཟུམ་སྦེ་འབར་འོང་མི་ང་བཅས་རའི་གི་མ་འོངས་པའི་འགོ་ཁྲིདཔ་ཚུ་གི་ཏེ་སྣང་བ་ལུ་ཏེ་གོ་བརྡ་ཅིག་སྤྲོད་ད་པ་ཅིན། ལགས་སོ། ད་མ་ཁོང་གིས་ཏེ་གསེར་གྱི་ཀ་བ་ལྟ་བུ་ཅིག་སྦེ་ཁོང་གིས་མཛད་ཚུགས་འོང་ཟེར་མནོ་རེ་བ་འདི་ཨ་ནི་ཨིན་ལགས། སོན་ཆོསཔ་བཀོདཔ་སྦེ་མ་ལུས་པར་དགྲ་དང་སྤུན་དང་འགྱོ་ནི་གི་དོན་ལུ་ནཱ་བུ་གི་ཁ་ཐུག་ལས་ཨ་ནི་སྦེ་ཕྱག་ཞུ་དོ། དཔེ་འདི་ནཱ་བུ་ལུ་བལྟ་སྟེ་གི་སྦེ་ཨ་ནི་སྦེ་མཛད་གནང་ཟེར། ད་ང་དྲི་བ་ལོགས་སུ་སྦེ་མི་ཞུ་ལགས། རྒས་ཤོས་བཞི་བྱོན་འབདཝ་ད་ལུ་ང་བཅས་ལས་རིམ་གཟིགས་མི་ཚུ་ལུ་ཏེ་བཀྲ་ཤིས་སྨོན་ཚིག་རེ་ཡང་ཁག་ཆེ་ནི་མས་ཟེར། ཨ་ནི་འབདཝ་ད་ང་སྐར་མ་རེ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 ་གི་གོ་སྐབས་ཕུལ་གེ། ཨ་ནེམ་ཅིག་ནང་བཅུད་བསྡུ་གནང་ཟེར། ལགས་སོ་ལགས། བཀའ་དྲིན་ཆེ། བཀྲ་ཤིས་སྨོན་ཚིག་མ་ཞུ་བའི་ཧེ་མ་ད་ཅི་ཨ་ཞང་གིས་ལུ་ཞུ་དོ་མི་འདི་གི་ཁ་སྐོང་ཅིག་ཞུ་བ་ཅིན་ནངས་པ་ང་བཅས་ག་ཏེ་ལས་འགོ་བཙུགས་ནི་ཨིན་ན་ཟེར་མི་ཅིག་ ཏེ་ནངས་པ་ང་བཅས་ཀྱི་ནཱ་སྤྱི་འཐུས་ཅིག་གིས་ཏེ་ཚོགས་སྡེ་གི་འཐུས་མི་དྲག་ཤོས་རྣམ་རྒྱལ་ཨ་རྡོ་རྗེ་ཏེ་ཁོ་གི་གཟིམ་ཅུང་ནང་ལས་སྦེ་འགོ་བཙུགས་ནི་སྦེ་ཏེ་འགོ་རྟེན་འབྲེལ་འདི་ཏེ་ཡར་ལས་བརྩི་ནི་སྦེ་ཏེ་དེ་སྦེ་ཐག་བཅད་ཅི་ཟེར་ཞུ་ནི་སྦེ་ཨིན་ལགས། དྲག་ཤོས་ཁོ་ར་གིས་ཏེ་ཞལ་གྱིས་བཞེས་སྦེ་ཏེ་དེ་འབདཝ་ད་ཏེ་སྨོན་འདེབས་ཟེར་སླབ་རུང་ཏེ་གནམ་མེད་ས་མེད་ག་ནི་ཞུ་དགོཔ་མིན་ནུག། ཏེ་ད་གཙོ་བོ་གཙོ་བོ་ར་ང་བཅས་ཀྱིས་དུས་ཅི་དཔེ་ཅིག་སྟོན་བཞགཔ་ད་ན་གཞོན་འདི་ཚུ་གིས་ནཱ་ལས་ཕར་འཕྲོ་མཐུད་དེ་གིས་སྦེ་ཏེ་ལོ་ལེགས་འདི་ག་དེ་དྲག་དྲག་གཙོ་བོ་བཏོན་ཏེ་གིས་སྦེ་གནང་འོང་ཟེར་གྱི་རེ་སྨོན་ཅིག་མ་གཏོགས་ཅིག་ཏེ་གཞན་གནམ་མེད་ས་མེད་ངེའི་ཁ་ཐུག་ལས་ག་ནི་ཞུ་ནི་མེད་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཨ་ཞང་དབང་ཕྱུག། ལགས་སོ་ལགས། ད་ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་འདི་ནང་ལུ་ལགས། ད་ག་ར་གིས་ཏེ་ང་བཅས་ར་གིས་ཞུ་ཤེས་མ་ཤེས་རུང་ཏེ་ག་ར་གིས་སྙན་ལེགས་ཤོམ་སྦེ་གསན་སྦེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་ཡབ་སྲས་རིམ་བྱོན་གྱི་ཐུགས་ཀྱི་དགོངས་པ་དང་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་གྱི་བཀའ་རྒྱ་ལུང་བསྟན་མངའ་གསོལ་ལམ་པའི་ལམ་ལུགས་ཚུ་མི་ཉམས་གོང་འཕེལ་དང་ཉམས་པ་སོར་ཆུད་བཏང་སྟེ་ཏེ་ང་བཅས་ར་འབྲུག་མི་ཡོངས་ཀྱི་འགན་ཁུར་ཕབ་ལས་བརྟེན་ཏེ་གིས་སྦེ་ཏེ་ག་ར་གིས་ང་བཅས་ཞུ་ཤེས་བཅར་ཤེསཔ་དང་ཏེ་མི་འབད་ས་ཅིག་རུང་སྙན་གྱིས་གསན་ཐུགས་ཁར་བསྣམས་སྦེ་སྦེ་ཇི་སྲིད་ནམ་གནས་བར་དུ་འགྱུར་བ་མེད་པར་ཏེ་ང་བཅས་ར་གི་ཏེ་ལོ་གསར་ཉི་ལོ་ཚུ་བརྩི་དགོ་པའི་ཁུངས་དང་བརྒྱུད་པ་ཚུ་ལོགས་སུ་སྦེ་ཞུ་དགོཔ་མེད། ག་ར་གིས་མ་མཁྱེན་མི་དེ་ཚུ་ཏེ་ཕ་གཏམ་བུ་དང་གྱི་གཏམ་ཞུ་སྦེ་ཇི་སྲིད་ནམ་གནས་བར་དུ་འགྱུར་བ་མེད་པར་ག་ར་ཐུགས་ཁར་བསྐྱེད་དེ་གིས་སྦེ་མཛད་གནང་མནོ་བའི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ཕ་ལས་བུ་བུ་ལས་ཚ་བརྒྱུད་དེ་གིས་སྦེ་ཉམས་སྲུང་འབད་དགོ་ཟེར་གྱི་ལམ་སྟོན་སྦེ་བཀའ་དྲིན་ཆེ་ཟེར། ཨ་ཞེ་ཀི་ལས། ལགས་སོ་ལགས། ད་ཨ་ནཱ་ལུ་ཆུང་ཀུ་ཅིག་ད་གསན་ནི་གོ་སྐབས་ཆུང་ཀུ་ཅིག་ལགས། ད་མ་པ་ང་བཅས་ཀྱི་ཏེ་ཉི་ལོ་འདི་མ་རནམ་ལས་ཏེ་ན་གཞོན་སྡེ་ཚན་སྦེ་ཏེ་ག་ཏེ་ལས་ད་བྱོན་མི་ན་འདི་ང་བཅས་ཀྱིས་མི་ཤེས་པས། ཏེ་ཨིན་དེ་འབད་ས་ཅིག་རུང་ཏེ་ཉི་ལོ་འདི་ཏེ་ད་ཡུདཔ་ཅིག་རེ་མ་ཏེ་ཞག་ལྔ་བཞི་ལྔ་དེ་ཅིག་གི་རྒྱབ་ལས་ཏེ་ད་ལོ་ལོ་འདི་ཨ་ནི་སྦེ་འགྱངས་ཏེ་གིས་སྦེ་འབདཝ་ད་ཏེ་ང་བཅས་ཀྱི་ལམ་སྲོལ་འདི་ལུ་ཨ་ཙི་ཙི་ཏེ་ཐོ་མི་ཕོག་ག་ཟེར། ཏེ་ཉི་ལོ་ཟེར་མི་ལོ་ལེགས་ཟེར་མི་འདི་ར་ཏེ་ཉི་ལོ་འདི་ནངས་པ་འབད་བ་ཅིན་ཏེ་ད་རིས་འགྱངས་འགྱངསམ་ཨིན་མས་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་འདི་ཚུ་གིས་ང་བཅས་ར་ལམ་སྲོལ་ལུ་ཨ་ཙི་རེ་ཏེ་ཐོ་མི་ཕོག་ག་ཟེར་མནོ་སྟེ་གིས་སྦེ་ང་བཅས་ཚ་གྱང་ལངས་ཏེ་གིས་སྦེ་ཏེ་ད་རིས་ང་བཅས་ཏེ་རྒས་ཤོས་བཞི་འབད་མི་ཅིག་ཏེ་གདོང་ཁར་ཐོན་ཏེ་གིས་སྦེ་ཏེ་ད་ནཱ་ལུ་ཏེ་བསྟུན་གྲོས་ཅིག་ཏེ་ང་བཅས་ཀྱིས་ཤེས་ཐོ་ཅིག་དེ་སྦེ་བཏང་ནི་གི་སྦེ། ཉིན་ལོ་གི་ཚེ་ར་ལོ་ལེགས་འགྱངས་དགོ་ཟེར་ཡོད་ག་ལགས། ཉིན་ལོ་གི་ཚེ་འདི་མེན་པར་ཉིན་ལོ་ནངས་པ་འབད་ནི་ཟེར་གི་ད་རིས་འགྱངས་དགོཔ་ཨིན་ལགས། ཏེ་ད་རིས་ལས་ར་འགྱངས་མི་ཡོད་མི་ཚུ་ཨ་ཙི་མི་བཏུབ་ཟེར་ཨིན་ན་ལགས། ད་རིས་ལས་ར་ད་ཁ་ཙ་ཁ་ཉིནམ་ཅིག་ལས་ར་འགྱངས་མི་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཚུ་ཏེ་ཨ་ཙི་ད་ལམ་སྲོལ་དང་ཏེ་ད་མཐུན་ཏོག་ཏོ་ཅིག་སྦེ་མི་འགྱོ་ཟེར་ལགས། ལགས། ཏེ་ནཱ་ལས་ཕར་འབད་ཧེ་མ་གི་སྲོལ་འབད་བ་ཅིན་ཉིན་ལོ་ནངས་པ་འབདཝ་ད་ད་རིས་འགྱངས། ད་རིས་འགྱངས་མི་ཨིན་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཨ་ནི་ཅིག་ཏེ་ང་བཅས་ར་དར་ཁྱབ་ཅིག་འགྱོ་མི་ཚུགས་ག་ཟེར་མནོ་སྟེ་གིས་སྦེ་ཨིན་ཟེར་ལགས། ལགས། ཨ་ནི་ཚུ་ད་ནཱ་ལས་མར་ལུ་སྨན་རྩིས་ཟེར་སླབ་སྟེ་འབད་ས་ཅིག་རུང་ད་ང་རང་གིས་གནམ་མེད་ས་མེད་ཅིག་ཞུ་ཤེསཔ་ཅིག་ག་ནི་ཡང་མིན་ནུག། ཨིན་དེ་འབད་དེ་འབད་ས་ཅིག་རུང་ང་བཅས་ར་ཏེ་རྫོང་ཁག་20ནང་ལུ་བཞུགས་མི་ག་ར་གིས་ཏེ་ང་བཅས་ཀྱི་ལམ་སྲོལ་གྱི་སྡེ་ཚན་ནང་ལས་ཏེ་མི་ངོམ་རྒས་ཤོས་དག་པ་ཅིག་ཨ་ནི་སྦེ་ཐོན་ཏེ་གིས་སྦེ་འབདཝ་ད་ལུ་ཏེ་དེ་ལུ་ཏེ་ང་བཅས་ཀྱི་རྒྱང་མཐོང་གཟིགས་མི་འདི་ཚུ་གིས་ཏེ་རྒྱབ་སྐྱོར་ཅིག་གནང་སྟེ་གིས་སྦེ་ཏེ་ནཱ་ལས་ཕར་འབད་བ་ཅིན་ང་བཅས་ཀྱི་སང་ཕོད་དེ་ཏེ་ང་བཅས་ཀྱི་ཐིམ་ཕུག་ལུ་མར་ལུ་ཏེ་ཨ་ནི་སྦེ་བསུ་ངེམ་རྐྱབ་བཟུམ་སྦེ་མེན་པར་ཞིནམ་ལས་ཏེ་ང་བཅས་ར་ང་བཅས་ཀྱིས་འགོ་འདྲེན་འཐབ་སྟེ་གིས་སྦེ་ཏེ་གཡུས་ཚན་སོ་སོ་སོ་ནང་ལས་ཕར་ཏེ་སྤྱི་འོག་རྒེད་འོག་འདི་ཚུ་ནང་ལས་ཕར་ལུ་ཏེ་རང་རང་ས་གི་ཏེ་རུང་ཨ་ལུ་འདི་ཚུ་དང་གཅིག་ཁར་ལུ་ཏེ་ཁ་སླབ་སྟེ་གིས་སྦེ་ཨ་ནི་སྦེ་སྦྱང་ནི་སྦེ་ཏེ་ལས་རིམ་འདི་ང་བཅས་ཨ་ནི་སྦེ་བཟོ་སྟེ་སྦེ་ཡོད་ཟེར་ལགས། ལགས། བཀའ་དྲིན་ཆེ་ལགས། ཨ་ཞེ་ཀི་ལགས། བཀའ་དྲིན་ཆེ་ལགས། ཨ་ཞེ་རིན་ཆེན་ཚེ་རིང་། ལགས་ལགས། ད་ང་བཅས་ར་ལགས། ཏེ་ལོ་མེ་ལོ་ཁོ་ཟླཝ་12ཤར་གྱི་ཕྱེད་དང་19སོ་ད་ཕ་མ་སྨོན་ལམ་བཏབ་རུང་ལོ་གཅིག་འདི་ཨིན། རང་གི་ཁ་ཐུག་ལས་མནོ་བསམ་བཏང་རུང་ལོ་གཅིག་གི་དོན་ཚན་ཨིན། ཨ་ནི་གི་ནང་ཁོ་ན་ཁྱིམ་ས་དང་རེ་དེ་ལས་གཉེན་དང་ཉེཝ་དང་དོ་རུང་ཏེ་ག་ར་ད་རེས་ནངས་པ་ང་བཅས་ར་ཏེ་ད་རྒྱལ་ཁབ་ཏེ་གོང་མའི་སྐུ་དྲིན་ལས་བརྟེན་ཏེ་སྦེ་ཏེ་རྫོང་ཁག་སོ་སོ་སོ་ཡང་ཏེ་དྲོ་པ་ཅིག་ནང་ལུ་ཏེ་གཅིག་གཅིག་ནང་ལྷོད་པའི་གི་ས་གོ་ཨིན་པས། ལགས་ལགས། ཏེ་ཨ་ནི་ཚུ་ག་ར་ད་ལྟོ་ཚུན་ཚོད་འབད་རུང་ཏེ་ཐུགས་མཐུན་ཁྲིམས་གཙང་སྦེ་ཏེ་རྒྱང་ལས་འོང་མི་འབད་རུང་འགྱོ་དགོ་མནོ་སི་སི་ཕར་བཞུགས་མི་འབད་རུང་ཁོང་འོང་པ་ཅིན་དགའ་ཡི་ཟེར་ཨ་ནི་བཟུམ་མའི་གི་ག་ར་དང་ཐག་སི་སི་ས་གོ་ནང་ཨིན། ཨ་ནི་ཚུ་ལུ་ཏེ་ག་ཏེ་གུ་ཏེ་བྱོནམ་འབདཝ་ད་ལུ་ཏེ་ཞི་ཞི་ཏོག་ཏོ་སྦེ་བྱོན་གནང་ཟེར། ལགས་ལགས། དེ་ལས་ང་བཅས་ར་ཏེ་སངས་མ་རྒྱས་པའི་གི་སེམས་ཅིག་འབད་ནི་ལས་ན་ཧིང་ཨ་ཙི་རེ་ཏེ་ཁ་འཐབ་ཚིག་འཐབ་རེ་རྐྱབ་རྐྱབ་ཡོད་དེ་འབད་རུང་དུས་ཅི་ས་གོ་ནང་ལྷོདཔ་ལས་ཁེ་སང་ག་ལུ་མེད། ག་ར་འགྱོད་པ་གི་མཐའ་མེད། ལགས། ཏེ་ཨ་ནི་ཚུ་ཡང་དག་པ་དག་ཆ་སངས་སྦེ་སྦེ་ཏེ་ཆུ་དང་ཨོམ་ལྟ་བུ་ཅིག་སྦེ་སྡོད་གནང་ཟེར། ལགས་སོ། བཀའ་དྲིན་ཆེ། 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 སྨོན་ལམ་ལེ་ཤ་གསུངས་སོང་། ནཱ་རྒས་ཤོས་ཚུ་ལུ་གོ་སྐབས་ཕུལ་བ་ཅིན་ཨིན་རུང་ངེ་གི་དུས་ཚོད་རན་པ་དང་འཁྲིལ་འབདཝ་ད་ང་དུམ་གྲ་རེ་བཀག་རྐྱབ་དགོཔ་ཐོནམ་མས་ཟེར། ཏེ་ནངས་པ་ ཉིན་ལོ་གི་ལོ་ལས་སྦྱང་ནི་གི་རིམ་པ་འདུག། དེ་ཚུ་མ་བཏུབ་བཏུབ་སྦེ་སྦྱང་འོང་མནོ་བའི་གི་རེ་བ་ཡོད། ཏེ་ནཱ་རྒས་ཤོས་བཞི་གིས་ལོག་ཅི་ར་ཐུགས་ཀྱི་དྲན་གསོ་ཕུལ་ཏེ་ལ་ལུ་གིས་བསོད་སྙོམས་རྐྱབ་པར་འོང་མས་ཟེར་བའི་གི་ལོ་རྒྱུས་རེ་ཐོན་དོ་འོང་ནི་མས། བསོད་སྙོམས་རྐྱབ་པ་མེན་པར་ཞིན་ན་ཧེ་མ་གི་ལམ་སྲོལ་འདི་ཉམས་སྲུང་འབདཝ་མས་མནོ་སྟེ་གིས་སྦེ་ཏེ་ང་བཅས་ཀྱི་ཁ་ཐུག་ལས་རྒྱབ་སྐྱོར་ཕུལ་དགོཔ་འདུག་ཟེར། ད་རྒས་ཤོས་བཞི་ལུ་ཏེ་ཉིན་ལོ་གི་ཉིནམ་ལུ་བཀྲ་ཤིས་བདེ་ལེགས་ཞུ་ནི་དང་གཅིག་ཁར་ད་རིས་ནཱ་བྱོན་གནང་མི་ལུ་བཀའ་དྲིན་ཆེ། ཏེ་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་འདས་པའི་གི་ལོ་ནང་འབྲུག་ནང་འཁོད་དང་ཡང་ན་ཕྱིའི་རྒྱལ་ཁབ་ལས་ལོ་རིམ་12མཐར་འཁྱོལ་མི་ཚུ་གིས་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་ཤེས་ཡོན་སྦྱང་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ལོ་རིམ་12པའི་གི་སྐུ་ཚེ་ལག་ཁྱེར་དང་མཐར་འཁྱོལ་བའི་གི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་ཚུ་སི་ཀེན་འབད་དེ་ http://register.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་30ཡི་ནང་འཁོད་བཏང་དགོ་ཟེར་མས། དེ་བཟུམ་སྦེ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་ཐད་ཀར་དུ་མཐོ་རིམ་སློབ་གྲྭ་དེ་གཉིས་ནང་ལུ་ཞུ་ཡིག་ཚུ་བཙུགས་དགོཔ་དང་དེ་གི་དོན་ལུ་ཞུ་ཡིག་བཙུགས་ནི་གི་ཚེས་གྲངས་ཚུ་ཤུལ་ལས་གསལ་བསྒྲགས་འབད་འོང་ཟེར་མས། དེ་ག་དེམ་ཅིག་སྦེ་སློབ་ཕྲུག་ཚུ་གིས་ཧེ་མ་གི་འཛུལ་ཞུགས་ནང་ལུ་གོ་སྐབས་ལེན་མ་ཚུགས་པར་ལུས་སོང་པ་ཅིན་གཙུག་ལག་གཙོ་འཛིན་ཡིག་ཚང་ནང་ལུ་འཐུས་ཡིག་5000སྤྲོད་དེ་སྦེ་ལོག་ཞུ་ཡིག་ཚུ་བཙུགས་གནང་ཟེར་མས། ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་ 17576085དང་བཟང་ཆུ་སྒྲོལ་མ་དང་གཅིག་ཁར་ 17896887དང་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་བཅའ་ཁྲིམས་2025དང་འོང་འབབ་ཁྲལ་གྱི་བཅའ་ཁྲིམས་2025ཅན་མ་དང་འཁྲིལ་སྤྱི་ལོ་2026སྤྱི་ཟླ་དང་པ་ལས་དངུལ་ཁང་གི་ཞབས་ཏོག་འཐུས་དང་བར་འཐུས་ཚུ་ལུ་ཁྲལ་བརྒྱ་ཆ་5རེ་དང་རང་སོའི་གསོག་འཇོག་མ་དངུལ་ལས་སྐྱེད་བརྒྱ་ཆ་10རེ་བཀལ་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་གོང་འཁོད་གནད་དོན་ཚུ་ཐུགས་ཁར་བསྣམས་གནང་ཟེར་ཨིནམ་ད་འབྲུག་གི་དངུལ་ཁང་གི་ཧོངས་ལས་ག་ར་གིས་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ལྕང་རྒེད་འོག་ལྔ་པའི་ཕུག་གི་དོན་ལུ་ས་གནས་ས་ཁོངས་འཆར་གཞི་ལཱ་ཚུ་བརྩམས་དོ་ཟེར་ཨིནམ་ད་དེ་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་དང་པ་དེ་ལྕང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་5དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ས་གནས་ས་ཁོངས་འཆར་གཞི་དེ་ལེགས་ཤོམ་སྦེ་གྲུབ་འབྲས་ཐོན་ཐབས་ལུ་ཁྱོད་ར་འབྲེལ་གཏོགས་འབད་ཐངས་ལུ་རག་ལསཔ་ལས་འབྲེལ་ཡོད་བགོ་བཤའ་རྐྱབ་མི་སའི་ཇོ་བདག་ས་གནས་དེ་ནང་སྡོད་མི་དེ་ལས་རྒེད་འོག་ལས་ལས་བྱེད་མི་སྡེའི་ངོ་ཚབ་ཚོང་དཔོན་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ཁྱོད་རའི་དངུལ་གསོག་འཇོག་མ་དངུལ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1གི་ཤུལ་ལས་དུས་ཡུན་ཚང་སོང་པ་ཅིན་གསོག་འཇོག་འབད་བའི་གི་མ་དངུལ་ལས་སྐྱེད་ཐོབ་མི་བརྒྱ་ཆ་10དེ་ཅིག་ཁྲལ་སྦེ་བཞག་ཞིནམ་ལས་ཐད་ཀར་དུ་ལུང་ཤོག་འོང་འབབ་དང་ཅ་དམ་ཡིག་ཚང་ནང་ལུ་བཏང་ནི་ཟེར་མས། དེ་བཟུམ་སྦེ་དངུལ་ཁང་གི་ཞབས་ཏོག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་བཀལ་ནི་ཟེར་མས། འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་དངུལ་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་གསོག་འཇོག་འབད་དེ་ཡོད་པ་ཅིན་དེ་འཕྲོ་ལས་ཊེགསི་པེ་ཡར་ནམ་བར་ཚུ་དུས་མཐུན་བཟོ་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ན་ཚོང་འབྲེལ་ཞབས་ཏོག་དང་ཡོངས་འབྲེལ་འཆར་སྒོ་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་100དང་500དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་དེ་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་ཨའི་ཨི་ཨེལ་ཊི་ཨེསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600001 དང་77172727 དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཕུལ་ནི་གི་དོན་ལས་ཏཱ་ར་ཡ་ན་གཞི་ཚོགས་ཀྱིས་འགྲེམས་རྟགས་ཅིག་དང་བཟོ་རིག་གི་སྒོ་འབྱེད་གནང་ས་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ཕུན་ཚོགས་གླིང་ཁྲོམ་ཁ་ལུ་བདེ་སྐྱིད་ལམ་གྱི་ཉེ་འདབས་ལས་ཕར་སྨྱོ་རྫས་ནག་ཚོང་དང་སྨད་འཚོང་དེ་ལས་ཤོ་སྟག་སི་རྐྱབ་ནི་ལ་སོགས་པའི་གི་ལཱ་ངན་ལེ་ཤ་ཅིག་ར་འབད་དོ་ཡོད་མི་གི་ཐད་ཁར་ལུ་ས་གནས་ཀྱི་མི་ཚུ་ཚ་གྱང་ལངས་ཏེ་འདུག། ད་གནས་ཚུལ་ཁ་གསལ་སྦེ་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་མི་ལུ་གུས་བཏུད་ཕུལ་ནི་གི་དོན་ལས་ཏཱ་ར་ཡ་ན་གཞི་ཚོགས་ཀྱིས་ད་རེས་འགྲེམས་རྟགས་ཅིག་སྒོ་འབྱེད་གནང་ཡོདཔ་མ་ཚད་ཐིམ་ཕུག་ལུ་འབྲུག་པའི་གི་ལག་བཟོ་གི་ཐོན་སྐྱེད་བཟོ་ས་གི་ས་གོ་ཅིག་སྒོ་ཕྱེ་ནུག། སྒོ་འབྱེད་དེ་ཡང་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་ཁབ་ནང་ལུ་མཐའ་འཁོར་དང་ལམ་སྲོལ་ཉམས་སྲུང་ལུ་ཕྱག་ལཱ་མང་རབས་ཅིག་མཛད་ཡོད་མི་ལུ་གུས་བཏུད་བཟུམ་ཅིག་ཨིན་མས། ཏེ་སྒོ་འབྱེད་ཀྱི་ལས་རིམ་ནང་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་དང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དེ་ལས་བེ་རུ་ཙ་ན་རིན་པོ་ཆེ་གིས་དབུ་བཞུགས་གནང་ནུག། འགྲེམས་རྟགས་དེ་ནང་རབས་ཆད་ནིའི་ཉེན་ཁ་ཡོད་པའི་ཨོ་ལ་ཚལ་གྱི་རིགས་ཅིག་དང་དབང་འདུས་ཕོ་བྲང་རུ་ཁག་གཡུས་ཚན་གྱི་པར་ཡོདཔ་ཨིན་མས། ཏེ་ཨ་ནི་ཨོ་ལ་ཚལ་གྱི་རིགས་འདི་འཛམ་གླིང་ནང་ར་རབས་ཆད་ནིའི་ཉེན་ཁ་ཡོདཔ་ཨིན་མས། ཨིན་རུང་དབང་འདུས་ཕོ་བྲང་རུ་ཁག་གཡུས་ཚན་གྱི་ས་གོ་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ཨ་ནི་ཨོ་ལ་ཚལ་འདི་བརྒྱ་ལྷགཔ་ཅིག་ཡོདཔ་སྦེ་ཐོ་བཀོད་འབད་ནུག། ཨ་ནི་བཟུམ་གྱི་སྔོ་ཤིང་འདི་ཚུ་ཨ་ནི་སྦེ་ང་བཅས་ཀྱི་རྒྱལ་ཁབ་ནང་རུ་ཁག་གཡུས་ཁར་ཡོད་དགོ་མི་འདི་ཡང་ང་བཅས་ར་འབྲུག་རྒྱལ་བཞི་པ་གི་ཏེ་ཐུགས་རྗེ་དང་བསྟུན་ཏེ་སྦེ་ང་བཅས་རྒྱལ་ཁབ་ཀྱི་མཐའ་འཁོར་གནས་སྟངས་དང་རང་བཞིན་གནས་སྟངས་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་ནགས་ཚལ་གྱི་བརྒྱ་ཆ་འདི་60ལས་ཡར་བརྒལ་ཏེ་བཞག་དགོ་ཟེར་ཨ་ནི་གི་གྲུབ་འབྲས་བཟུམ་ཅིག་སྦེ་ཏེ་མཇལ་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་འབྲུག་པའི་ལམ་སྲོལ་གོང་འཕེལ་གཏང་ནིའི་དོན་ལས་ལག་བཟོའི་ཐོན་སྐྱེད་བཟོ་སའི་ས་གོ་འདི་གཞི་བཙུགས་འབད་ནུག། ས་གོ་དེ་ཡང་ཀ་བ་བྱང་ས་ལུ་འགྲེམས་སྟོན་ཁང་གི་ཉེ་འདབས་ལུ་ཨིནམ་ད་དེ་ནང་ཁྱིམ་ཆུང་ཀུ་བརྒྱད་ནང་ཐགས་འཐག་མི་དང་ལྷ་བྲིསཔ་དེ་ལས་ཚེམ་རྐྱབ་མི་དང་གཞན་རང་ལུགས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། བཟོ་རིག་སྨོ་ལགས། བཟོ་རིག་ལེ་ཤ་ཡོད་ལགས། ཏེ་ང་བཅས་ནཱ་ལུ་བཟོ་རིག་རྣམ་པ་མ་འདྲཝ་བརྒྱད་ཡོད་མི་ནང་ལས་ཁོང་འདི་ཚུ་ལུ་ལཱ་འབད་སའི་གི་ས་གོ་དང་དེ་ལས་ནཱ་ལུ་ཕྱི་རྒྱལ་གྱི་གེམ་འོང་སྟེ་འབད་ཟེར་ཅི་རུང་འདྲ་ནང་གི་ང་བཅས་འབྲུག་པའི་འོང་སྟེ་འབད་ཟེར་ཅི་རུང་འདྲ་ཁོང་འདི་ཚུ་གི་དོན་ལུ་ད་ལྟ་རྒྱ་མཐོང་རྒྱ་གི་དོན་ལུ་ནཱ་གཞི་བཙུགས་འབད་ཡི་ཟེར་ཞུ་ནི་ཨིན་ལགས། ཏེ་ལག་བཟོའི་ཐོན་སྐྱེད་ཚུ་བཟོ་སའི་ས་གོ་དེ་ལས་བརྟེན་རྒྱལ་ཁབ་ནང་མཐའ་འཁོར་དང་ལམ་སྲོལ་བདག་འཛིན་འབད་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་མི་ཌལ་པཱཐ་ཤེས་རིག་གྲོས་སྟོན་ལས་སྡེ་གིས་ཏེ་ཆོག་ཐམ་འདི་ཆ་མེད་བཏང་ཡོདཔ་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཆ་མེད་བཏང་དགོ་མི་འདི་ཡང་ཞབས་ཏོག་ལས་མི་ཚུ་གིས་ལས་སྡེ་འདི་གི་ཞབས་ཏོག་ཚུ་གི་སྐོར་ལས་ཉོག་བཤད་བཀོད་མི་ལེ་ཤ་ཐོན་མི་ལུ་བརྟེན་ཏེ་ཨིན་ཟེར་བཀོད་ནུག། དེ་མ་ཚད་དབང་འཛིན་གྱིས་ལས་སྡེ་འདི་ལུ་ཐོ་ཕོག་སྟེ་ཡོད་མི་ཞབས་ཏོག་ལས་མི་ཚུ་གི་མ་དངུལ་ཚུ་ག་ར་ལོག་སྤྲོད་དགོ་པའི་གི་བཀོད་རྒྱ་ཡང་བཏང་ནུག། ཕུན་ཚོགས་གླིང་ཁྲོམ་ཁ་ལུ་བདེ་སྐྱིད་ལམ་གྱི་ཉེ་འདབས་ལས་ཕར་སྡོད་མི་ཚུ་གིས་ནག་ཚོང་དང་བྱ་ངན་སྨྱོ་རྫས་ལག་ལེན་དང་སྨད་འཚོང་དེ་ལས་ཤོ་སྟག་སི་རྐྱབ་ནི་ལ་སོགས་པའི་གི་བྱ་སྤྱོད་ལེ་ཤ་ཅིག་ར་བྱུང་དོ་ཡོད་མི་གི་ཐད་ཁར་ལུ་ཚ་གྱང་ལངས་ཏེ་འདུག། དེ་འབདཝ་ལས་མི་སྡེ་ཉེན་སྲུང་དང་ཏེ་ཚོང་ལཱ་ལུ་གནོད་ནི་གི་ཉེན་ཁ་ཡོདཔ་ལས་ཁྲིམས་སྲུང་འགག་སྡེ་གིས་བར་འཛུལ་འབད་དགོ་པའི་གི་ཞུ་བ་འབདཝ་ཨིན་མས། ཨ་ནི་བདེ་སྐྱིད་ལམ་འདི་སྨྱོ་རྫས་སྒོ་ཚོང་རྐྱབ་ནི་དང་སྨད་འཚོང་དེ་ལས་ཤོ་སྟག་སི་རྐྱབ་ནི་དང་སྐད་ཤུགས་སྦེ་རྐྱབ་པ་གིས་མ་ཚད་འཐབ་འཛིང་འབད་དེ་བྱ་ངན་ལེ་ཤ་ཅིག་ར་བྱུང་སའི་ས་ཁོངས་ཅིག་ལུ་གྱུར་ཏེ་འདུག། ཏེ་ཕུན་ཚོགས་གླིང་ཁྲོམ་འདི་ས་མཚམས་ཁར་ཆགས་ཡོད་མི་དེ་གིས་ས་མཚམས་བརྒལ་འགྱོ་མི་དང་འོང་མི་གི་གནད་དོན་ལེ་ཤ་ཅིག་ར་གདོང་ལེན་འབད་དགོཔ་ཐོན་ཏེ་འདུག། ད་རུང་ཚོང་ལཱ་འབད་མི་ཅིག་གིས་སླབ་མི་ནང་ལམ་འདི་ཐོན་རྫས་ས་ཁོངས་ཀྱི་ཉེ་འདབས་ལུ་ར་འབདཝ་ལས་དེ་བཟུམ་མའི་བྱ་ངན་འབྱུང་སྲིདཔ་ལས་མི་མང་ཉེན་སྲུང་དང་ཞི་བདེ་ལུ་ཐོ་ཕོག་དོ་ཡོདཔ་ཨིན་མས། ད་ང་བཅས་བདེ་སྐྱིད་ལའིན་ཟེར་ཞིནམ་ལས་མི་མང་ཤོས་ཀྱི་བྲེན་ནང་ར་ཨ་ནི་ཨ་ཙི་ཙི་ད་འབད་བ་ཅིན་ཌྲགསི་ཐོབ་ནི་དང་བུམོ་འདི་ཚུ་ཐོབ་ནི་དེ་ལས་ཨ་ནི་ཐབ་ཏུ་འབད་ཚུགསཔ་བཟུམ་ཅིག་སྦེ་ཁོང་གིས་ཊ੍रीཊ་འབདཝ་མས་པ་ལགས། སོ་ང་བཅས་ཀྱི་བིཛ་ནེསི་ལུ་ཨེ་ཕེཀཊ་འབདཝ་མས་ལགས། ཨ་ནི་གིས་ཁོང་ཨ་ནི་བཟུམ་སྦེ་འོང་སྦེ་ད་ནཱ་སྡོད་མི་མི་འདི་ཚུ་ལུ་ཨ་ཙི་ཌིསི་ཊར་བེནསི་འབད་དོ་བཟུམ་ཅིག་སྦེ་ཚོར་ཡི། དེ་ལས་ཕྱི་རུ་ཁོང་ཆང་འཐུང་སྦེ་it's very near to the terminal gate འབད་ནི་འདི། ད་རུང་མི་ཚུ་གིས་སླབ་མི་ནང་གནམ་ཕྱི་རུ་ཚོང་བཙོང་ནི་འདི་ཡང་ཉེན་ཁ་ཅན་ཅིག་ལུ་གྱུར་ཡོདཔ་ཨིན་མས། ང་བཅས་ག་ར་ཚོང་པ་ནཱ་བདེ་སྐྱིད་ལའིན་ནང་འབད་འབདཝ་ད་ལུ་ཏེ་མི་གཅིག་གི་ཞོར་ལས་གཅིག་དང་གཉིས་ཀྱི་ཞོར་ལས་སྦེ་ག་ར་གཅིག་ཁར་སྦེ་བཏང་ཡོད་པ་ལགས་མོ། ག་ཅི་གུ་ཏེ་གུ་ཏེ་མི་ནཱ་འོང་སྟེ་འབད་རུང་ར་བདེ་སྐྱིད་ལའིན་ཟེར་ད་བདེ་སྐྱིད་ལའིན་ནང་ལུ་ཏེ་པོརོསི་ཊི་ཊིའུ་ཤཱན་འབད་རུང་ནཱ་ར་ཨིན། ཏེ་གེམ་བླིང་འབད་རུང་ནཱ་ར་ཨིན། ཏེ་ཌྲགསི་བཙོང་ས་སྦེ་སཔ་ལའི་འབད་ས་འབད་རུང་ནཱ་བདེ་སྐྱིད་ལའིན་ལས་སཔ་ལའི་འབད་འོང་ཟེར་ག་ར་གིས་ཨ་ནི་སླབ་འོང་པ་ལགས་སོ། ཨ་ཙི་ཅིག་ཨར་པི་པི་པོ་ལིསི་མཁན་བཟུམ་སྦེ་ཨ་རྟག་ར་ཨ་ནི་བཟུམ་ཨིན་ཀོ་ཡ་རི་འབད་འབད་བ་ཅིན་ལའིཀ་པ་ལཱསི་ང་བཅས་ར་གི་ནཱ་སོ་སའི་ཊི་ཨ་ཙི་ཀི་ལིན་འབད་ཚུགསཔ་ཨིན་པས་ལགས། ང་བཅས་ནཱ་ཚོང་ཁང་ནང་ལུ་བུམོ་ཚུ་ཐོབ་ག་ཟེར་དྲིཝ་མས་པ། ཨ་ནི་གིས་ཨ་ཙི་ཅིག་ very uncomfortable feel འབདཝ་མས་ང་བཅས་ཚུ་ལུ་ཡང་། བི་ཀོསི་བདེ་སྐྱིད་ལའིན་སླབ་ཅི་ར་ཁོང་གིས་ནཱ་ལུ་འདི་བུམོ་ཐོབ་ཟེར་མས་པ་ལགས། སོ་ང་བཅས་འདི་ང་བཅས་ཚོང་ཁང་ནང་འདི་ཨ་ནི་བཟུམ་མེད་ཟེར་སླབ་བཞག་པས། གཅིག་མེན་གཉིས་མེན། There are so many people, they ask the same thing. ཏེ་དེ་བཟུམ་མའི་བྱ་ངན་ལོག་ཅི་ལོག་ཅི་ར་བྱུང་མི་ལུ་བརྟེན་ཁྲིམས་སྲུང་འགག་སྡེ་ལུ་བར་འཛུལ་འབད་དགོ་པའི་ཞུ་བ་ཡང་འབད་ནུག། དེ་གི་ཐད་ཁར་ཁྲིམས་སྲུང་འགག་སྡེ་གིས་ས་ཁོངས་དེ་ནང་ལྟ་རྟོག་ཚུ་འབད་དོ་ཡོདཔ་ད་བྱ་ངན་དེ་ཚུ་གི་ཐད་ཁར་གོ་བ་བརྡ་སྤྲོད་འབད་བ་གིས་མ་ཚད་སྙན་ཞུ་འབད་ཐངས་དང་པར་ཆས་སི་སི་ཊི་བི་ཚུ་ཡང་བཙུགས་ཡོདཔ་ཨིན་མས། ཏེ་ད་ལས་ཕར་མི་མང་དགའ་སྟོན་དང་དུས་སྟོན་མ་འདྲཝ་ཚུ་བརྩི་སྲུང་འབད་ནིའི་དུས་ཚོད་ཡང་རན་དོ་ཡོདཔ་ལས་འགག་སྡེ་གི་ཧོངས་ལས་ཁྲོམ་དང་དམིགས་བསལ་གྱིས་ར་སྤྲོ་སྟོན་ས་ཁོངས་ཚུ་ནང་ལས་ཕར་ལྟ་རྟོག་དམ་དམ་སྦེ་ར་འབད་དོ་ཡོདཔ་ཨིན་མས། དེ་མ་ཚད་ཁ་ཙ་ནུབ་མོ་ཁྲིམས་སྲུང་འགག་པ་ཚུ་སྡེ་ཚན་ནང་བགོ་སྟེ་སྤྲོ་སྟོན་ཁང་25ལྷགཔ་ཅིག་དང་བྱ་ངན་འབྱུང་སའི་ས་གོ་ཚུ་ནང་ལས་ཕར་ཞིབ་དཔྱད་ཚུ་འབད་ནུག། ཏེ་ཁྲིམས་སྲུང་འགོ་དཔོན་ཚུ་གིས་སླབ་མིའི་ནང་མི་མང་དང་འགག་སྡེ་གཉིས་ཀྱི་བར་ན་དེ་བཟུམ་མའི་ཡུན་བརྟན་གྱི་མཐུན་འབྲེལ་ལས་བརྟེན་མི་སྡེ་ནང་དགའ་སྐྱིད་དང་ཞི་བདེ་འབྱུང་ནི་ལུ་ལྷན་ཐབས་སྦོམ་སྦེ་ར་འབད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཕུལ་ནི་གི་དོན་ལས་ཏཱ་ར་ཡ་ན་གཞི་ཚོགས་ཀྱི་འགྲེམས་སྟོན་དང་ཏེ་བཟོ་རིག་གི་ས་གོ་སྒོ་འབྱེད་གནང་ས་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ཕུན་ཚོགས་གླིང་ཁྲོམ་ཁ་ལུ་བདེ་སྐྱིད་ལམ་གྱི་ཉེ་འདབས་ལས་ཕར་སྨྱོ་རྫས་ནག་ཚོང་དང་སྨད་འཚོང་དེ་ལས་ཤོ་སྟག་སི་རྐྱབ་ནི་ལ་སོགས་པའི་གི་ལཱ་ངན་ལེ་ཤ་ཅིག་ར་འབད་དོ་ཡོད་མི་གི་ཐད་ཁར་ལུ་ས་གནས་ཀྱི་མི་ཚུ་ལུ་ཚ་གྱང་ལངས་ཏེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13 འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7 ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་བཀའ་ཚིག་གྱོན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱི་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026དང་27ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77666673དང་1752007000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཅན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། ཞི་བ་ལྟ་སྐོར་དང་ལ་བཤལ་གྱིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་25ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གོང་གསལ་འདི་དྭངས་གསལ་ཅན་ཅིག་ཨིན། སོ་ཉུལ་འདི་ངོ་མ་ཨིན། བརྒྱ་ཆ་ལས་ལྔ་འདི་འོང་འབབ་དང་ཅ་དམ་ལས་ཁུངས་ཀྱི་སྟོབས་ཤུགས་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་འདས་པའི་གི་ལོ་ནང་འབྲུག་ནང་འཁོད་དང་ཡང་ན་ཕྱིའི་རྒྱལ་ཁབ་ལས་ལོ་རིམ་12 མཐར་འཁྱོལ་མི་ཚུ་གིས་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་ཤེས་ཡོན་སྦྱང་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་སློབ་རིམ་12པའི་གི་སྐུ་ཚེ་ལག་ཁྱེར་དང་མཐར་འཁྱོལ་བའི་གི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་ཚུ་སི་ཀེན་འབད་དེ་ http://register.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་30ཡི་ནང་འཁོད་བཏང་དགོ་ཟེར་མས། དེ་བཟུམ་སྦེ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་ཐད་ཀར་དུ་མཐོ་རིམ་སློབ་གྲྭ་དེ་གཉིས་ནང་ལུ་ཞུ་ཡིག་ཚུ་བཙུགས་དགོཔ་དང་དེ་གི་དོན་ལུ་ཞུ་ཡིག་བཙུགས་ནི་གི་ཚེས་གྲངས་ཚུ་ཤུལ་ལས་གསལ་བསྒྲགས་འབད་འོང་ཟེར་མས། དེ་ག་དེམ་ཅིག་སྦེ་སློབ་ཕྲུག་ཚུ་གིས་ཧེ་མ་གི་འཛུལ་ཞུགས་ནང་ལུ་གོ་སྐབས་ལེན་མ་ཚུགས་པར་ལུས་སོང་པ་ཅིན་གཙུག་ལག་གཙོ་འཛིན་ཡིག་ཚང་ནང་ལུ་འཐུས་5000སྤྲོད་དེ་སྦེ་ལོག་ཞུ་ཡིག་ཚུ་བཙུགས་གནང་ཟེར་མས། ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་1757685དང་བཟང་ཆུ་སྒྲོལ་མ་དང་གཅིག་ཁར་17896887དང་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་བཅའ་ཁྲིམས་2025དང་འོང་འབབ་ཁྲལ་གྱི་བཅའ་ཁྲིམས་2025ཅན་མ་དང་འཁྲིལ་སྤྱི་ལོ་2026སྤྱི་ཟླ་དང་པ་ལས་དངུལ་ཁང་གི་ཞབས་ཏོག་འཐུས་དང་བར་འཐུས་ཚུ་ལུ་ཁྲལ་བརྒྱ་ཆ་5རེ་དང་རང་སོའི་གསོག་འཇོག་མ་དངུལ་ལས་སྐྱེད་བརྒྱ་ཆ་10རེ་བཀལ་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་གོང་འཁོད་གནད་དོན་ཚུ་ཐུགས་ཁར་བསྣམས་གནང་ཟེར་ཨིནམ་ད་འབྲུག་གི་དངུལ་ཁང་གི་ཧོངས་ལས་ག་ར་གིས་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ལྕང་རྒེད་འོག་ལྔ་པའི་ཕུག་གི་དོན་ལུ་ས་གནས་ས་ཁོངས་འཆར་གཞི་ལཱ་ཚུ་བརྩམ་དོ་ཟེར་ཨིནམ་ད་དེ་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་དང་པ་དེ་ལྕང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་5དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ས་གནས་ས་ཁོངས་འཆར་གཞི་དེ་ལེགས་ཤོམ་སྦེ་གྲུབ་འབྲས་ཐོན་ཐབས་ལུ་ཁྱོད་ར་འབྲེལ་གཏོགས་འབད་ཐངས་ལུ་རག་ལསཔ་ལས་འབྲེལ་ཡོད་བགོ་བཤའ་རྐྱབ་མི་ས་ཡི་ཇོ་བདག་ས་གནས་དེ་ནང་སྡོད་མི་དེ་ལས་རྒེད་འོག་ལས་ལས་བྱེད་མི་སྡེའི་ངོ་ཚབ་ཚོང་དཔོན་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ཁྱོད་རའི་དངུལ་གསོག་འཇོག་མ་དངུལ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1གི་ཤུལ་ལས་དུས་ཡུན་ཚང་སོང་པ་ཅིན་གསོག་འཇོག་འབད་ཡོད་ཀྱི་མ་དངུལ་ལས་སྐྱེད་ཐོབ་མི་བརྒྱ་ཆ་10དེ་ཅིག་ཁྲལ་སྦེ་བཞག་ཞིནམ་ལས་ཐད་ཀར་དུ་ལུང་ཤོག་འོང་འབབ་དང་ཅ་དམ་ཡིག་ཚང་ནང་ལུ་བཏང་ནི་ཟེར་མས། དེ་བཟུམ་སྦེ་དངུལ་ཁང་གི་ཞབས་ཏོག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་བཀལ་ནི་ཟེར་མས། འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་དངུལ་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་གསོག་འཇོག་འབད་དེ་ཡོད་པ་ཅིན་དེ་འཕྲོ་ལས་ཊེགསི་པེ་ཡར་ནམ་བར་ཚུ་དུས་མཐུན་བཟོ་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ན་ཚོང་འབྲེལ་ཞབས་ཏོག་དང་ཡོངས་འབྲེལ་འཆར་སྒོ་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་100དང་500དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་དེ་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་ཨའི་ཨི་ཨེལ་ཊི་ཨེསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་7717257དང་77172757དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཅ་ཆས་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ བཟང་པོ་ཨིན། དཔལ་འབྱོར་ལུ་ཕན་པའི་ཇི་ཨེསི་ཊི། ཇི་ཨེསི་ཊི་ཇི་ཨེསི་ཊི། ཀུན་ལུ་ཕན་པའི་ལམ་ལུགས་ཨིན། ཁྲལ་གྱི་ལམ་ལུགས་བཟང་པོ་ཨིན། དཔལ་འབྱོར་ལུ་ཕན་པའི་ཇི་ཨེསི་ཊི། ཇི་ཨེསི་ཊི། གོང་གསལ་འདི་དྭངས་གསལ་ཅན་ཅིག་ཨིན། སོ་ཉུལ་འདི་ངོ་མ་ཨིན། བརྒྱ་ཆ་ལས་ལྔ་འདི་འོང་འབབ་དང་ཅ་དམ་ལས་ཁུངས་ཀྱི་སྟོབས་ཤུགས་ཨིན། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་འབྱོན་འདོད་ཡོད་མི་ཚུ་གིས་77666673དང་17520000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཅན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ནང་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་བཅའ་ཉུང་ཤོས་འདི་བཅའ་60ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་ར་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ཨ་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་ཅི་འབད་བ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིམ་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམ་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམ་ས་དེ་ལས་གངས་རི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་དེ་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་དེ་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་གཞི་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་ཡོད་པས། ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་པས། ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60ཐམ་པ་དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཞུ་ཞིནམ་ད་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་ཀྱི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་ཁྲིད་དེ་བརྩམས་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60ཐམ་པ་འདི་ཏེ་ནགས་ཚལ་གྱིས་སྤུབས་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་དང་ནང་ན་ལས་ང་བཅས་ར་གིས་བལྟ་རུང་དང་ཏེ་ང་བཅས་ར་ནང་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁའི་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་མི་རུང་དེ་ཨིན་པས་ཨིན་ཟེར་མི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱི་ཏེ་ ནེམ་སྦེ་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུ་སྟེ་ཡོད། ཤིང་ཡང་གནམ་མེད་ས་མེད་འབོལ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་ཅ་རྣམས་འདི་ཕྱིར་ཚོང་རྐྱབ་ནི་མེད་པར་ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེད་པར་བཟོ། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན་འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན་འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་འདི་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་འདི་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60འདི་ནགས་ཚལ་གྱིས་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་ལ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་མི་དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན་ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན་ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ཡང་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་འདུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་སྦེ་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་ཨིན། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་སཱས་ཊེ་ནེ་བཱལ་ཌི་ཝེ་ལོབ་མེནཊ་ཟེར། གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་འདི་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་གཏང་པས་ཞུ་ནི་སྦེ། འདི་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། འདི་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར། འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འདི་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་སྦེ་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་རྒྱུན་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་འདི་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཟེར། ཏེ་ཨིང་སྐད་ནང་འབད་བ་ཅིན there is one sentence His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ་མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཞུ་ནི་སྦེ། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གིས་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་སྟངས་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་དེ་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཞུ་ནི་སྦེ། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ་སྤུ་ན་རྫོང་ཆུ་ཝན་ལོ་སྤུ་ན་རྫོང་ཆུ་ཊུ་ལོ་མང་སྡེ་ཆུ་ལོ་ད་ཕར་ཁོ་ལོང་ཆུ་ཨིན་ལོ་ལེ་ཤ་ཅིག་ར་འགོ་བཙུགས་ཏེ་ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱོན་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ཏེ་འབད་འོང་མི་འདི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་དང་ཚ་གྱང་འདི་ལོག་མེན་ཞུ་ནི་སྦེ། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡང་བ་གི་ལམ་དགོ་གསུངམ་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགསི་ཀེ་བེ་ཊར་ཡུཛ་འབད་དགོ་པས། ཤིང་ཡོད་ན་བརྡབ་དགོ། བྱག་ཡོད་ན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱོན་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཞུ་ནི་སྦེ། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ ད་རིས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་འོང་། བི་ལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་། ཏེ་མར་མར་རྡོ་རྗེ་སྐྱེས་ཡུལ་ལུ་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཟེར་གྲངས་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གཉིས་ཁེ་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་རུང་མི་ཚུགས་པས་ཟེར་ཞུ་ནི་སྦེ། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ། རི་ཡོ་གི་ཀོན་ཝེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གི་གྲས་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲས་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་སེང་གེ་དབང་ཕྱུག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་འབདཝ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་གྱི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུཝ་ད་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་འདས་པའི་གི་ལོ་ནང་འབྲུག་ནང་འཁོད་དང་ཡང་ན་ཕྱིའི་རྒྱལ་ཁབ་ལས་ལོ་རིམ་12མཐར་འཁྱོལ་མི་ཚུ་གིས་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་ཤེས་ཡོན་སྦྱང་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་ལོ་རིམ་12པའི་གི་སྐུ་ཚད་ལག་ཁྱེར་དང་མཐར་འཁྱོལ་བའི་གི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་ཚུ་སི་ཀེན་འབད་དེ་ http://register.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་30ཡི་ནང་འཁོད་བཏང་དགོ་ཟེར་མས། དེ་བཟུམ་སྦེ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་ཐད་ཀར་དུ་མཐོ་རིམ་སློབ་གྲྭ་དེ་གཉིས་ནང་ལུ་ཞུ་ཡིག་ཚུ་བཙུགས་དགོཔ་དང་དེ་གི་དོན་ལུ་ཞུ་ཡིག་བཙུགས་ནི་གི་ཚེས་གྲངས་ཚུ་ཤུལ་ལས་གསལ་བསྒྲགས་འབད་འོང་ཟེར་མས། དེ་ག་དེམ་ཅིག་སྦེ་སློབ་ཕྲུག་ཚུ་གིས་ཧེ་མ་གི་འཛུལ་ཞུགས་ནང་ལུ་གོ་སྐབས་ལེན་མ་ཚུགས་པར་ལུས་སོང་པ་ཅིན་གཙུག་ལག་གཙོ་འཛིན་ཡིག་ཚང་ནང་ལུ་འཐུས་ཡིག་5000སྤྲོད་དེ་སྦེ་ལོག་ཞུ་ཡིག་ཚུ་བཙུགས་གནང་ཟེར་མས། ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་17576085དང་བཟང་ཆུ་སྒྲོལ་མ་དང་གཅིག་ཁར་17896887དང་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་བཅའ་ཁྲིམས་2025དང་འོང་འབབ་ཁྲལ་གྱི་བཅའ་ཁྲིམས་2025ཅན་མ་དང་འཁྲིལ་སྤྱི་ལོ་2026སྤྱི་ཟླ་དང་པ་ལས་དངུལ་ཁང་གི་ཞབས་ཏོག་འཐུས་དང་བར་འཐུས་ཚུ་ལུ་ཁྲལ་བརྒྱ་ཆ་5རེ་དང་རང་སོའི་གསོག་འཇོག་མ་དངུལ་ལས་སྐྱེད་བརྒྱ་ཆ་10རེ་བཀལ་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་གོང་འཁོད་གནད་དོན་ཚུ་ཐུགས་ཁར་བསྣམས་གནང་ཟེར་ཨིནམ་ད་འབྲུག་གི་དངུལ་ཁང་གི་ཧོངས་ལས་ག་ར་གིས་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ལྕང་རྒེད་འོག་རྔ་པའི་ཕུག་གི་དོན་ལུ་ས་གནས་ས་ཁོངས་འཆར་གཞི་ལག་ཚུ་བརྩམས་དོ་ཟེར་ཨིནམ་ད་དེ་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་དང་པ་དེ་ལྕང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་5དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ས་གནས་ས་ཁོངས་འཆར་གཞི་དེ་ལེགས་ཤོམ་སྦེ་གྲུབ་འབྲས་ཐོན་ཐབས་ལུ་ཁྱོད་ར་འབྲེལ་གཏོགས་འབད་ཐངས་ལུ་རག་ལསཔ་ལས་འབྲེལ་ཡོད་བགོ་བཤའ་རྐྱབ་མི་སའི་ཇོ་བདག་ས་གནས་དེ་ནང་སྡོད་མི་དེ་ལས་རྒེད་འོག་ལས་ལས་བྱེད་མི་སྡེའི་ངོ་ཚབ་ཚོང་དཔོན་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ཁྱོད་རའི་དངུལ་གསོག་འཇོག་མ་དངུལ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1གི་ཤུལ་ལས་དུས་ཡུན་ཚང་སོང་པ་ཅིན་གསོག་འཇོག་འབད་ཡོད་ཀྱི་མ་དངུལ་ལས་སྐྱེད་ཐོབ་མི་བརྒྱ་ཆ་10དེ་ཅིག་ཁྲལ་སྦེ་བཞག་ཞིནམ་ལས་ཐད་ཀར་དུ་ལུང་ཤོག་འོང་འབབ་དང་ཅ་དམ་ཡིག་ཚང་ནང་ལུ་བཏང་ནི་ཟེར་མས། དེ་བཟུམ་སྦེ་དངུལ་ཁང་གི་ཞབས་ཏོག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་བཀལ་ནི་ཟེར་མས། འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་དངུལ་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་གསོག་འཇོག་འབད་དེ་ཡོད་པ་ཅིན་དེ་འཕྲོ་ལས་ཊེགསི་པེ་ཡར་ནམ་བར་ཚུ་དུས་མཐུན་བཟོ་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ན་ཚོང་འབྲེལ་ཞབས་ཏོག་དང་ཡོངས་འབྲེལ་འཆར་སྒོ་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་100དང་500དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་དེ་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600901 དང་77172757དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཅ་ཆས་དང་ཞབས་ཏོག་ཁྲལ་གྱིས་སྦེ་ཁྲལ་གྱི་ལམ་ལུགས་བཟང་པོ་བཟོ། བཟང་པོ་བཟོ། ཡོངས་འབྲེལ་ཐོག་ལས་ཞབས་ཏོག་ཕུལ། ཉོ་ཚོང་འཐབ་རུང་ཧིང་སངས་ས། གླ་ཆ་འབད་རུང་བདེ་ཏོག་ཏོ། འདྲ་མཉམ་དྲང་བདེན་ཡོད་མི་ཁྲལ། ཀུན་ལུ་ཕན་པའི་ལམ་ལུགས་ཨིན། ཁྲལ་གྱི་ལམ་ལུགས་བཟང་པོ་ཨིན། དཔལ་འབྱོར་ལུ་ཕན་པའི་GST། GST། GST། ཀུན་ལུ་ཕན་པའི་ལམ་ལུགས་ཨིན། ཁྲལ་གྱི་ལམ་ལུགས་བཟང་པོ་ཨིན། དཔལ་འབྱོར་ལུ་ཕན་པའི་GST། GST། གོང་གསལ་འདི་དྭངས་གསལ་ཅན་ཅིག་ཨིན། སོ་ཉུལ་འདི་ངོ་མ་ཨིན། བརྒྱ་ཆ་ལས་5འདི་འོང་འབབ་དང་ཅ་དམ་ལས་ཁུངས་ཀྱི་སྟོབས་ཤུགས་ཨིན། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་77666673དང་17520070་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25་དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ཉིན་གྲངས་18་ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14་ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421་དང་77637657་ནང་ལུ་འབྲེལ་བ་མཛད་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་11་གི་ནང་གི་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026་དང་27་ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་22་ལས་ཉིན་གྲངས་18་ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་77666673་དང་17520070་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25་དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ཉིན་གྲངས་18་ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14་ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421་དང་77637657་ནང་ལུ་འབྲེལ་བ་མཛད་གནང་ཟེར་མས། ཞི་བ་ལྟ་སྐོར་དང་ལ་བཤལ་གྱིས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་25་ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12་པའི་གི་སྤྱི་ཚེས་28་ལས་ཉིན་གྲངས་12་ཀྱི་རིང་ཏི་དངུལ་ཀྲམ་25000་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18་ཀྱི་རིང་ལུ་ཏི་དངུལ་ཀྲམ་20000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་18་ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གོང་གསལ་འདི་དྭངས་གསལ་ཅན་ཅིག་ཨིན། སོ་ཉུལ་འདི་ངོ་མ་ཨིན། བརྒྱ་ཆ་ལས་ལྔ་འདི་འོང་འབབ་དང་ཅ་དམ་ལས་ཁུངས་ཀྱི་སྟོབས་ཤུགས་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་7717257དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དགོངས་རྫོགས་ཆོས་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་ མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནངས་པ་སྤྱི་ལོ་2026ཏེ་གསར་ཚེས་ཀྱི་ལོ་འདི་ནང་ལུ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་གཙོས་པའི་འཛིན་སྐྱོང་པ་དང་ལས་བྱེདཔ་ག་ར་གི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་གེ་ལགས། ད་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཕུལ་ནི་གི་དོན་ལས་ཏཱ་ར་ཡ་ན་གཞི་ཚོགས་ཀྱིས་འགྲེམས་རྟགས་ཅིག་དང་བཟོ་རིག་གི་ས་གོ་སྒོ་འབྱེད་གནང་ས་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། སློབ་རིམ་10པ་མཐར་འཁྱོལ་མི་ཚུ་གི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་ནང་ལུ་གཙུག་ལག་འོག་མའི་གི་ཤེས་ཚད་ཀྱི་སློབ་སྦྱོང་གསརཔ་དར་པ་ཅིག་བཙུགས་ནི་སྦེ་ལཱ་འབད་བའི་བསྒང་ར་འདུག། ཕུན་ཚོགས་གླིང་ཁྲོམ་ཁ་བདེ་སྐྱིད་ལམ་གྱི་ཉེ་འདབས་ལས་ཕར་སྨྱོ་རྫས་ནག་ཚོང་དང་སྨད་ཚོང་དེ་ལས་ཤོ་སྟག་སི་རྐྱབ་ནི་ལ་སོགས་པའི་གི་ལཱ་ངན་ལེ་ཤ་ཅིག་ར་འབད་དོ་ཡོད་མི་གི་ཐད་ཁར་ལུ་ས་གནས་ཀྱི་མི་ཚུ་ཚ་གྱང་ལངས་ཏེ་འདུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་མི་ལུ་གུས་བཏུད་ཕུལ་ནི་གི་དོན་ལས་ཏཱ་ར་ཡ་ན་གཞི་ཚོགས་ཀྱིས་ད་རེས་འགྲེམས་རྟགས་ཅིག་སྒོ་འབྱེད་གནང་ཡོདཔ་མ་ཚད་ཐིམ་ཕུག་ལུ་འབྲུག་པའི་གི་ལག་བཟོ་གི་ཐོན་སྐྱེད་བཟོ་ས་གི་ས་གོ་ཅིག་སྒོ་ཕྱེ་ནུག། སྒོ་འབྱེད་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཁབ་ནང་ལུ་མཐའ་འཁོར་དང་ལམ་སྲོལ་ཉམས་སྲུང་ལུ་ཕྱག་ལཱ་མང་རབས་ཅིག་མཛད་ཡོད་མི་གི་གུས་བཏུད་བཟུམ་ཅིག་ཨིན་མས། ཏེ་སྒོ་འབྱེད་ཀྱི་ལས་རིམ་ནང་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་དང་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་དེ་ལས་བེ་རོ་ཙ་ན་རིན་པོ་ཆེ་གིས་དབུ་བཞུགས་གནང་ནུག། འགྲེམས་རྟགས་དེ་ནང་རབས་ཆད་ནིའི་ཉེན་ཁ་ཡོད་པའི་ཨོ་ལ་ཚལ་གྱི་རིགས་ཅིག་དང་དབང་འདུས་ཕོ་བྲང་རུ་ཁག་གཡུས་ཚན་གྱི་པར་ཡོདཔ་ཨིན་མས། ཏེ་ཨ་ནི་ཨོ་ལ་ཚལ་གྱི་རིགས་འདི་འཛམ་གླིང་ནང་ར་རབས་ཆད་ནིའི་ཉེན་ཁ་ཡོདཔ་ཨིན་མས། ཨིན་རུང་དབང་འདུས་ཕོ་བྲང་རུ་ཁག་གཡུས་ཚན་གྱི་ས་གོ་འཇིགས་མེད་སེང་གེ་དབང་ཕྱུག་རྒྱལ་ཡོངས་གླིང་ག་ནང་ཨ་ནི་ཨོ་ལ་ཚལ་འདི་བརྒྱ་ལྷགཔ་ཅིག་ཡོདཔ་སྦེ་ཐོ་བཀོད་འབད་ནུག། ཨ་ནི་བཟུམ་གྱི་སྔོ་ཤིང་འདི་ཚུ་ཨ་ནི་སྦེ་ང་བཅས་ཀྱི་རྒྱལ་ཁབ་ནང་རུ་ཁག་གཡུས་ཁར་ཡོད་དགོ་མི་འདི་ཡང་ང་བཅས་ར་འབྲུག་རྒྱལ་བཞི་པ་གི་ཏེ་ཐུགས་རྗེ་དང་བསྟུན་ཏེ་སྦེ་ང་བཅས་རྒྱལ་ཁབ་ཀྱི་མཐའ་འཁོར་གནས་སྟངས་དང་རང་བཞིན་གནས་སྟངས་འདི་ལེགས་ཤོམ་སྦེ་བདག་འཛིན་འཐབ་སྟེ་ནགས་ཚལ་གྱི་བརྒྱ་ཆ་འདི་60ལས་ཡར་བརྒལ་ཏེ་བཞག་དགོ་ཟེར་ཨ་ནི་གི་གྲུབ་འབྲས་བཟུམ་ཅིག་སྦེ་ཏེ་མཇལ་ཡི་ཟེར་ཞུ་ནི་ལགས། དེ་དང་གཅིག་ཁར་འབྲུག་པའི་ལམ་སྲོལ་གོང་འཕེལ་བཏང་ནིའི་དོན་ལས་ལག་བཟོའི་ཐོན་སྐྱེད་བཟོ་སའི་ས་གོ་འདི་གཞི་བཙུགས་འབད་ནུག། ས་གོ་དེ་ཡང་ཀ་བ་བྱང་ས་ལུ་འགྲེམས་སྟོན་ཁང་གི་ཉེ་འདབས་ལུ་ཨིནམ་ད་དེ་ནང་ཁྱིམ་ཆུང་ཀུ་བརྒྱད་ནང་ཐགས་འཐག་མི་དང་ལྷ་བྲིསཔ་དེ་ལས་ཚེམ་རྐྱབ་མི་དང་གཞན་རང་ལུགས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། བཟོ་རིག་སྨོ་ལགས། བཟོ་རིག་ལེ་ཤ་ཡོད་ལགས། ཏེ་ང་བཅས་ནཱ་ལུ་བཟོ་རིག་རྣམ་པ་མ་འདྲཝ་བརྒྱད་ཡོད་མི་ནང་ལས་ཁོང་འདི་ཚུ་ལུ་ལཱ་འབད་སའི་གི་ས་གོ་དང་དེ་ལས་ནཱ་ལུ་ཕྱི་རྒྱལ་གྱི་གེམ་འོང་སྟེ་འབད་ཟེར་ཅི་རུང་འདྲ་ནང་གི་ང་བཅས་འབྲུག་པའི་འོང་སྟེ་འབད་ཟེར་ཅི་རུང་འདྲ་ཁོང་འདི་ཚུ་གི་དོན་ལུ་ད་ལྟ་རྒྱ་མཐོང་རྒྱ་གི་དོན་ལུ་ནཱ་གཞི་བཙུགས་འབད་ཡི་ཟེར་ཞུ་ནི་ལགས། ཏེ་ལག་བཟོའི་ཐོན་སྐྱེད་ཚུ་བཟོ་སའི་ས་གོ་དེ་ལས་བརྟེན་རྒྱལ་ཁབ་ནང་མཐའ་འཁོར་དང་ལམ་སྲོལ་བདག་འཛིན་འབད་ནི་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཧའི་ཌྲོ་ཀློ་རོ་ཕློ་རོ་ཀར་བོན་ཟེར་མི་རྫས་འགྱུར་དུ་ཡི་ཁྱད་སྒྲོམ་དང་གཞན་མི་འཕྲུལ་ཆས་དག་པ་ཅིག་ནང་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་རྫས་འགྱུར་དེ་གིས་གནམ་ཁ་ལས་ཉི་མའི་འོད་ཟེར་གྱི་གནོད་པ་ལས་བཀག་ཚུགས་པའི་གི་ཨོ་ཛོན་ལེ་ཡར་ཟེར་མི་དེ་ལུ་གནོད་པ་ཡོདཔ་ཨིན་མས། དེ་འབདཝ་ལས་འབྲུག་རྒྱལ་ཁབ་ནང་ལུ་ཨོ་ཛོན་གྱི་སྒྲིག་གཞི་དང་འཁྲིལ་ཏེ་སྤྱི་ལོ་2035ལས་རྫས་འགྱུར་དེ་རྒྱལ་ཁབ་ནང་ལུ་ལག་ལེན་མ་པ་ལས་འཐབ་ནི་མེདཔ་སྦེ་བཟོ་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་སྦེ་བཤད་ཅི། འབྲུག་ལུ་རྫས་འགྱུར་འདི་ལག་ལེན་མ་འཐབ་ནིའི་དོན་ལུ་ལཱ་ཚུ་སྤྱི་ལོ་2013ལས་ར་འབད་ནི་འགོ་བཙུགས་ཡོདཔ་ད་དེ་སྒང་འཕྲུལ་རིགཔ་ཚུ་ལུ་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཚུ་ཡང་བྱིན་ནུག། ཏེ་ད་རེས་རྫས་སྦྱོར་འདི་ལག་ལེན་གྱི་དོན་ལུ་དམ་དམ་སྦེ་ར་ལྟ་རྟོག་འབད་དོ་ཡོདཔ་ཨིན་མས། འབྲུག་རྒྱལ་ཁབ་ཀྱི་གནས་ཚད་ནང་ལུ་བལྟ་བ་ཅིན་HCFC་ཟེར་ལག་ལེན་འཐབ་མི་གི་སེཀ་ཊར་ཟེར་རུང་སྡེ་ཚན་ཟེར་རུང་མང་ཆེ་བ་ཅིག་ད་རྒྱ་ཆེཝ་སྦེ་རྣམ་རྟོག་ལང་སི་སི་སྦེ་ག་ནི་མེད་ཟེར་ཞུ་ནི་སྦེ། མང་ཆེ་ཤོས་ཅིག་ད་ལྟོ་ཡོད་མི་འདི་རྒྱལ་ཁབ་ནང་ལུ་གཙོ་བོ་འདི་ར་ཧོ་ཊེལ་ཨིན་ཌསི་ཊི་རི་ང་བཅས་ཀྱི་ཟ་ཁང་གི་ནང་ལུ་ཏེ་ཚོང་འབྲེལ་འཐབ་མི་ཚུ་ནང་ལུ་ཏེ་སྤྱོད་དེ་འདུག་ཟེར་ཞུ་ནི་སྦེ། ད་རེས་འབྲུག་ལུ་རྫས་སྦྱོར་འདི་ལོ་རེ་ནང་ཀེ་ཇི་127་ལས་བརྒལ་ནང་འདྲེན་འཐབ་མི་ཆོགཔ་ཨིན་མས། འགོ་དཔོན་ཚུ་དང་འཁྲིལ་བ་ཅིན་ད་རེས་རྫས་སྦྱོར་འདི་ནང་འདྲེན་འཐབ་མི་འདི་ཡང་སྒྲིག་གཞི་འདི་མ་བརྩམས་པའི་ཧེ་མ་ལས་ནང་འདྲེན་འཐབ་ཡོད་མི་ཅ་ཆས་ཚུ་གི་དོན་ལུ་ཨིན་ཟེར་བཤད་ཅི། དེ་འབདཝ་ལས་ད་རེས་གཞུང་གི་ཡིག་ཚང་ཚུ་ནང་རྫས་སྦྱོར་འདི་དགོ་པའི་ཅ་ཆས་ཚུ་ཡོད་པ་ཅིན་རྒྱལ་ཡོངས་ཨོ་ཛོན་སྡེ་ཚན་ལུ་རྩིས་སྤྲོད་དགོ་པའི་ཞུ་བ་འབདཝ་ཨིན་མས། ཅ་ཆས་འདི་ནང་འདྲེན་འབད་ཚརཝ་ད་ལུ་ཏེ་ཁྲིམས་ལས་འགལ་བའི་གི་ང་བཅས་ཀྱི་བཅའ་ཡིག་ལས་འགལ་བའི་གི་ཏེ་ཅ་ཆས་ཅིག་འབད་བའི་སྒང་ལས་ཏེ་ང་བཅས་ཀྱིས་ཁྲིམས་དང་འཁྲིལ་ཏེ་ལཱ་འབད་དགོ་པས། སོ་ཨ་ནི་བཟུམ་མི་འབྱུང་ནི་གི་ཐབས་ཤེས་ལུ་ཏེ་ག་དེམ་ཅིག་སྦེ་ནང་འདྲེན་འབད་མི་དང་ཏེ་དེ་བཟུམ་གྱི་ཅ་ཆས་ལག་ལེན་འཐབ་དགོ་པའི་གི་མི་ངོམ་འདི་ཚུ་ཏེ་ག་དེམ་ཅིག་སྦེ་དོགས་པ་རེ་ཡོད་པ་ཅིན་ཏེ་ཅ་ཆས་འདི་ཚུ་ནང་འདྲེན་འབདཝ་ད་ལུ་ག་ཅི་བཟུམ་སྦེ་འབད་དགོཔ་ཨིན་ན་ག་ཅི་བཟུམ་འདི་ཆོག་ག་མི་ཆོག་ག་ར་རང་ལུ་དོགས་པ་ཡོད་པ་ཅིན་ང་བཅས་ནཱ་གི་མཐའ་འཁོར་གནས་སྟངས་དང་དེ་ལས་གནམ་གཤིས་འགྱུར་འགྲོས་ཀྱི་ལས་ཁུངས་དང་ཕྱད་དེ་ཏེ་འབྲེལ་བ་འཐབ་སྟེ་སྦེ་བཀའ་དྲིན་བསྐྱང་གནང་ཟེར། འགོ་དཔོན་ཚུ་དང་འཁྲིལ་བ་ཅིན་ད་རེས་རྫས་སྦྱོར་འདི་ལག་ལེན་འཐབ་དགོ་པའི་ཅ་ཆས་ཚུ་ནང་གནོད་པ་དེ་ཅིག་མེད་པའི་རྫས་སྦྱོར་གསརཔ་ཚུ་བླུག་དོ་ཟེར་ཨིན་མས། ཨིན་རུང་ད་རེས་རྫས་སྦྱོར་ཚུ་དང་འབྲེལ་བའི་ལཱ་འབད་ཤེས་མི་མཁས་མཆོག་ཚུ་མ་ལང་པའི་དཀའ་ངལ་བྱུང་དོ་ཡོདཔ་ད་ཉེན་སྲུང་གི་ཚ་གྱང་ཡང་ཡོདཔ་སྦེ་ཨིན་མས། མཐའ་འཁོར་གནས་སྟངས་ལུ་མ་གནོད་མི་གི་རྫས་སྦྱོར་འདི་ཚུ་ཏེ་ལག་ལེན་འཐབ་ད་ལུ་ཨ་ནི་རྫས་སྦྱོར་འདི་ཚུ་གནམ་མེད་ས་མེད་མེ་རྐྱེན་འབྱུང་ནི་གི་ཉེན་ཁ་སྦོམ་ཡོདཔ་སྦེ་ཐོན་ཡར་སོ་ཡི་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལུ་ད་ཅི་གདོང་ལེན་ཅིག་ང་བཅས་ཀྱི་རྒྱལ་ཁབ་ནང་ལུ་མཁས་མཆོག་མེད་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ད་ལྟོ་གི་གནས་ཚད་ནང་ལུ་ཨ་ནི་བཟུམ་གྱི་ཏེ་མཁས་མཆོག་འདི་ཚུ་ཡང་ད་highly inflammable HFCs or HCs use འབདཝ་ད་ལུ་ཏེ་ཨ་ནི་ཚུ་ལུ་ཡང་གདོང་ལེན་འབད་ཚུགསཔ་སྦེ་ཏེ་ཁོང་གི་མཁས་ཚད་དང་མཁས་རིག་འདི་ཚུ་ཡང་ང་བཅས་ཀྱི་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་དང་ཅོག་འཐདཔ་སྦེ་བཟོ་ཚུགས་པའི་གི་ཐབས་ལམ་ཐབས་ཤེས་སྒྲིག་སྟེ་གིས་སྦེ་ཏེ་ཕྱིའི་རྒྱལ་ཁབ་ལས་གྲོགས་རམ་ལེན་ཏེ་གིས་སྦེ་དེ་བཟུམ་འབད་ནི་གི་ལཱ་ཡང་འགོ་བཙུགས་ཏེ་ཡོད། འཆར་གཞི་ཡང་བརྩམས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འབྲུག་ལུ་གནོད་པ་ཡོད་པའི་རྫས་སྦྱོར་ཚུ་དེ་སྦེ་བཀག་ཆ་འབད་མི་དང་བསྟུན་མཐའ་འཁོར་ཉམས་སྲུང་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སྤྱི་ལོ་2026་ལུ་ཐིམ་ཕུག་ཁྲོམ་སྡེ་གི་སློབ་གྲྭ་ཁག་ཚུ་ནང་ལུ་ལོ་གསར་སློབ་རིམ་ནང་ལུ་སློབ་ཕྲུག་1900་དེ་ཅིག་གིས་འཛུལ་ནི་སྦེ་ཐོ་བཀོད་འབད་དེ་འདུག། ཨིན་རུང་གཞུང་གི་སློབ་གྲྭ་ཚུ་གིས་ལོ་གསར་སློབ་རིམ་ནང་ལུ་སློབ་ཕྲུག་1300་དེ་ཅིག་གི་ས་སྟོང་རྐྱངམ་ཅིག་ཡོད་ཟེར་ཨིན་མས། ད་རེས་གནས་ཚུལ་ཞལ་འཛོམས་ཚོགས་ས་ལུ་ཤེས་རིག་བློན་པོ་གིས་ས་སྟོང་ལངམ་སྦེ་མེད་མི་དེ་ཡང་གྲོང་གསེབ་ལས་ཁྲོམ་ཁ་ལུ་གཞིས་སྤོ་འོང་མི་ལས་བརྟེན་ཏེ་ཨིན་ཟེར་གསུངས་ཡི། བློན་པོ་གིས་གསུངས་མི་ནང་ཐིམ་ཕུག་དང་ཕུན་ཚོགས་གླིང་གི་ཁྲོམ་སྡེ་ཚུ་ནང་མི་རློབས་ལེ་ཤ་ཡོདཔ་ལས་སློབ་ཕྲུག་བཙུགས་མི་གི་གྱངས་ཁ་ཡང་ལེ་ཤ་འདུག་ཟེར་ཨིན་མས། དེ་འབདཝ་ལས་གཞི་རྟེན་མཐུན་རྐྱེན་དང་འབྲེལ་བའི་དཀའ་ངལ་ཚུ་ཐོན་ཏེ་ར་ཡོདཔ་ཨིན་མས། ཏེ་བློན་པོ་གིས་གསུངས་མི་ནང་ལྷན་ཁག་གི་ཧོངས་ལས་ཁྲོམ་སྡེ་གི་སློབ་གྲྭ་ཚུ་ནང་སློབ་ཕྲུག་ག་དེམ་ཅིག་ལེན་ཚུགསཔ་ཅིག་ལེན་ནི་རྩིས་རྐྱབ་འོང་ཟེར་ཨིན་རུང་ག་ར་ལུ་གོ་སྐབས་བྱིན་མི་ཚུགས་ནི་བཟུམ་ཅིག་འདུག་ཟེར་ཨིན་མས། དཀའ་ངལ་ཚུ་སེལ་ནི་གི་དོན་ལས་བློན་པོ་གིས་གསུངས་མི་ནང་ལྷན་ཁག་གིས་ད་རེས་སློབ་གྲྭ་ཚུ་ནང་ལས་ཕར་གཞི་རྟེན་མཐུན་རྐྱེན་ཡར་དྲག་དང་སློབ་དཔོན་ལངམ་སྦེ་བཏང་ནི་དེ་ལས་གཞན་ཡུན་བརྟན་གྱི་ཐབས་ལམ་ཚུ་ལྟ་བའི་བསྒང་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སློབ་རིམ་10་པ་མཐར་འཁྱོལ་མི་ཚུ་གི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་ནང་གཙུག་ལག་འོག་མའི་གི་ཤེས་ཚད་ཀྱི་སློབ་སྦྱོང་གསརཔ་དག་པ་ཅིག་བཙུགས་ནི་སྦེ་ལཱ་འབད་བའི་བསྒང་ར་འདུག། དེ་ཡང་མཁའ་འགྲུལ་དང་གནམ་གྲུ་ཐང་འཛིན་སྐྱོང་ཞབས་ཏོག་གི་སློབ་སྦྱོང་ལས་རིམ་ཅིག་གཞི་བཙུགས་འབད་ནི་སྦེ་ཡོདཔ་ཨིན་མས། ཏེ་སློབ་སྦྱོང་ལས་རིམ་འདི་སང་ཕོད་ལོ་བར་ཁམས་ཅིག་ལས་འགོ་བཙུགས་ཚུགས་པའི་གི་རེ་བ་བསྐྱེདཔ་ཨིན་མས། དེ་ལས་གསོ་བ་དང་སྨན་ཁང་གི་ཞབས་ཏོག་འཛིན་སྐྱོང་དང་འབྲེལ་བའི་གི་སློབ་སྦྱོང་ལས་རིམ་འདི་ཞོ་ཕོད་ལས་འགོ་བཙུགས་ནི་སྦེ་འདུག། ད་རེས་གནས་ཚུལ་ཞལ་འཛོམས་ཚོགས་ས་ལུ་ཤེས་རིག་བློན་པོ་གིས་གསུངས་མི་ནང་ལུ་སློབ་སྦྱོང་ལས་རིམ་འདི་ཚུ་ལས་བརྟེན་ཏེ་སློབ་ཕྲུག་ཚུ་ལུ་ད་རེས་ནངས་པ་གི་གཡོག་གི་གནས་སྟངས་དང་མཐུན་པའི་གི་ཡོན་ཏན་བྱིན་ཚུགས་ཟེར་ཨིན་མས། འབྲུག་ཤེས་ཚད་དང་མཁས་རིག་ངོ་སྦྱོར་དབང་འཛིན་གྱིས་མི་ཌལ་པཱཐ་ཤེས་རིག་གྲོས་སྟོན་ལས་སྡེ་གི་ཆོག་ཐམ་འདི་ཆ་མེད་བཏང་ཡོདཔ་ཨིན་མས། ཏེ་དབང་འཛིན་དང་འཁྲིལཝ་ད་ཆ་མེད་བཏང་དགོ་མི་འདི་ཡང་ཞབས་ཏོག་ལེན་མི་ཚུ་གིས་ལས་སྡེ་འདི་གི་ཞབས་ཏོག་ཚུ་གི་སྐོར་ལས་ཉོགས་བཤད་བཀོད་མི་ལེ་ཤ་ཐོན་མི་ལུ་བརྟེན་ཏེ་ཨིན་ཟེར་བཀོད་ནུག། དེ་མ་ཚད་དབང་འཛིན་གྱིས་ལས་སྡེ་འདི་ལུ་ཐོ་ཕོག་སྟེ་ཡོད་མི་ཞབས་ཏོག་ལེན་མི་ཚུ་གི་མ་དངུལ་ཚུ་ག་ར་ལོག་སྤྲོད་དགོ་པའི་གི་བཀོད་རྒྱ་ཡང་བཏང་ནུག། སྒང་གོ་ལ་དང་ཨུ་ཚོ་གི་བར་ན་གི་གཞུང་ལམ་འདི་ལས་ཏེ་ད་རེས་རྒྱུན་འགྲུལ་བཀག་ཆ་འབད་བའི་གི་ཤུལ་མི་ཚུ་ཐབས་ར་མེད་པར་ རྩྭ་དཀར་གླིང་རྒེད་འོག་གི་ལམ་འདི་ལས་འགྱོ་དགོཔ་ཐོན་ཏེ་འདུག། ཨིན་རུང་རྩྭ་དཀར་གླིང་གི་ལམ་འདི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་རྒྱུན་འགྲུལ་འཐབ་ནི་འདི་ཉེན་ཁ་ཅན་ཅིག་སྦེ་ཡོདཔ་ཨིན་མས། སྒང་གོ་ལ་དང་ཨའུ་མཚོ་གི་བར་ན་ཀི་ལོ་མི་ཊར་30འབད་མི་ལམ་འདི་ཁར་ད་རེས་ཉམས་བཅོས་ཀྱི་ལཱ་སྦོམ་སྦེ་ར་འབད་དོ་ཡོདཔ་ཨིན་མས། ཏེ་ད་རེས་ས་བཅད་ནི་གི་ལཱ་ཚུ་འབད་ཚར་ཏེ་ཐམ་བདའ་སྟེ་ཡུར་བ་བསལ་བའི་བསྒང་ར་ཡོདཔ་ད་ས་གོ་ལ་ལུ་ཅིག་ནང་ས་རུད་རྡོ་རུད་ཚུ་ཡང་བླུགས་ཚར་ཏེ་འདུག། ཨིན་རུང་ལམ་འདི་ཁར་རྡོ་སྦོམ་ཚུ་དཀྲུམ་ནིའི་ལཱ་འབད་དོ་ཡོདཔ་ལས་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་ད་རེས་ལམ་འདི་ལས་རྒྱུན་འགྲུལ་འཐབ་མ་བཅུག་པར་བཞག་དོ་ཡོདཔ་ཨིན་མས། ནཱ་སྡོད་ས་འདི་ཧ་ལམ་མི་ཊར་20དེ་ཅིག་ཡར་ལྟག་ལུ་ཡོད་ཟེར་ཞུ་ནི་ཨིན་ལགས། ཏེ་སྔོན་མ་གི་འདི་ཨ་ནཱ་གི་གུ་ནཱ་ཨིན། ཟམ་ཆུ་མེད་པའི་ཟམ་ཟེར་ད་ཨ་ནཱ་ལུ་བེསི་ཟེར་ནཱ་ལམ་གྱི་བྱཱ་ཡོད་ར་མེད་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནཱ་ལས་ཕར་འབད་ཞིནམ་ལས་བཏོག་ཞིནམ་ལས་ད་ཨ་ནི་བྱཱ་ག་ར་མི་ཊར་100དེ་ཅིག་ག་ར་བཏོག་ཞིནམ་ལས་ཏེ་མར་ཨ་མར་མར་ཚུན་ཚོད་བསྐྱལ་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་ལམ་གཞན་མི་ཆ་ཁྱབ་འདི་ད་ཁག་འབག་གི་ཁ་ཐུག་ལས་ཏེ་དུས་ཡུན་ཐུང་ཀུ་ཅིག་ནང་ལུ་ག་ར་གྲུབ་ཚར་ཡི། ད་ཨ་ནི་བྱཱ་རྐྱངམ་ཅིག་ཨ་ནི་བཟོ་བའི་སྒང་ལས་ཏེ་ང་བཅས་ཀྱི་ལམ་སྔོན་མ་བ་ལྷགཔ་སྦེ་སྔོན་མ་བ་དྲགཔ་སྦེ་ཏེ་ལམ་འགྲོ་འགྲུལ་པ་ཆ་ཁྱབ་སྟབས་བདེ་ཏོག་ཏོ་འགྱོ་འོང་ཟེར་ཞུ་ནི། ད་རེས་ལྷུན་རྩེ་གི་མི་སེར་ཚུ་ཨའུ་མཚོ་ཁྲོམ་ཁར་འགྱོ་ནིའི་དོན་ལས་རྩྭ་དཀར་གླིང་རྒེད་འོག་གི་ལམ་ཀི་ལོ་མི་ཊར་40འབད་མི་འདི་ལས་འགྱོ་དགོ་དོ་ཡོདཔ་ཨིན་མས། ཏེ་རྒྱུན་འགྲུལ་འཐབ་མི་ཚུ་དང་འཁྲིལཝ་ད་ལམ་དེ་ལས་འགྱོ་བའི་སྐབས་དུས་ཚོད་མང་སུ་འགོར་དོ་ཡོད་པའི་གུ་ལམ་གྱི་གནས་སྟངས་ལེགས་ཤོམ་མེདཔ་ལས་ཉེན་ཁ་འདུག་ཟེར་བཤད་ཅི། ད་རུང་མི་ཚུ་གིས་སླབ་མི་ནང་གཞུང་ལམ་དེ་ལས་རྒྱུན་འགྲུལ་བཀག་ཆ་མ་འབད་བའི་ཧེ་མ་རྩྭ་དཀར་གླིང་གི་ལམ་འདི་ལེགས་ཤོམ་བཟོ་དགོཔ་ཁག་ཆེ་བས་ཟེར་ཨིན་མས། ཧེ་མ་འབད་བ་ཅིན་མར་ཁུ་ཏི་རུ་2000གིས་ལང་། ཨིན་རུང་ད་རེས་ལམ་སོ་སོ་ཁ་ལས་འགྱོ་དགོ་པའི་སྐབས་ཏི་རུ་5000དེ་ཅིག་གིས་མར་ཁུ་རྫོགསཔ་མས། ད་རུང་ཧེ་མ་ཕྱི་རུ་ཆུ་ཚོད་5དེ་ཅིག་ནང་ལྷུན་རྩེ་ལྷོད་དོ་ཡོདཔ་ཨིན་རུང་ད་རེས་ཨའུ་མཚོ་ལུ་ཕྱི་རུ་ཆུ་ཚོད་6དེ་ཅིག་ཁར་རྐྱངམ་ཅིག་ལྷོད་ཚུགས་པས། ལམ་ཡང་ཆུང་ཀུ་སྦེ་དེ་ལས་ལམ་ཡང་ཧ་ཀོ་ཧོ་ཀོ་སྦེ་གྱེན་ཡར་ཟེར་ད་ཨཔ་མངམ་སྦེ་ཨ་ནི་དེ་ལ་ལུ་ཌའུན་མངམ་སྦེ་ལམ་ཧ་ཀོ་ཧོ་ཀོ་སྦེ་ཉེན་ཁ་ཡོད་དོ་ལོ། དེ་ལས་ཨ་ནི་ག་རི་ཆུང་ཀུ་དེ་ཚུ་མར་འོག་ལུ་ག་ར་ཕོག་ཚར་འོང་། དེ་ལས་ག་རི་ཅིག་ཅིག་ཆདཔ་ད་ཡང་དེ་སའིཌ་ཏེ་བྱིན་དགོ་མི་དེ་ཁག་ཁ་འདུག་པ། ཏེ་ཧེ་མ་འབད་བ་ཅིན་ག་རི་གླ་ཆ་མར་ལས་འབད་བ་ཅིན་290སྦེ་དེ་ནི་འབད་ལགས། ཏེ་ད་ལྟོ་ཡར་ལས་ལམ་ཐག་རིང་སྦེ་ག་འདྲ་ཐེབས་སྦེ་འབད་ནི་གི་མར་ཁུ་ཡང་ཐེབས་ཐོན་ཏེ་གིས་ད་ལྟོ་ག་རི་གླ་ཆ་འདི་ཧེ་མ་290ད་ལྟོ་450སྦེ་ཨིན་མས་ལགས། མོང་སྒར་ལྷུན་རྩེ་ཏུ་མོང་སྒར། ལམ་ད་ཤར་མར་ཐུར་ཨོ་མ་ད་ཤར་མར་ཐུར་ད་བྱར་ག་ད་མ་ཐར་བའི་ལམ་ཨིན་ལགས། སྣུམ་འཁོར་བོ་ལེ་རོ་ཚུ་འབད་བ་ཅིན་དཀའ་ངལ་དེ་ཅིག་མིན་འདུག། ཨིན་རུང་ཐལཝ་གིས་འབད་མི་ཚུགས་པས། ཆརཔ་རྐྱབ་པའི་སྒང་ལས་འདམ་གྱིས་གང་སོངམ་མས། ནཱ་ལས་ཨའུ་མཚོ་ལྷོད་ནི་གི་དོན་ལུ་ཆུ་ཚོད་2ལྷགཔ་ཅིག་འགོརཝ་མས། སྣུམ་འཁོར་ཆུང་ཀུ་ཚུ་འབད་བ་ཅིན་ཧེང་སྐལ་ར་དུས་ཚོད་མང་སུ་འགོརཝ་མས། བོ་ལེ་རོ་དང་ནི་བ་གི་ནི་ལ་སམ་མང་འགོར་ཅི་དང་ཐེབས་ལ་འགོར་ལ་དང་སེ་མོ་བ་ད་ཕྱི་བ་ང་རང་འགོར་ཅི་ཡོད་ལ་ལགས། ད་རེས་གླིང་མི་ཐང་ལུང་ཕྱོགས་ཡིག་ཚང་གིས་ལམ་དེ་གི་ས་གོ་དོ་དྲག་དང་ཅོག་འདྲ་སྦེ་ཡོད་ས་ལུ་འཕྲུལ་ཆས་དང་ལཱ་འབད་མི་ཚུ་བཏང་ཡོདཔ་ཨིན་མས། ཡིག་ཚང་དང་འཁྲིལཝ་ད་གཞུང་ལམ་འདི་ཤུལ་མའི་ཟླཝ་ལས་རྒྱུན་འགྲུལ་འཐབ་ཚུགསཔ་སྦེ་བཟོ་འོང་ཟེར་བཤད་ཅི། ད་ང་བཅས་ཀྱི་མི་སེར་ཆ་ཁྱབ་ག་དེམ་ཅིག་འགྲོ་འགྲུལ་པ་ཆ་ཁྱབ་ག་དེམ་ཅིག་དཀའཝ་སྤྱད་པའི་ནང་ང་བཅས་ཀྱིས་ནཱ་ཏེ་ར་ཤེས་ཟེར་ཞུ་ནི་ཨིན་ལགས། ལམ་མ་བཏངམ་གི་སྔོན་མ་ང་བཅས་ཀྱིས་མ་གི་ཟམ་འདི་ཚུ་མ་བདེ་བའི་གི་སྔོན་མ་ལས་ང་བཅས་ཀྱིས་ནཱ་ཞིབ་དཔྱད་འབད་ཡི་ཟེར་ཞུ་ནི་ཨིན་ལགས། ང་བཅས་ཡིག་ཚང་ཁ་ཐུག་ལས་ཧ་ལམ་ནཱ་ལུ་ས་ཡ་1དེ་ཅིག་གི་ནཱ་ལུ་ང་བཅས་ཀྱིས་ད་ཐེམ་ཐེ་ཁ་ལས་ཕར་GSBདང་དེ་ལས་ཏེ་སྔོན་མ་འདི་ཏེ་ལམ་གནམ་མེད་ས་མེད་ཅོག་འཐདཔ་སྦེ་ར་སྡོད་ནུག་ཟེར་ཞུ་ནི་ཨིན་ལགས། སྒང་གོ་ལ་དང་ཨའུ་མཚོ་གི་གཞུང་ལམ་རྒྱ་སྐྱེད་ཀྱི་ལཱ་འདི་སྤྱི་ལོ་2027ལུ་འབད་ཚར་བའི་རྩིས་ཨིནམ་ད་ཨའུ་མཚོ་དང་ལྷུན་རྩེ་གི་ལམ་ཉམས་བཅོས་ཀྱི་ལཱ་འདི་ཤུལ་མའི་རྩིས་ལོ་ནང་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལྷུན་རྩེ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ཁྲོམ་ཁ་བདེ་སྐྱིད་ལམ་གྱི་ཉེ་འདབས་ལས་ཕར་སྡོད་མི་ཚུ་གིས་ནག་ཚོང་དང་བྱ་ངན་སྨྱོ་རྫས་ལག་ལེན་དང་སྨད་འཚོང་དེ་ལས་ཤོ་སྟག་སི་རྐྱབ་ནི་ལ་སོགས་པའི་གི་བྱ་སྤྱོད་ལེ་ཤ་ཅིག་ར་བྱུང་དོ་ཡོད་མི་གི་ཐད་ཁར་ལུ་ཚ་གྱང་ལངས་ཏེ་འདུག། དེ་འབདཝ་ལས་མི་སྡེ་ཉེན་སྲུང་དང་ཚོང་ལཱ་ལུ་གནོད་ནི་གི་ཉེན་ཁ་ཡོདཔ་ལས་ཁྲིམས་སྲུང་འགག་སྡེ་གིས་བག་འཛོལ་འབད་དགོ་པའི་གི་ཞུ་བ་འབདཝ་ཨིན་མས། ཨ་ནི་བདེ་སྐྱིད་ལམ་འདི་སྨྱོ་རྫས་སྒོ་ཚོང་རྐྱབ་ནི་དང་སྨད་འཚོང་དེ་ལས་ཤོ་སྟག་སི་རྐྱབ་ནི་དང་སྐད་ཤུགས་སྦེ་རྐྱབ་པ་གིས་མ་ཚད་འཐབ་འཛིང་འབད་དེ་བྱ་ངན་ལེ་ཤ་ཅིག་ར་བྱུང་སའི་ས་ཁོངས་ཅིག་ལུ་གྱུར་ཏེ་འདུག། ཏེ་ཕུན་ཚོགས་གླིང་ཁྲོམ་འདི་ས་མཚམས་ཁར་ཆགས་ཡོད་མི་དེ་གིས་ས་མཚམས་བརྒལ་འགྱོ་མི་དང་འོང་མི་གི་གནད་དོན་ལེ་ཤ་ཅིག་ར་གདོང་ལེན་འབད་དགོཔ་ཐོན་ཏེ་འདུག། ད་རུང་ཚོང་ལཱ་འབད་མི་ཅིག་གིས་སླབ་མི་ནང་ལམ་འདི་ཐོན་རྫས་ས་ཁོངས་ཀྱི་ཉེ་འདབས་ལུ་ར་འབདཝ་ལས་དེ་བཟུམ་མའི་བྱ་ངན་འབྱུང་སྲིདཔ་ལས་མི་མང་ཉེན་སྲུང་དང་ཞི་བདེ་ལུ་ཐོ་ཕོག་དོ་ཡོདཔ་ཨིན་མས། ང་བཅས་བདེ་སྐྱིད་ལའིན་ཟེར་ཞིནམ་ལས་མི་མང་ཤོས་ཀྱི་བྲེན་ནང་ར་ཨ་ནི་ཨ་ཙི་ཙི་ད་འབད་བ་ཅིན་ཌྲགསི་ཐོབ་ནི་དང་བུམོ་འདི་ཚུ་ཐོབ་ནི་དེ་ལས་ཨ་ནི་ཐབ་ཏུ་འབད་ཚུགསཔ་བཟུམ་ཅིག་སྦེ་ཁོང་གིས་ཊ੍रीཊ་འབདཝ་མས་པ་ལགས། སོ་ང་བཅས་ཀྱི་བིཛ་ནེསི་ལུ་ཨེ་ཕེཀཊ་འབདཝ་མས་ལགས། ཨ་ནི་གིས་ཁོང་ཨ་ནི་བཟུམ་སྦེ་འོང་སྦེ་ད་ནཱ་སྡོད་མི་མི་འདི་ཚུ་ལུ་ཨ་ཙི་ཌིསི་ཊར་བེནསི་འབད་དོ་བཟུམ་ཅིག་སྦེ་ཚོར་ཡི། དེ་ལས་ཕྱི་རུ་ཁོང་ཆང་འཐུང་སྦེ་ it's very near to the terminal gate འབད་ནི་འདི། ད་རུང་མི་ཚུ་གིས་སླབ་མི་ནང་གནམ་ཕྱི་རུ་ཚོང་བཙོང་ནི་འདི་ཡང་ཉེན་ཁ་ཅན་ཅིག་ལུ་གྱུར་ཡོདཔ་ཨིན་མས། ང་བཅས་ག་ར་ཚོང་ཁང་ནང་བདེ་སྐྱིད་ལའིན་ནང་འབད་འབདཝ་ད་ལུ་ཏེ་མི་གཅིག་གི་ཞོར་ལས་གཅིག་དང་གཉིས་ཀྱི་ཞོར་ལས་ག་ར་གཅིག་ཁར་སྦེ་བཏང་མས་པ་ལགས་མོ། ག་ཅི་གུ་ཏེ་གུ་ཏེ་མི་ནང་འོང་སྟེ་འབད་རུང་ར་བདེ་སྐྱིད་ལའིན་ཟེར་ད་བདེ་སྐྱིད་ལའིན་ནང་ལུ་ཏེ་པོརོསི་ཊི་ཊུ་ཤཱན་འབད་རུང་ནཱ་ར་ཨིན། ཏེ་གེམ་བླིང་འབད་རུང་ནཱ་ར་ཨིན། ཏེ་ཌྲགསི་བཙོང་ས་སབ་ལའི་འབད་ས་འབད་རུང་ནཱ་བདེ་སྐྱིད་ལའིན་ལས་སབ་ལའི་འབད་འོང་ཟེར་ག་ར་གིས་ཨ་ནི་སླབ་འོང་པ་ལགས་སོ། ཨ་ཙི་ཅིག་ཨར་པི་པོ་ལིསི་མཁན་བཟུམ་སྦེ་ཨ་རྟག་ར་ཨ་ནི་བཟུམ་ཨིན་ཀུ་ཡ་རི་འབད་འབད་བ་ཅིན་ལའིཀ་པ་ལཱསི་ང་བཅས་ར་གི་ནཱ་སོ་སའི་ཊི་ཨ་ཙི་ཀི་ལིན་འབད་ཚུགསཔ་ཨིན་པས་ལགས། ང་བཅས་ནཱ་ཚོང་ཁང་ནང་ལུ་བུམོ་ཚུ་ཐོབ་ག་ཟེར་དྲིཝ་མས་པ། ཨ་ནི་གིས་ཨ་ཙི་ཅིག་ཝེ་རི་ཨན་ཀམ་ཕོར་ཊེ་བཱལ་ཕིལ་འབདཝ་མས་ང་བཅས་ཚུ་ལུ་ཡང་། བི་ཀོཛ་བདེ་སྐྱིད་ལའིན་སླབ་ཅི་ར་ཁོང་གི་ནང་ལུ་འདི་བུམོ་ཐོབ་ཟེར་མས་པ་ལགས། སོ་ང་བཅས་འདི་ང་བཅས་ཚོང་ཁང་ནང་འདི་ཨ་ནི་བཟུམ་མེད་ཟེར་སླབ་བཞག་པས། གཅིག་མེན་གཉིས་མེན། There are so many people, they ask the same thing. ཏེ་དེ་བཟུམ་མའི་བྱ་ངན་ལོག་ཅི་ལོག་ཅི་ར་འབྱུང་མི་ལུ་བརྟེན་ཁྲིམས་སྲུང་འགག་སྡེ་ལུ་འབར་འཛིན་འབད་དགོ་པའི་ཞུ་བ་ཡང་འབད་ནུག། དེ་གི་ཐད་ཁར་ཁྲིམས་སྲུང་འགག་སྡེ་གིས་ས་ཁོངས་དེ་ནང་ལྟ་རྟོག་ཚུ་འབད་དོ་ཡོདཔ་ད་བྱ་ངན་དེ་ཚུ་གི་ཐད་ཁར་གོ་བ་བརྡ་སྤྲོད་འབད་བ་གིས་མ་ཚད་སྙན་ཞུ་འབད་ཐངས་དང་པར་ཆས་སི་སི་ཊི་བི་ཚུ་ཡང་བཙུགས་ཡོདཔ་ཨིན་མས། ཏེ་ད་ལས་ཕར་མི་མང་དགའ་སྟོན་དང་དུས་སྟོན་མ་འདྲཝ་ཚུ་བརྩི་སྲུང་འབད་ནིའི་དུས་ཚོད་ཡང་རན་དོ་ཡོདཔ་ལས་འགག་སྡེ་གི་ཧོངས་ལས་ཁྲོམ་དང་དམིགས་བསལ་གྱིས་ར་སྤྲོ་སྟོན་ས་ཁོངས་ཚུ་ནང་ལས་ཕར་ལྟ་རྟོག་དམ་དམ་སྦེ་ར་འབད་དོ་ཡོདཔ་ཨིན་མས། དེ་མ་ཚད་ཁ་ཙ་ནུབ་མོ་ཁྲིམས་སྲུང་འགག་པ་ཚུ་སྡེ་ཚན་ནང་བགོ་སྟེ་སྤྲོ་སྟོན་ཁང་25ལྷགཔ་ཅིག་དང་བྱ་ངན་འབྱུང་སའི་ས་གོ་ཚུ་ནང་ལས་ཕར་ཞིབ་དཔྱད་ཚུ་འབད་ནུག། ཏེ་ཁྲིམས་སྲུང་འགོ་དཔོན་ཚུ་གིས་སླབ་མིའི་ནང་མི་མང་དང་འགག་སྡེ་གཉིས་ཀྱི་བར་ན་དེ་བཟུམ་མའི་ཡུན་བརྟན་གྱི་མཐུན་འབྲེལ་ལས་བརྟེན་མི་སྡེ་ནང་དགའ་སྐྱིད་དང་ཞི་བདེ་འབྱུང་ནི་ལུ་ལྷན་ཐབས་སྦོམ་སྦེ་ར་འབད་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་སྒྱུ་རྩལ་དང་རི་མོ་གི་ལམ་སྲོལ་གོང་འཕེལ་གཏང་ནི་གི་དོན་ལུ་རྒྱལ་ཡོངས་སྒྱུ་རྩལ་གསོལ་ར་ལས་རིམ་གྱིས་སྒྱུ་རྩལ་མཁནམ་དྲག་ཤོས་གཉིས་ངོས་འཛིན་འབད་ཡོདཔ་ཨིན་མས། ཏེ་གསོལ་ར་གི་ལས་རིམ་འདི་ནང་ལུ་སྒྱུ་རྩལ་མཁནམ་27གྱིས་གྲལ་ཁར་གཏོགས་ནུག། པདྨ་དོན་གྲུབ་ཀྱིས་སྤྱི་ལོ་2025འི་སྒྱུ་རྩལ་མཁནམ་དྲག་ཤོས་ཀྱི་ངོས་འཛིན་ཐོབ་ནུག། ཏེ་ཁོ་གིས་ལོ་དྲུག་དེ་ཅིག་གི་རིང་རི་མོ་འབྲི་ནི་འདི་བརྩོན་ཤུགས་བསྐྱེད་དེ་ལྷབ་ཡོདཔ་སྦེ་བཤད་ཅི། ཁོ་ལུ་དངུལ་རྐྱང་གི་གསོལ་ར་འབུམ་ལྔ་བྱིན་ནུག། དེ་ལས་སྒྱུ་རྩལ་མཁནམ་གསརཔ་གི་དབྱེ་ཁག་ནང་ལས་གསོལ་ར་འདི་རྟ་མགྲིན་ཆོས་འཕེལ་གྱིས་ཐོབ་ནུག། ཏེ་ཁོ་གིས་མི་རྟག་པའི་བརྗོད་དོན་ཐོག་ལུ་འཆམ་རྐྱབ་མི་གི་རི་མོ་ཅིག་བྲིས་ནུག། ཁོ་ལུ་དངུལ་རྐྱང་གི་གསོལ་ར་70000བྱིན་ཡོདཔ་ཨིན་མས། ཨར་ཊིསཊ་འབད་འབདཝ་ད་ལུ་ཨིཊསི་ད་ང་བཅས་ཨར་ཊིསཊ་ཨིན་ཟེར་ཏེ་མི་གི་གདོང་ཁར་ད་ནཱ་རྒྱལ་ཁབ་ང་བཅས་རའི་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་ད་ལྟོ་ཨར་ཊིསཊ་ལོ་ཨ་ནི་ཀོན་ཊེམ་པོ་ར་རི་ཨརཊ་འདི་གནམ་མེད་ས་མེད་མེད་ནི་འདི་གིས་སྟོན་ས་གི་ས་གོ་གནམ་མེད་ས་མེད་མེད། ཏེ་ཤུལ་ལས་ཏེ་ད་རྒྱབ་སྐྱོར་རེ་གནམ་མེད་ས་མེད་མེད་འབདཝ་ད་ལཱ་ཁག་རྐྱབ་མས། བཊ་ད་རེས་བཟུམ་ཅིག་འབད་བ་ཅིན་ཨ་ནི་བཟུམ་གྱི་ལས་རིམ་དང་གསོལ་ར་གི་གོ་སྐབས་ཐོབ་ད་ལུ་ཏེ་ད་ཨ་ནི་བཟུམ་ཨརཊ་གི་གོ་སྐབས་ཨ་ནི་སྦེ་སྟོན་ནི་སྟོན་ས་གི་ས་གོ་ཅིག་དང་ཨ་ནི་ཅིག་ཐོབ་སྟེ་གིས་སྦེ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ལས་རིམ་འདི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་ཝཱསཊ་བྷུ་ཊཱན་ཟེར་མི་ལས་སྡེ་ལུ་བརྡ་བརྒྱུད་གསར་བཟོ་ལས་འབྲེལ་དང་གློག་རིག་རྒྱུ་དངོས་ལས་ཁུངས་ཀྱིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ནུག། ཨརཊ་ཨ་ཝརཌ་འདི་ང་བཅས་ཀྱི་ཀོན་ཊེསཊ་རྐྱངམ་ཅིག་མེན་པར་ལགས། It is a prestigious award for ང་བཅས་ཀྱི་ཨར་ཊིསཊ་འདི་ཚུ་ཁོང་རེ་ཀོག་ནའིཛ་འབད་དེ་ལས་ཨ་ནི་བཟུམ་ཅིག་པི་ལེཊ་ཕོམ་ཅིག་བྱིན་སྦེ་དེ་ལས་ད་རུང་ཨར་ཊིསཊ་འདི་ཚུ་ཧེང་སྐལ་ཅིག་དེ་བ་ལྷག་སྦེ་ལེགས་ཤོམ་སྦེ་འབད་ནི་གི་ད་ས་གོ་གོ་སྐབས་ཅིག་ཨིན་པས་ལགས། ཨེནཌ་ཏེ་ང་བཅས་ཀྱི་ད་ཤུལ་ལས་སྦེ་ཧོབ་ཕུ་ལི་ང་བཅས་ར་གི་རྒྱལ་ཁབ་ནང་ལུ་ཀོན་ཊེམ་པོ་ར་རི་ཨརཊ་མིའུ་ཟི་ཡམ་ཅིག་འགོ་བཙུགས་ཚུགས་དོ་འོང་ཟེར་མནོ་བའི་རེ་བ་ཡོད། གསོལ་ར་ལས་རིམ་འདི་ད་ལས་ཕར་ཡང་འཕྲོ་མཐུད་དེ་ར་འགོ་འདྲེན་འཐབ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། མེ་འོ་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཕུལ་ནི་གི་དོན་ལས་ཏཱ་ར་ཡ་ན་གཞི་ཚོགས་ཀྱིས་འགྲེམས་རྟགས་ཅིག་དང་བཟོ་རིག་གི་ས་གོ་སྒོ་འབྱེད་གནང་ས་ལུ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། སློབ་རིམ་10པ་མཐར་འཁྱོལ་མི་ཚུ་གི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་རྒྱལ་དུ་ཚོང་རིག་མཐོ་རིམ་སློབ་གྲྭ་ནང་ལུ་གཙུག་ལག་འོག་མའི་གི་ཤེས་ཚད་ཀྱི་སློབ་སྦྱོང་གསརཔ་དག་པ་ཅིག་བཙུགས་ནི་སྦེ་ལཱ་འབད་བའི་བསྒང་ར་འདུག། ཕུན་ཚོགས་གླིང་ཁྲོམ་ཁར་བདེ་སྐྱིད་ལམ་གྱི་ཉེ་འདབས་ལས་ཕར་སྨྱོ་རྫས་ནག་ཚོང་དང་སྨད་འཚོང་དེ་ལས་ཤོ་སྟག་སི་རྐྱབ་ནི་ལ་སོགས་པའི་ལཱ་ངན་ལེ་ཤ་ཅིག་ར་འབད་དོ་ཡོད་མི་གི་ཐད་ཁར་ལུ་ས་གནས་ཀྱི་མི་ཚུ་ཚ་གྱང་ལངས་ཏེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་ས་ཁ་མཐོ་ས་ལས་ཕར་ཆརཔ་དང་ཡང་ཅིན་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་13གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་8དང་སྐར་མ་49ལས་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཕྱྭ་འགུགས་གཡང་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ལྷ་སྲུང་གསོལ་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཏང་ནི་ཨ་ལུ་གི་རྩེད་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར། དེ་ལས་ཕྱི་རུ་ཆུ་ཚོད་3དང་སྐར་མ་37ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་14གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་7དང་སྐར་མ་13ལས་ཉིན་རུ་གནམ་དགུན་གྱི་ཉིན་ལོག་གི་དུས་བཟང་དང་ཀླུ་ཐེབས་ཡང་ཡོདཔ་ལས་ཏེ་རྣམ་དཀར་དགེ་བའི་གི་ལཱ་འབད་ནི་ཚུ་དང་ཀླུ་བསང་བཏང་ནི་ཀླུ་མཆོད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ས་གཞི་ཕྱི་ཁར་བཙོང་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་ཉི་མ་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་ལུ་འདས་པའི་གི་ལོ་ནང་འབྲུག་ནང་འཁོད་དང་ཡང་ན་ཕྱིའི་རྒྱལ་ཁབ་ལས་སློབ་རིམ་12མཐར་འཁྱོལ་མི་ཚུ་གིས་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་མ་བརྩི་བར་གཞན་མི་མཐོ་རིམ་སློབ་གྲྭ་ནང་ཤེས་ཡོན་སྦྱང་ནི་གི་དོན་ལུ་ཞུ་ཡིག་ཚུ་བཙུགས་གནང་ཟེར་མས། སྤྲོ་བ་ཡོད་མི་ཚུ་གིས་རང་སོའི་སློབ་རིམ་12པའི་གི་སྐུ་ཚེ་ལག་ཁྱེར་དང་མཐར་འཁྱོལ་བའི་གི་ལག་ཁྱེར་དེ་ལས་མི་ཁུངས་ངོ་སྤྲོད་ལག་ཁྱེར་ཚུ་སི་ཀེན་འབད་དེ་ http://register.rub.edu.bt ནང་ལུ་སྤྱི་ཟླ་དང་པའི་སྤྱི་ཚེས་30ཡི་ནང་འཁོད་བཏང་དགོ་ཟེར་མས། དེ་བཟུམ་སྦེ་སྤ་རོ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལུ་འཛུལ་ཞུགས་འབད་ནི་གི་དང་འདོད་ཡོད་པ་ཅིན་ཐད་ཀར་དུ་མཐོ་རིམ་སློབ་གྲྭ་དེ་གཉིས་ནང་ལུ་ཞུ་ཡིག་ཚུ་བཙུགས་དགོཔ་དང་དེ་གི་དོན་ལུ་ཞུ་ཡིག་བཙུགས་ནི་གི་ཚེས་གྲངས་ཚུ་ཤུལ་ལས་གསལ་བསྒྲགས་འབད་འོང་ཟེར་མས། དེ་ག་དེམ་ཅིག་སྦེ་སློབ་ཕྲུག་ཚུ་གིས་ཧེ་མ་གི་འཛུལ་ཞུགས་ནང་ལུ་གོ་སྐབས་ལེན་མ་ཚུགས་པར་ལུས་སོང་པ་ཅིན་གཙུག་ལག་གཙོ་འཛིན་ཡིག་ཚང་ནང་ལུ་འཐུས་ཡིག་5000སྤྲོད་དེ་སྦེ་ལོག་ཞུ་ཡིག་ཚུ་བཙུགས་གནང་ཟེར་མས། ཞུ་ཡིག་བཙུགས་ནི་གི་ཚེས་གྲངས་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་ཨིནམ་ད་ཁ་གསལ་གྱི་དོན་ལུ་པདྨ་རྡོ་རྗེ་དང་གཅིག་ཁར་1757685དང་བཟང་ཆུ་སྒྲོལ་མ་དང་གཅིག་ཁར་17896887དང་ཀླད་ཀོར་2336454ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་དངུལ་ཁང་གིས་འབྲུག་གི་ཅ་ཆས་དང་ཞབས་ཏོག་ཁྲལ་གྱི་འཕྲི་སྣོན་བཅའ་ཁྲིམས་2025དང་འོང་འབབ་ཁྲལ་གྱི་བཅའ་ཁྲིམས་2025ཅན་མ་དང་འཁྲིལ་སྤྱི་ལོ་2026སྤྱི་ཟླ་དང་པ་ལས་དངུལ་ཁང་གི་ཞབས་ཏོག་འཐུས་དང་བར་འཐུས་ཚུ་ལུ་ཁྲལ་བརྒྱ་ཆ་5རེ་དང་རང་སོའི་གསོག་འཇོག་མ་དངུལ་ལས་སྐྱེད་བརྒྱ་ཆ་10རེ་བཀལ་ནི་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འབྲེལ་པ་ཚུ་གིས་གོང་འཁོད་གནད་དོན་ཚུ་ཐུགས་ཁར་བསྣམས་གནང་ཟེར་ཨིནམ་ད་འབྲུག་གི་དངུལ་ཁང་གི་ཧོངས་ལས་ག་ར་གིས་མཉམ་འབྲེལ་མཛད་གནང་མི་ལུ་རྗེས་སུ་ཡི་རང་ཡོད་ཟེར་མས། ཐིམ་ཕུག་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུ་ཐིམ་ཕུག་རྫོང་ཁག་ལྕང་རྒེད་འོག་ལྔ་པའི་ཕུག་གི་དོན་ལུ་ས་གནས་ས་ཁོངས་འཆར་གཞི་ལཱ་ཚུ་བརྩམ་དོ་ཟེར་ཨིནམ་ད་དེ་གི་དོན་ལུ་མི་མང་གྲོས་བསྟུན་ཞལ་འཛོམས་ཐེངས་དང་པ་དེ་ལྕང་རྒེད་འོག་ཞལ་འཛོམས་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་5དྲོ་པ་ཆུ་ཚོད་9:30ལུ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ས་གནས་ས་ཁོངས་འཆར་གཞི་དེ་ལེགས་ཤོམ་སྦེ་གྲུབ་འབྲས་ཐོན་ཐབས་ལུ་ཁྱོད་ར་འབྲེལ་གཏོགས་འབད་ཐངས་ལུ་རག་ལསཔ་ལས་འབྲེལ་ཡོད་བགོ་བཤའ་རྐྱབ་མི་སའི་ཇོ་བདག་ས་གནས་དེ་ནང་སྡོད་མི་དེ་ལས་རྒེད་འོག་ལས་ལས་བྱེདཔ་མི་སྡེའི་ངོ་ཚབ་ཚོང་དཔོན་ཚུ་གིས་བཅའ་མར་གཏོགས་གནང་ཟེར་ཞུ་བ་འབདཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་ལུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་ཁྱོད་རའི་དངུལ་གསོག་འཇོག་མ་དངུལ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1གི་ཤུལ་ལས་དུས་ཡུན་ཚང་སོང་པ་ཅིན་གསོག་འཇོག་འབད་ཡོད་ཀྱི་མ་དངུལ་ལས་སྐྱེད་ཐོབ་མི་བརྒྱ་ཆ་10དེ་ཅིག་ཁྲལ་སྦེ་བཞག་ཞིནམ་ལས་ཐད་ཀར་དུ་ལུང་ཕྱོགས་འོང་འབབ་དང་ཅ་དམ་ཡིག་ཚང་ནང་ལུ་བཏང་ནི་ཟེར་མས། དེ་བཟུམ་སྦེ་དངུལ་ཁང་གི་ཞབས་ཏོག་གི་དོན་ལུ་ཅ་ཆས་དང་ཞབས་ཏོག་གི་ཁྲལ་ཚུ་བཀལ་ནི་ཟེར་མས། འབྲེལ་ཡོད་ཚོང་འབྲེལ་པ་ཚུ་གིས་རང་སོའི་དངུལ་འབྲུག་གོང་འཕེལ་དངུལ་ཁང་ཚད་འཛིན་དང་གཅིག་ཁར་གསོག་འཇོག་འབད་དེ་ཡོད་པ་ཅིན་དེ་འཕྲོ་ལས་ཊེགསི་པེ་ཡར་ནམ་བར་ཚུ་དུས་མཐུན་བཟོ་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་ཡིག་ཚང་དང་ཡང་ན་ཚོང་འབྲེལ་ཞབས་ཏོག་དང་ཡོངས་འབྲེལ་འཆར་སྒོ་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་དངུལ་ལོར་གསརཔ་1500དེ་ལས་སྟོང་ལོར་འབད་མི་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཁྱབ་སྤེལ་འབད་ནི་ཟེར་མས། དངུལ་ལོར་གསརཔ་ཚུ་ག་ར་པོ་ལི་མར་སབ་སི་ཊེཊ་གུར་པར་སྐྲུན་འབད་དེ་ཡོད་ཟེར་མས། དེ་དང་གཅིག་ཁར་ཧེ་མའི་དངུལ་ལོར་རྙིངམ་ཚུ་ཡང་ཤུལ་ལས་ཁྱབ་བསྒྲགས་མ་འབད་ཚུན་གསར་ཐོན་འབད་ནི་ཨིན་མི་དངུལ་ལོར་དང་གཅིག་ཁར་འཕྲོ་མཐུད་དེ་ཁྱབ་སྤེལ་འབད་ནི་དང་ལག་ལེན་འཐབ་ཚུགས་ནི་ཨིན་མས། དངུལ་ལོར་གསརཔ་དེ་རྒྱལ་ཁབ་ནང་འཁོད་ཀྱི་དངུལ་ཁང་ཚུ་གི་ནང་ལས་སྤྱིར་བཏང་མི་མང་ལུ་ཁྱབ་སྤེལ་འབད་འོང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་ཨའི་ཨི་ཨེལ་ཊི་ཨེསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176009001དང་7717257དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གོང་གསལ་འདི་དྭངས་གསལ་ཅན་ཅིག་ཨིན། སོ་ཉུལ་འདི་ངོ་མ་ཨིན། བརྒྱ་ཆ་ལས་ལྔ་འདི་འོང་འབབ་དང་ཅ་དམ་ལས་ཁུངས་ཀྱི་སྟོབས་ཤུགས་ཨིན། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་22ལས་ཉིན་གྲངས་18ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་77666673དང་17520070ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཆེན་25དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13ལས་ཉིན་གྲངས་18ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་མཛད་གནང་ཟེར་མས། ལགས་སོ་སྐུ་གཟུགས་བཟང་པོ་ལགས། ད་ད་རེས་ང་བཅས་ཀྱིས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཞ་ཟི་དང་འབྲེལ་བའི་གི་སྟབས་མ་བདེཝ་གི་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི་ལགས། ད་དེ་གི་དོན་ལུ་ང་ར་དང་གཅིག་ཁར་ནཱ་ག་ཡོད་ག་ཟེར་བ་ཅིན་དང་པ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་ཌོག་ཊར་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་གི་ཤུལ་ལས་ར་གསོ་བའི་ལྷན་ཁག་ནང་ལས་ལས་རིམ་དབྱེ་དཔྱད་སློབ་དཔོན་ཀརྨ་དབང་འདུས་ནཱ་བྱོན་ཏེ་ཡོད་ཟེར་ཞུ་ནི་ལགས། ལགས་སོ་ནཱ་གཉིས་ཆ་ར་ནཱ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ན་ཧིང་གི་ཞིབ་འཚོལ་འདི་དང་འཁྲིལ་བ་ཅིན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་ནང་ལུ་ད་ཞ་ཟི་གི་ཚད་གཞི་འདི་གཟུགས་ཁ་ལུ་འབད་བ་ཅིན་བརྒྱ་ཆ་60དེ་ཅིག་ལུ་ར་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཏེ་བདག་འཛིན་འདི་འདུག་ཟེར་ཞུ་ནི་ལགས། ད་གནས་ཚུལ་དེ་ལུ་ནཱ་གིས་ད་སྙན་ཞུ་དེ་ལུ་གོ་བ་ག་དེ་སྦེ་ལེན་ནི་ཨིན་ན་ཟེར་ལགས། ང་བཅས་ཀྱིས་ད་དེ་ཚ་གྱང་ལང་སི་སི་ཅིག་ཨིན་མས་ག། ཡང་ཅིན་རྒྱལ་ཁབ་གཞན་ཁ་ལས་ཕར་ཡང་ཏེ་དེ་སྦེ་ར་ཡོདཔ་ཨིན་ན་གནམ་མེད་ས་མེད་ཚ་གྱང་ལང་དགོཔ་ཅིག་མེད་ཟེར་ཨིན་ན་གོ་བ་དེ་ག་དེ་སྦེ་ལེན་ན་ཅིག་ནཱ་གིས་གསུང་གནང་ཚུགས་པ་ཅིན་ཟེར་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ལུ་ནཱ་གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ན་ཧིང་གི་ཞིབ་འཚོལ་འབདཝ་ད་ལུ་ད་ཨམ་སྲུ་ཨ་ལུ་ཆ་མེད་ཨམ་སྲུ་10དེ་ཅིག་ཞིབ་དཔྱད་འབད་བ་ཅིན་ཨ་ལུ་མེད་ཨམ་སྲུ་དྲུག་དེ་ཅིག་ལུ་ཞ་ཟི་གི་ཚད་འདི་གནམ་མེད་ས་མེད་ཧའི་ང་བཅས་ཀྱི་ཞིབ་དཔྱད་ནང་ཐོན་ཡི་ལགས། ད་ཨ་ནི་འདི་ང་བཅས་ཀྱི་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་མ་པ་འབྲུག་རྒྱལ་ཁབ་ནང་ལུ་ད་ཕར་ཊི་ལི་ཊི་རེཊ་ཡང་ཉུང་ཤོས་སྦེ་འགྱོ་བའི་སྒང་ལུ་ད་ཨམ་སྲུ་འདི་ཚུ་ལུ་ཡང་ད་ཞ་ཟི་གི་གནས་སྟངས་ནད་བཟུམ་ཡོདཔ་ད་ལུ་ད་ང་བཅས་ཀྱིས་མ་པ་གནམ་མེད་ས་མེད་ཉེན་ཁ་ཅན་ཅིག་གི་གནམ་མེད་ས་མེད་ནམ་དུ་ལང་སི་སི་གི་གནས་སྟངས་འདི་ཨིན་ལགས། ད་ཨ་ནི་འདི་ག་ཅི་འབད་སྨོ་ཟེར་བ་ཅིན་ད་ཤུལ་ལས་ཨ་ལུ་སྐྱེཝ་ད་ལུ་ཨ་ལུ་སྐྱེ་མི་འདི་མ་པ་ལེགས་ཤོམ་སྦེ་སྨོ་དོ་རི་རི་སྦེ་ཤུལ་ལས་སྦོམ་འགྱོཝ་ད་ལུ་སྨོ་རིག་པ་ཅན་ཅིག་སྨོ་འོང་ནི་ལུ་ཐོ་ཕོག་འོང་ཟེར་ཨ་ནི་སྦེ་ཨིན་ལགས། མ་པ་འདི། ལགས་སོ། ད་ད་ཅི་གི་དྲི་བ་འདི་ནཱ་སློབ་དཔོན་ཀརྨ་ལུ་ཞུ་དགོ་ནི་མས། ད་ན་ཧིང་གི་ཞིབ་འཚོལ་འདི་དང་འཁྲིལ་བ་ཅིན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་གཟུགས་ཁ་ལུ་ཏེ་ཞ་ཟི་གི་ཚད་གཞི་འདི་བརྒྱ་ཆ་60དེ་ཅིག་ནང་ལུ་ཏེ་མཐོ་དྲགས་སྦེ་ཡོད་མི་འདི་ད་ནཱ་གསོ་བའི་ལྷན་ཁག་གི་ཁ་ཐུག་ལས་འབད་བ་ཅིན་གོ་བ་ག་དེ་སྦེ་ལེན་དོ་ག་ཟེར་མི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ལྟོ་ང་བཅས་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ར་ལགས། ཏེ་ན་ཧིང་ཞིབ་འཚོལ་འབདཝ་ད་ལུ་ཏེ་ཡིབ་ཅིག་ཏེ་ཨམ་སྲུ་ཨ་ལུ་ཆ་མེད་འདི་ཚུ་ཡིབ་ཅིག་ཨམ་སྲུ་ལྔ་ལས་ནང་ལས་གསུམ་དེ་ཅིག་ལུ་འདི་ཏེ་ཧའི་ལེ་ཝེལ་སྨོ་ལགས། ཨ་ནི་ཞ་ཟི་ཡོད་མི་སྦེ་ཐོན་སོ་ཡི་པ་ལགས། ད་ཨ་ནི་འདི་གནམ་མེད་ས་མེད་མ་པ་འདི་ཚ་གྱང་ཆེ་ཤོས་ཅིག་ར་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ཨ་ལུ་འདི་ཨའི་འདི་ཞ་ཟི་ལས་བརྟེན་ཏེ་ཕོ་ནང་ལུ་ཡོད་པ་ཅིན་ད་མ་ནངས་པ་གནངས་ཚེ་ཨ་ལུ་སྐྱེཝ་ད་ལུ་ཨ་ལུ་གིས་ཡང་ཏེ་ཨ་ལུ་འདི་ཚུ་ལེགས་ཤོམ་སྦེ་མི་སྐྱེ་ནི་གི་ཉེན་ཁ་ཅིག། དེ་ཐོག་ཁ་ལུ་ལ་ལུ་ཟླཝ་དགུ་མ་ཚང་པའི་སྔོན་མ་ལས་ཨ་ལུ་འདི་ཚུ་ཤོར་ནི་གི་ཉེན་ཁ་ཡང་འདུག་པ་ལགས། ཏེ་སྐྱེ་ཞིནམ་ལས་འབད་རུང་ར་ཡང་ཅིན་འབད་ནངས་པ་གནངས་ཚེ་ཨ་ལུ་འདི་ཚུ་རིག་པ་ལུ་ཐོ་ཕོག། ཏེ་ཨ་ནི་འབད་ནི་འདི་གིས་ཏེ་ཤུལ་ལས་ང་བཅས་འབྲུག་རྒྱལ་ཁབ་ད་ལྟོ་དྲུང་འཚོ་གིས་ཞུ་དོ་བཟུམ་སྦེ་ར་ཏེ་མི་རློབས་འདི་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་གཙོ་བོ་ར་ཨ་ནི་འབད་ནི་འདི་གིས་ཏེ་ནངས་པ་གནངས་ཚེ་ཏེ་ང་བཅས་ཀྱི་ཨ་ལུ་ཨའི་འདི་ཚུ་ག་ར་ཞ་ཟི་ལས་བརྟེན་པའི་འབྲེལ་བ་ཉེན་ཁ་ཡོད་པ་ཅིན་ནངས་པ་གནངས་ཚེ་ང་བཅས་འབྲུག་རྒྱལ་ཁབ་ནང་ལུ་གནས་སྟངས་ལུ་ཨ་ཙི་ཅིག་ཚ་གྱང་ཆེ་ཤོས་ཅིག་འོང་ནི་གི་བཟུམ་སྦེ་འདུག་ཟེར་ཞུ་ནི་ཨིན་ལགས། ལགས་ལགས་ལགས། ལོག་སྟེ་ར་ནཱ་དྲུང་འཚོ་ལུ་དྲི་བ་ཅིག་ཞུ་གེ་ལགས། ད་ནཱ་གསོ་བའི་མཁས་མཆོག་ཚུ་གིས་འབད་བ་ཅིན་ཞ་ཟི་དང་འབྲེལ་བའི་གི་ཉེན་ཁ་འདི་ད་གཞན་དང་ཕྱདཔ་ད་ལུ་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཏེ་ཉེན་ཁ་སྦོམ་སྦེ་ར་ཡོདཔ་ཨིན་པས་མས། ད་ཨ་ནི་ནཱ་གིས་ཅིག་ག་དེ་སྦེ་ཨིན་ན་ཁ་གསལ་སྦེ་གསུང་གནང་ཚུགས་པ་ཅིན་ཟེར་ལགས། མ་པ་འདི་ཨམ་སྲུ་མོ་ར་ཨ་ལུ་ཆགསཔ་ད་ལུ་མོ་པེརེག་ནེནཊ་འགྱོཝ་ད་ལུ་མོ་ར་གི་ད་ཧ་ལམ་གཟུགས་ཀྱི་གནས་སྟངས་འདི་འགྱུར་བཅོས་འབྱུང་བ་ལགས། ཌའི་ན་མིཀ་ཕི་ཟི་ཡོ་ལོ་ཇི་ཟེར་སླབ་འོང་། ད་ནོར་མཱལ་སྦེ་སྡོད་སྡོདཔ་ད་མོ་ར་ཨ་ལུ་ཕོ་ནང་སྡོདཔ་ད་ལུ་མོ་ར་ལུ་བི་རི་དིང་གི་སྐོར་ལས་འབད་རུང་བཞེས་སྒོ་གི་སྐོར་ལས་འབད་རུང་གཞན་ག་ཅི་ར་འབད་རུང་ཨ་ཙི་མགྱོགས་སུ་ཙམ་ཅིག་ཨ་ཙི་མངམ་སྦེ་དགོ་པས་ཨིན་ལགས། སོ་ཨ་ནི་འབདཝ་ད་ལུ་ཨ་ནི་གི་ཉེན་ཁ་ཡང་འདི་དང་འཁྲིལ་ཏེ་ཨིན་ལགས། སོ་མེན་ང་བཅས་ཀྱི་ཨ་ལུ་གི་ཁ་ཐུག་ལས་བལྟཝ་ད་ལུ་ད་ཉེན་ཁ་འདི་ད་མ་འོངས་པ་ཨ་ལུ་ལུ་གནམ་མེད་ས་མེད་ཐོ་ཕོག་འོང་པ་ལགས། ཨའི་གི་གཟུགས་ཁ་ལུ་ཞ་ཟི་གི་ཚད་འདི་ཡོདཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་ཡོད་དེ་འབད་རུང་ཨ་ནི་གི་འདི་ཨ་ལུ་ལུ་ཐོ་ཕོག་ར་ཕོག་ལགས། དེ་འབདཝ་ད་ལུ་ཧ་ལམ་མངམ་སྦེ་ཡོད་པ་ཅིན་ཨ་ཙི་ཤུགས་སྦེ་ཐོ་ཕོག་ནི་གི་ལགས། མ་པ་ཨ་ལུ་ལུ་ཉེན་ཁ་ཡོད་ནི་དེ་གིས་ཉེན་ཁ་ཅན་སྦེ་ཅིག་ཡོད་ལགས་མང་ཤོས་ཅིག་ར། ལགས། སློབ་དཔོན་ཀརྨ་ལུ་ལགས། ད་ན་ཧིང་གི་ཞིབ་དཔྱད་མཛད་པར་བྱོན་མི་ནཱ་བུ་ར་མེན་པ་སྨོ་ལགས། གསོ་བའི་ལྷན་ཁག་ནང་ལས་ཏེ་འགོ་དཔོན་འདི་ཚུ་སྡེ་ཚན་སྦེ་བྱོན། ས་གོ་ཐེམ་ཏེ་ཁ་ལས་ཕར་ཏེ་བྱོན་སྦེ་བརྟག་དཔྱད་འདི་ཚུ་མཛད་གནང་ནུག། ད་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་ཐད་ཁར་འབད་བ་ཅིན་ཞ་རྩི་དང་འབྲེལ་བའི་གི་ཉེན་ཁ་འདི་ཅ་ཆས་ལས་འབད་རུང་ག་ཅི་ལས་འབད་རུང་ད་ཉེན་ཁ་སྦོམ་ཤོས་ར་ག་ཅི་ནང་ཡོདཔ་ཨིན་པས་ནཱ་གིས་བདག་འཛིན་འདི་ཡོད་ག་ཟེར་ཨ་ནི་ཅིག་གསུང་གནང་ཚུགས་པ་ཅིན། ད་ན་ཧིང་གི་ང་བཅས་ཀྱི་ཞིབ་འཚོལ་ནང་བལྟ་བ་ཅིན་འདི་མ་པ་ཞ་རྩི་གི་ག་ཏེ་ག་ཏེ་གི་ནང་ལུ་ཡོདཔ་སྨོ་ཟེར་བ་ཅིན་ང་བཅས་ནང་ལུ་འདི་རྣམ་པ་ལེ་ཤ་ཅིག་ནང་ལུ་ཐོན་ཅི་ཟེར་ཞུ་ནི་ལགས། མ་པ་ཨིན་ནི་འདི་གཞན་གྱི་རྒྱལ་ཁབ་ནང་ལུ་འབད་རུང་ཨ་ནི་བཟུམ་སྦེ་ཐོནམ་མས་པ་ལགས། དེ་འབད་བ་ཅིན་དཔེ་འབད་བ་ཅིན་རོགས་བང་ག་ལ་དེཤ་དང་ཨ་ནི་དེ་ཚུ་ནང་ལུ་འབད་བ་ཅིན་འདི་བཟའ་འཐུང་གི་ཨ་ནི་ཧལ་དི་མ་ས་ལ་འདི་ཚུ་བཟུམ་ཅིག་སྦེ། ཏེ་རོགས་གཞན་རྒྱལ་ཁབ་ཕར་ཡུ་ཨེསི་དང་ཨ་ནི་ནང་ལུ་འབད་བ་ཅིན་རང་གི་ཁྱིམ་ནང་ལུ་ཨ་ནི་པེན་ཊི་ཟེར་སྨོ་ལགས། ཨ་ནི་འདི་ཚུ་ཏེ་ཨ་ནི་ཧེ་མ་ཨ་ནི་ནང་ལུ་ཡོདཔ་འོང་ནི་མས་པ། དེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་འདི་མང་ཤོས་ར་ང་བཅས་ཀྱིས་ན་ཧིང་ཨ་ནི་ཞིབ་འཚོལ་འབད་བལྟ་བ་ཅིན་འདི་མ་པ་ཐོན་ནི་འདི་རྣམ་པ་སོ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 ་སྦེ་ཐོན་ཡི་ལགས། དང་པ་ཟེརཝ་ད་ང་བཅས་ཀྱི་ཁྱིམ་ནང་གི་ཐབ་ཚང་གི་ཅ་ཆས་ནང་ལས་ཅིག་སྨོ་ལགས། དེ་དང་འདྲཝ་སྦེ་ཏེ་ང་བཅས་ཀྱི་བཟའ་འཐུང་གི་དཔེ་འབད་བ་ཅིན་ཧལ་དི་མ་ས་ལ་དང་ཨ་ནི་འདི་ཚུ་ནང་ལས་སྨོ་ལགས། ཨ་ནི་ཨ་ཙི་རེ་ཐོན། དེ་དང་འདྲཝ་སྦེ་ང་བཅས་ཀྱི་ད་རེས་ནངས་པ་ཏེ་ང་བཅས་ཀྱི་ང་བཅས་ཆོས་ཆས་ཁ་ཐུག་ལས་འབདཝ་ད་ལུ་ཏེ་རིགཔ་ཨ་ནི་བྱིན་རླབས་དང་ཨ་ནི་འདི་ཚུ་ནང་ལས་ར་ཐོན། དེ་དང་འདྲཝ་སྦེ་ང་བཅས་ཀྱི་ཨ་ལུ་འདི་ཚུ་རྩེདམོ་རྩེ་ས་གི་ཊོའིསི་འདི་ཚུ་ཨ་ནི་ནང་ལུ་ཐོན་ནི་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་ཨ་ལུ་ཕོ་ནང་ཆ་མི་གི་ཨ་ལུ་འདི་ཚུ་ཨའི་འདི་ཚུ་སྨོ་ལགས། ཨ་ནི་བཟུམ་སྦེ་རང་གི་ཁྱིམ་ནང་ལུ་ཨ་ནི་འདི་ཚུ་ནང་ལུ་ཡོད་པ་ཅིན་ཏེ་ཨ་རྟག་ར་འབྲེལ་བ་འཐབ་སྦེ་སྡོདཔ་ད་ལུ་ཏེ་ཨའི་འདི་ཚུ་ནཱ་ཕར་ནཱ་ཟེར་ཨ་ལུ་སྐྱེཝ་ད་ལུ་ཨའི་ལས་སྦེ་ཏེ་ཨ་ནི་སྦེ་འགྱོ་ནི་ཉེན་ཁ་འདི་པ་ལགས། ཨ་ནི་འབད་ནི་འདི་གིས་ཨེགསི་པོ་ཞར་འདི་ང་བཅས་ཀྱི་སོརསི་འདི་སོ་སོ་སོ་སྦེ་ར་ཐོན་སོ་ཡི་ཟེར་ཞུ་ནི་ཨིན་ལགས། ནཱ་ཨིན་ལགས། ལགས། ནཱ་གིས་གསུངས་མི་མས། ད་ནཱ་གིས་ཞིབ་དཔྱད་མཛདཔ་ད་ལུ་ཐབ་ཚང་ནང་གི་ཅ་ཆས་ལས་འགོ་བཟུང་ཨ་ལུ་གི་རྩེདམོ་ཆོས་ཆས་ཚུ་ནང་ལས་ཕར་ཐོན་མི་ཨིན་པས། ད་ང་བཅས་སྤྱིར་བཏང་མི་སེར་གྱི་ཐད་ཁར་ལས་འབད་བ་ཅིན་ད་ཞ་རྩི་འདི་ཅ་ཆས་ག་ཅི་ནང་ཡོདཔ་ཨིན་ན་ག་དེ་སྦེ་བདག་འཛིན་ཚུགས་ག་ཟེར་ལགས། ད་ནཱ་བཟུམ་ཅིག་འབད་བ་ཅིན་ཏེ་ནཱ་བུ་བྱོནམ་ད་འདི་བརྟག་དཔྱད་འབད་ནི་གི་ཅ་ཆས་འདུག་པ་སྨོ་ཤིག་ལགས། འཕྲུལ་ཆས་འདུག་པ། དེ་ཚུ་ལག་ལེན་འཐབ་ད་ལུ་ཏེ་དེ་ནང་ལུ་ཞ་རྩི་འདུག་དེ་ནང་ལུ་མིན་འདུག་ཟེར་ཧ་གོ་ཚུགས་པས། མི་སེར་སྤྱིར་བཏང་མི་སེར་གྱི་ཐད་ཁར་འབད་བ་ཅིན་ག་དེ་སྦེ་ཤེས་ཚུགས་ནི་སྨོ་ལགས། ད་ཅ་ལ་ག་ཅི་ནང་ར་ཞ་རྩི་ཡོདཔ་ཨིན་ན་ག་དེ་སྦེ་བདག་འཛིན་ཚུགས་ག་ཟེར། ལགས་ལགས། མ་པ་ནཱ་གིས་ད་ལྟོ་གསུངས་མི་དྲི་བ་འདི་ཏེ་མ་པ་སྨོ་ལགས། ང་བཅས་མི་སེར་འདི་ཚུ་གིས་ཧ་གོཝ་འདི་ཡང་གནམ་མེད་ས་མེད་ཁག་ཆེ་ལགས། མ་པ་ང་བཅས་ཀྱིས་ན་ཧིང་ཨ་ནི་ཞིབ་འཚོལ་འབདཝ་ད་ལུ་རྣམ་པ་གཉིས་སྦེ་འབད་ཡི་པ་ལགས། དང་པ་ར་རང་གི་གཟུགས་ནང་ལུ་ཞ་རྩི་ག་དེ་སྦེ་འདུག་ག་རང་གི་སྨོ་ལགས། ཨ་ནི་འདི་ཁྲག་ལས་སྦེ་ཅེཀ་རྐྱབ་ཅི་སྨོ་ལགས། རང་གི་ཨ་ལུ་འདི་ཚུ་དང་ཨའི་འདི་ཚུ་ལུ་འདི་གཟུགས་ནང་ལུ་ཡོད་མི་འདི་ཏེ་ང་བཅས་ཀྱིས་ཁྲག་ལས་སྦེ་ཨ་ནི་ཞིབ་འཚོལ་ཅིག་ཨ་ནི་འདི་ལེཌ་ཀེར་ཨེ་ན་ལའི་ཛར་ཟེར་སླབ་འོང་པ་ལགས། དེ་ལས་ཨ་ནི་དང་འདྲཝ་སྦེ་དེ་ལས་ཨ་ནི་ཁྲག་འདི་ནང་ལུ་ཞ་རྩི་ཡོད་པ་ཅིན་དེ་ལས་འབདན་ཁོ་གི་འབྲེལ་བ་ག་ཏེ་ལས་ཨ་ནི་ཞ་རྩི་འདི་ག་ཏེ་ལས་ཐོབ་ནུག་ག་ཟེར་ང་བཅས་ཀྱིས་སོརསི་ཨིན་ཝའི་རོན་མེནཊ་སོརསི་སེམ་པི་ལིང་ཨ་ནི་ཊེ་སིང་འབད་ཡི་པ་ལགས། ཨ་ནི་འབདཝ་ད་འདི་ཁྱིམ་ནང་གི་ཅ་ཆས་འདི་ཚུ་ག་ཏེ་ག་ཏེ་འདུག་ག་ཟེར་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་སྤྱིར་བཏང་གི་ང་བཅས་ག་ར་གིས་མི་ཤེས་ལགས། ད་ག་ཏེ་ལུ་ཡོདཔ་ཨིན་ན་ག་ཏེ་ལུ་མེདཔ་ཨིན་ན་སྨོ་ལགས། ཏེ་ང་བཅས་ད་ལྟོ་རོགས་ང་བཅས་ནཱ་གཞུང་གི་ད་རོགས་ཨ་ནི་ད་ལྟོ་འཕྲུལ་ཆས་འབད་བ་ཅིན་XRF ཟེར་སླབ་ནི་འདི་འདུག་ལགས། ཨ་ནི་མེ་ཤིན་ཅིག་ཨིན་མས་པ། XRF ཟེར་མི་འདི་མེ་ཤིན་ཅིག། ཏེ་ཨ་ནི་མེ་ཤིན་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གཉིས་ཙམ་ཅིག་ཡོད་ལགས། ཏེ་ཨ་ནི་འབད་ནི་འདི་གིས་གཉིས་ཀྱིས་སྦེ་ཏེ་ཨ་ནི་རང་གི་ཁྱིམ་ནང་འགྱོ་སྦེ་དེ་ལས་ཨ་ནི་དཔེ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཏེ་ཨ་ལུ་གི་ཁྲག་ནང་ལུ་ཞ་རྩི་ཡོད་པ་ཅིན་ད་ཁོ་ག་ཏེ་ལས་ཐོབ་ཐོབ་ཨིན་ན་ཟེར། ཏེ་ཁོ་ར་གི་ཁྱིམ་ནང་ལུ་སྦེ་ཡང་ཅིན་འབདན་ཐ་ལི་ཕོརཔ་ནང་ལས་ཐོབ་ཐོབ་ཨིན་ན། ཡང་ཅིན་འབདན་ཁོ་རྩེདམོ་རྩེ་ས་ནང་ལས་ཐོབ་ཐོབ་ཨིན་ན། ཡང་ཅིན་འབདན་ཁྱིམ་ནང་གི་ཨ་ནི་ད་ཅི་ཞུ་དོ་བཟུམ་སྦེ་པེནཊ་ནང་ལས་སྨོ་ལགས། ཨ་ནི་ཚོན་ནང་ལས་ཐོབ་ཐོབ་ཨིན་ན། མཆོད་ཆས་ལག་ཆ་ལས་ཐོབ་ཐོབ་ཨིན་ན། ཨ་ནི་འདི་ཚུ་ང་བཅས་འབད་ནི་འདི་XRF མེ་ཤིན་ཟེར་མི་འདི་ཅིག་ཡོད་ལགས། ད་ཨ་ནི་འདི་ད་ལྟོ་གནམ་མེད་ས་མེད་ཉོ་བ་ཅིན་གོང་ཚད་ཡང་གནམ་མེད་ས་མེད་སྦོམ་ཨིན་པས་ལགས། ད་རོགས་ཡུ་ཨེསི་གི་ཌོ་ལར་འབད་བ་ཅིན་ཡོདཔ་ཅིག་ཨ་ནི་གཅིག་ལུ་ར་ཏེ་ 50000་དེ་ཅིག་ལྷགཔ་སླབ་མས་ལགས། ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་གཉིས་བ་ལྷགཔ་མེད། ད་ད་རུང་ང་བཅས་ཀྱི་རོགས་པྲོ་གརམ་གྱི་ཁ་ཐུག་ལས་སྦེ་ད་རུང་གཉིས་དེ་ཅིག་ང་བཅས་ཀྱིས་དགོ་ནི་མས་ཟེར། ད་ཨ་ནི་འབདཝ་ད་ལུ་བཞི་ལྷོད་ནི་བཟུམ་ཅིག་ཨིན་ལགས། ད་སྤྱིར་བཏང་གི་ཨ་ནི་མེད་པ་ཅིན་ང་བཅས་ཨ་ནི་ག་ཏེ་ལུ་ཞ་རྩི་ཡོད་ག་མེད་ག་འདི་ང་བཅས་ཀྱིས་མི་ཤེས། མ་པ་ཨིན་ནི་འདི་ཤུལ་ལས་ར་འདི་ང་བཅས་ཕར་ལེབ་ནང་ལུ་འབག་སྦེ་ཨ་ནི་ཚན་རིག་བརྟག་དཔྱད་RCDC ཟེར་སླབ་ནི་ཡོད་སྨོ་ལགས། ཕར་ཨ་ནི་ནང་ལུ་འབག་སྦེ་དེ་ལས་རོགས་ཨ་ནི་ཅེཀ་རྐྱབ་ནི་ཅིག་འདུག་པ། མ་པ་ད་ལྟོ་ང་བཅས་ཨ་ནི་མེ་ཤིན་གྱིས་འདི་དེ་འཕྲོ་ལས་ར་ཤེས་ཟེར་ཞུ་ནི་ལགས། ད་ལྟོ་ཨ་ནི་ཀབ་ནང་ལུ་འབད་བ་ཅིན་ཀབ་ནང་ལུ་མེ་ཤིན་གྱིས་འབག་པ་ཅིན་དེ་ལས་ཨ་ནི་ནང་ལུ་ཞ་རྩི་འདུག་ག་མིན་འདུག་ག་ཟེར་ཨ་ནི་སྦེ། ད་མི་སྤྱིར་བཏང་གི་ཨ་ནི་སྦེ་འདི་ང་བཅས་ཀྱིས་ཞ་རྩི་འདུག་ག་མིན་འདུག་ག་འདི་ང་བཅས་སླབ་མི་ཚུགས་པས་ཟེར་ཞུ་ནི། ལགས་ལགས་ལགས། ད་འཕྲུལ་ཆས་དང་འཕྲུལ་ཆས་ཀྱི་ཐད་ཁར་ཞུཝ་ད་ལུ་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ང་བཅས་ར་སྨན་ཁང་ནང་ལས་ཕར་འབད་བ་ཅིན་ད་བརྟག་དཔྱད་མཛད་ནི་གི་འཕྲུལ་ཆས་དེ་ལས་ཞ་རྩི་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་ལུ་སྨན་བཅོས་ཀྱི་ཐད་ཁར་ག་དེ་སྦེ་ར་ཡོད་ག་ཟེར་ང་བཅས་ར་ནཱ་རྒྱལ་ཁབ་ནང་ལུ་ད་ལྟོ་འབད་བ་ཅིན། ལགས་སོ། བཀའ་དྲིན་ཆེ་ལགས། ད་ལྟོ་མ་པ་སྤྱིར་བཏང་ནདཔ་ག་ར་ལུ་སྨོ། ང་བཅས་ཀྱིས་ད་ལྟོ་གི་ང་བཅས་ཞིབ་དཔྱད་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ཉེན་ཁ་ཡོད་ཟེར་ང་བཅས་ངོས་འཛིན་འབད་ཡི་པ་ལགས། གཅིག། དེ་ལས་ཞ་རྩི་གིས་མི་སེར་ལུ་ག་དེམ་ཅིག་སྦེ་མཐོ་སུ་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྨོ། ཊོག་སི་སི་ཊི་ཧའི་ཡོད་པ་ཅིན་ཁོང་ལུ་ནད་གཞི་ག་བཟུམ་རྟགས་མཚན་ག་བཟུམ་འདི་ཚུ་སྟོན་འོང་ག་སྨོ། དཔེ་འབད་བ་ཅིན་རང་གི་རིག་པ་ལུ་ཐོ་ཕོག། ཡར་ཁོ་ར་ཡར་ཕར་འགྱོ་ནི་གི་ཌི་ཝེ་ལོབ་མེནཊ་འདི་ཚུ་ལུ་ཨི་ཕེཀཊ་འགྱོ་འོང་། དེ་ལས་ཨ་ནི་གི་བླཌ་ལེཌ་ལེ་ཝེལ་གྱི་ཚད་དང་བསྟུན་ཏེ་གིས་སྦེ་ཕར་སའིཌ་ཨི་ཕེཀཊ་ཐོབ་ནི་ཡོད་པ་ལགས། ཨ་ནི་བཟུམ་ཅིག། ད་ད་ལྟོ་ང་བཅས་ཀྱི་སྨན་ཁང་ནང་ལས་ཕར་སྨོ། ཁྲག་བརྟག་དཔྱད་འབད་ནི་དང་སྨན་བཅོས་འབད་ནི་གི་ད་ལྟོ་འདི་ང་བཅས་ལུ་འོས་འབབ་མེད་ལགས། ད་ང་བཅས་ཀྱིས་ཨ་ནི་ཞིབ་འཚོལ་གྱི་ཤུལ་ལས་ང་བཅས་ད་བླཌ་ལེཌ་ལེ་ཝེལ་སར་ཝེ་གི་ཤུལ་ལས་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་National Lead Prevention Strategy ང་བཅས་ཀྱིས་ད་བརྩམས་དོ་པ་ལགས། ཨ་ནི་བརྩམས་ཞིནམ་ལས་རང་རང་སོ་གི་ལས་ཁུངས་དང་ལས་སྡེ་ག་ར་གིས་རང་རང་སོ་གི་འགན་ཁུར་དང་འཁྲིལ་ཏེ་གིས་སྦེ་ད་ཞ་རྩི་གི་གནས་སྟངས་འདི་ཕབ་ནི་གི་དོན་ལུ་རྒྱལ་ཁབ་ལུ་ང་བཅས་ཀྱིས་སྲིད་བྱུས་ལས་འགོ་བཟུང་སྟེ་གིས་སྦེ་ཐབས་ལམ་འདི་ཚུ་སྒྲིག་འོང་ལགས། ཨ་ནི་གི་ཤུལ་ལས་ད་གསོ་བའི་ལྷན་ཁག་ནང་ལས་ཕར་ཡང་ང་བཅས་ཀྱིས་ད་ཞིབ་འཚོལ་འབད་ནི་གི་གཞི་བཙུགས་འབད་ནི་གི་པི་ལཱན་འདི་ཚུ་ཡོད་ལགས། ད་ཨ་ནི་འདི་National Health Lead Prevention Strategy ནང་ལས་ཐོན་འོང་ལགས། ཨ་ནི་འདི་ཤུལ་ལས་ཀྱི་ད་ལྟོ་འདི་ང་བཅས་ལུ་སྨན་བཅོས་འབད་ནི་གི་འོས་འབབ་མེད་ལགས། ད་ལྟོ་འདི་རྒྱལ་ཁབ་ནང་ལུ། ལགས། ད་དྲུང་འཚོ་ལུ་ཅིག་འདི་ལགས། ད་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཏེ་སྦོམ་སྦེ་ར་མ་འགྱོ་ཧེ་མ་ལས་ཏེ་འགོ་བཙུགས་པའི་སྒང་ལས་ད་རྟགས་མཚན་ག་དེ་སྦེ་ར་ཐོན་ཡོད་ག། མི་ཚུ་གིས་ད་དེ་བཟུམ་གྱི་སྟབས་མ་བདེཝ་རེ་ཐོན་དེས་ཟེར་ཤེས་ནི་གི་ཤེས་ཐབས་རེ་ཡོད་ག། རྟགས་མཚན་ག་བཟུམ་ར་ཐོན་ཡོད་ག། ཨ་ནི་བཟུམ་ཅིག་གསུང་གནང་ཚུགས་པ་ཅིན་ཟེར་ལགས། སྤྱིར་བཏང་མ་པ་ང་བཅས་ཀྱི་ཨ་ལོ་དང་གཅིག་ཁར་འབྲེལ་བ་འཐབ་འོང་། དེ་ལས་ཨ་ལོ་ལུ་ཆུང་ཀུ་སྒང་ལས་ར་ཨིན་པ་ཅིན་སྨོ་ང་གིས་ད་ཅི་ར་ཞུ་ཡི། ད་ཀོག་ནི་ཊིབ་རིག་པ་ཁོང་གི་རིག་པ་ལུ་ཐོ་ཕོག་འོང་། དེ་ལས་ཁོ་ར་གི་འབད་བཞག་བྱ་བཞག་སྨོ། ཨ་ཙི་ཅིག་ཨ་ཙི་འབདཝ་ཅིག་ར་གནམ་མེད་ས་མེད་དབུགས་སྐམ་ཅིག་ཟ་སྨོ། དེ་ལས་གནམ་མེད་ས་མེད་ཨེ་ཊེན་ཤཱན་མེད་མི་ཨེ་ཊེན་ཤཱན་ཌེ་ཕི་སིཊ་ཨ་ནི་བཟུམ་ཅིག་གི་འདི་ཨ་ཙི་ཁོ་ར་གི་ཚད་འདི་ཨ་ཙི་ཉུང་ཤོས་སྦེ་ཡོདཔ་ད་ལུ་ཨ་ནི་བཟུམ་འདི་འོང་། དེ་ལས་ཨ་ནི་ལས་ཨ་ཙི་ཡར་འགྱོ་བ་ཅིན་དེ་ལས་ད་རུང་ཨ་ནི་ཨ་ཙི་རིག་པ་འདི་ཨ་ཙི་ཤུགས་སྦེ་ར་ཐོ་ཕོག། དེ་ལས་ཁོ་ར་གི་མུཌ་དེ་ལས་ཤུལ་ལས་ཨ་ཙི་སྦོམ་སྦེ་ར་འགྱོཝ་ད་ལུ་ང་བཅས་ཀྱི་སེ་ཀེན་ཌ་རི་སེག་ཤུ་ཨལ་ཀེ་རེག་ཊ་རི་སི་ཊིག་པིའུ་བར་ཊི་འདི་ཚུ་ལུ་ཨི་ཕེཀཊ་འགྱོ། དེ་ལས་ཨ་ནི་བ་མངམ་འགྱོ་བ་ཅིན་དེ་ལས་གཟུགས་ལུ་ད་ཨེ་ནི་མི་ཡ་ཁྲག་གི་གནས་སྟངས་ཉུང་ཤོས་སྨོ། ཨེ་ནི་མི་ཡ་ཁྲག་ཉུང་ཤོས་སྦེ། དེ་ལས་ཁོ་ར་གི་མཁལ་རྡོག་འདི་ཚུ་ལུ་ཕར་ཐོ་ཕོག། ཧ་ལམ་ཕོཝ་ཤུགས་སྦེ་ན་ནི་གི་དང་དེ་ལས་ཡར་ཀླདཔ་དང་འབྲེལ་བའི་གི་སྨོ། ཨ་ནི་འདི་ཚུ་ལུ་ཡོད་ལགས་སའིཌ་ཨི་ཕེཀཊ་མ་འདྲཝ་མ་འདྲཝ་ཁོ་ར་ཚད་འདི། ད་ང་བཅས་ཀྱི་ད་ད་རེས་ཀྱི་ང་བཅས་ཀྱི་ཌིསི་ཀ་ཤཱན་ཨམ་སྲུ་ལུ་ཞ་རྩི་གི་གནས་སྟངས་འདི་སྨོ་ཡོདཔ་འདྲཝ་ཅིག་འབད་བ་ཅིན་བླཌ་ལེཌ་ལེ་ཝེལ་ཊོག་སི་སི་ཊི་ཡོད་པ་ཅིན་ད་མོ་ལུ་ནང་ན་ཕོཝ་ནང་ཡོད་མི་ཨ་ལོ་ལུ་ད་ཐོ་ཕོག་འོང་པ་ལགས། ཁོ་འདི་ལེགས་ཤོམ་སྦེ་གོ་རོ་འབད་མི་ཚུགས་ལགས། ཁོ་ར་གི་སྐྱེ་གཞི་ཡར་སེང་མི་འགྱོ། སྐྱེ་གཞི་ཨ་ལོ་འདི་ཆུང་ཀུ་སྦེ་སྨོ། དེ་ལས་ཨ་ནི་བ་ཀོན་ཊི་ནུ་ཨས་ཨེགསི་པོ་ཞར་འགྱོ། དེ་ལས་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་འགྱོ་བ་ཅིན་དེ་ལས་ཟླཝ་མ་ཚང་བར་ཨ་ལོ་སྐྱེ་ནི་གི་ཉེན་ཁ་ཅིག། དེ་ཨ་ནི་བ་ཤུགས་སྦེ་མངམ་འགྱོ་འདྲཝ་ཅིག་འབད་བ་ཅིན་དེ་ལས་དེ་ནང་ན་ར་ཨ་ལོ་མེདཔ་བཏང་ནི་གི་འདི་ཚུ་ཡང་ཡོད་ལགས། ལགས་ལགས། ལགས་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་ཅིག་ཞུ་གེ་ལགས། ད་ན་ཧིང་ནཱ་བུ་གིས་ཞིབ་འཚོལ་གྱི་དོན་ལུ་ཏེ་ས་གོ་ཐེམ་ཐེ་ཁ་ལས་ཕར་བྱོན་ཏེ་ཏེ་ད་མི་འདི་ཚུ་དང་གཅིག་ཁར་ཕྱད་ཞིནམ་ལས་ཏེ་ད་གོ་བ་གི་ལས་རིམ་ལེ་ཤ་ར་གཟིགས་གནང་ནུག། ད་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་བཟུམ་ཅིག་འབད་བ་ཅིན་གོ་བ་གི་ཐད་ཁར་ཞ་རྩི་དང་འབྲེལ་བའི་སྟབས་མ་བདེཝ་གི་སྐོར་ལས་གོ་བ་གི་ཐད་ཁར་ག་དེ་སྦེ་ར་མི་ཚུ་གིས་ག་དེ་སྦེ་ར་ཤེས་པས་ལགས། ག་དེ་སྦེ་ར། ལགས་ལགས། མ་པ་ཞ་རྩི་གི་ད་ཅི་ཞུ་དོ་བཟུམ་སྦེ་ལགས། མ་པ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ང་བཅས་ཀྱིས་ཐབས་ཤེས་བཏོན་སྦེ་ད་ལྟོ་གསརཔ་འབད་ནི་འདི་གིས་ཨིནམ་འོང་ནི་མས་ལགས། ད་ང་བཅས་མི་འདི་ཚུ་གིས་ཞ་རྩི་གི་དང་འབྲེལ་བ་གི་ཨ་ནི་གོ་བརྡ་འདི་ཚུ་ཨ་ཙི་ཅིག་ལེགས་ཤོམ་ཅིག་ཧ་མ་གོ་བས་ཟེར་ཞུ་ནི། མ་པ་ད་ལྟོ་ག་ར་གསརཔ་འབད་ནི་འདི་འོང་ནི་མས། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ད་ལྟོ་ཞ་རྩི་ན་ཧིང་ཞིབ་འཚོལ་འབད་སྦེ་ད་ཨ་ནི་གིས་གནམ་མེད་ས་མེད་ང་བཅས་ལུ་ཕན་ཐོགས་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་མི་སེར་འདི་ཚུ་ད་ལྟོ་ཚུན་ཚོད་ཞ་རྩི་གི་སྐོར་ལས་འབྲེལ་བ་ཡོད་རུང་ར་ཨ་ནི་མ་ཐ་ཨ་ནི་ག་དེམ་ཅིག་འདི་ཅིག་ཡོདཔ་ཨིན་ན་འདི་ཚུ་ག་ར་ཨ་ནི་ཞིབ་འཚོལ་གྱི་གཏན་ཚིགས་འདི་དང་འདྲཝ་སྦེ་ང་བཅས་མི་སེར་འདི་ཚུ་གི་གོ་བརྡ་འདི་ཚུ་ཨ་ནི་ལས་ཤེས་ནི་འདི་གིས་ད་ད་ལས་ཕར་ལཱ་ག་ཅི་འབད་དགོཔ་ཨིན་ན་ང་བཅས་ཤེས་པས་པ། ཨ་ནི་འབད་ནི་ད་ལྟོ་ཞ་རྩི་གི་སྐོར་ལས་འདི་ང་བཅས་མི་སེར་འདི་ཚུ་གི་གོ་བརྡ་གི་ཐོག་ལས་ལྷོད་པ་ཅིན་ཏེ་ཨ་ཙི་ཅིག་ཉུང་སུ་ཅིག་ར་ཨིན་པས། ཨ་ནི་འབད་ནི་འདི་གིས་ཏེ་ང་བཅས་གསོ་བའི་ལྷན་ཁག་གིས་ད་ལྟོ་ང་བཅས་ཀྱིས་ད་ལྟོ་འགོ་བཙུགས་པའི་སྒང་འབད་ནི་འདི་གིས་ད་ང་བཅས་ཤུགས་བཏོན་དོ་ཟེར་ཞུ་ནི་ལགས། ད་ང་བཅས་ཀྱི་སྨན་པ་འདི་ཚུ་སྦྱོང་བརྡར་རྐྱབ་ནི་གི་འདི་དང་འདྲཝ་སྦེ་ང་བཅས་ཀྱི་གཞི་རྟེན་ཤེས་ཡོན་གྱི་ང་བཅས་ལུ་ལགས་ཨར་ལི་ཅའིལཌ་ཀེར་ ཌི་ཝེ་ལོབ་མེནཊ་ཕེ་སི་ལི་ཊར་ཟེར་ཨ་ལོ་གཅེས་སྐྱོང་གི་ཨིན་པས་སྨོ་ལགས། ཨ་ནི་གི་གོང་འཕེལ་ལྟེ་བ་གི་སློབ་དཔོན་འདི་ཚུ་སློབ་སྟོན་པ་འདི་ཚུ་ལུ་ཡང་དེ་དང་འདྲཝ་སྦེ་ཨ་ནི་ང་བཅས་ཀྱི་མི་སེར་གོ་ཤེས་ཉན་ཤེས་འདི་ཚུ་ལུ་ང་བཅས་གོ་བརྡ་སྤྲོད་དོ་ལགས། ད་ལྟོ་འདི་ཨ་ཙི་ཅིག་ཉུང་སུ་ཅིག་ར་ཨིན་པས་ཟེར་ཞུ་ནི་ལགས། ང་བཅས་མི་སེར་འདི་ཚུ་གིས་ཞ་ཟི་གི་གོ་བརྡ་འདི་ཚུ་ཨ་ཙི་ཅིག་མ་གོ་ཡི་ཟེར་ཞུ་ནི། ལགས་ལགས་ལགས། ང་རའི་ཁ་ཐུག་ལས་དྲི་བ་ཨ་ནེམ་ཅིག་ར་མས་ལགས། ད་མཇུག་ར་ནཱ་བུའི་ཁ་ཐུག་ལས་ཏེ་ད་གསུང་ནི་ཐེབས་རེ་ཡོད་རུང་བསླབ་བྱ་རེ་བྱིན་ནི་ཡོད་རུང་ལགས། ནཱ་དྲུང་འཚོ་ལས། ལགས་ལགས། ད་རུང་ད་མ་པ་ཨམ་སྲུ་འདི་ཚུ་ལུ་ད་བཀག་ཐབས་འབད་ནི་གི་ཐབས་ལམ་སྨོ། ད་ཁོང་འདི་ཚུ་གི་དཔེ་འབད་བ་ཅིན་ད་ང་བཅས་ཀྱི་གནས་སྟངས་དང་ཏེ་ཨེན་ཝའི་རོན་མེནཊ་ནང་ཏེ་འདུག་པ་ཏེ་སྨོ། སོ་ད་ཐབས་ལམ་འདི་ཚུ་སིམ་པཱལ་ཅིག་ཞུ་བ་ཅིན་ང་བཅས་ཀྱིས་ཁྲིག་ཁྲི་ར་སླབ་ཚུགས་ནི་གི། ང་བཅས་ཀྱིས་དཔེ་འབད་བ་ཅིན་རྩྭ་ཚལ་འདི་ཚུ་ས་ཆ་ཡོད་མི་ང་བཅས་ཀྱིས་འབྲེལ་བ་འཐབ་ད་ལུ་ང་བཅས་ཀྱིས་ལགཔ་ནང་ལུ་བསྡུ་འོང་པ་ལགས། སོ་ཨ་ནི་འདི་ང་བཅས་ཀྱིས་ནང་ན་སྨོ་འབད་བ་ཅིན་བཞེས་སྒོ་དང་གཅིག་ཁར་བཟའཝ་ད་ལུ་ཨ་ནི་ནང་ན་འཛུལ་འོང་པ། ཨ་ནི་འདི་ཚུ་ལགཔ་འདི་ལེགས་ཤོམ་སྦེ་འཁྱུ་སྨོ་ཁྲིག་ཁྲི། དེ་ལས་ང་བཅས་ཀྱི་ཚོད་བསྲེ་གི་རྩྭ་ཚལ་འདི་ཚུ་ནང་ལས་ཕར་མངམ་སྦེ་འདུག་པ་ལགས། ད་ལྟོ་ང་བཅས་ཀྱིས་ཞིབ་དཔྱད་འབདཝ་ད་ལུ་ཨ་ནི་འདི་ཚུ་ཚོད་བསྲེ་ནང་སྨོ་ཚོདཔ་རེ་ཕུལ། ཨ་ནི་གི་ཤུལ་ལས་ལགཔ་འདི་ཚུ་སྨོ་ལེགས་ཤོམ་སྦེ་འཁྱུ་འབད་བ་ཅིན་ཨ་ནི་གིས་གཅིག། དེ་ལས་སོ་སོ་འདི་རང་རང་སོ་གི་ད་ལྟོ་རང་གི་ལཱ་དང་འཁྲིལ་ཏེ་གིས་སྦེ་ལ་ལུ་ཅིག་ཝརཀ་ཤོབ་ལས་ཕར་ཨ་ནི་ལས་ཕར་ལཱ་འབད་མི་ཡོདཔ་འདྲཝ་ཅིག་འབད་བ་ཅིན་ད་རང་རང་སོ་གི་པྲོ་ཊེཀ་ཊིབ་གིར་འདི་ཚུ་ལེགས་ཤོམ་སྦེ་གྱོན། དེ་ལས་ཕར་ཡང་རང་གི་འགོ་དཔོན་འདི་ཚུ་ལུ་ཞུ་སྦེ་ཨ་ནི་བེ་ཊ་རི་དང་ཨ་ནི་འདི་ཚུ་འབྲེལ་བ་འཐབ་ད་ལུ་ཨ་ཙི་ཅིག་གཟིམ་སྨོ། ཨ་ཙི་ཅིག་ཁོང་འདི་ཚུ་ཨ་ནི་འདི་མ་འབད་བར་སོ་སོ་འདི་ཉེན་ཁ་མེད་མི་འདི་འབད་བ་ཅིན་ཨ་ནི་གིས་གཅིག་ཕན་ཐོགས། དེ་ལས་ད་རུང་ཁག་ཆེ་ཤོས་འདི་ཁོ་ར་གི་བཞེས་སྒོ་འདི་ལེགས་ཤོམ་སྦེ་སྨོ། བཅུད་ཅན་བེ་ལེནསི་ཌའེཊ་ཟེར་ཞུ། དེ་ལས་ཁོ་ར་གི་ཁྲག་གི་གནས་སྟངས་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཨ་ནི་ཟ་ཅི་འདི་མཇུག་ཁ་ལུ་འཛུལ་འོང་པ་ལགས། ཨ་ནི་འབདཝ་ད་ལུ་ཨིན་གྱི་ཟ་ཅི་གིས་སྦེ་ཁྲག་ཉུང་ཤོས་འགྱོ། ཁྲག་ཉུང་ཤོས་ཡོད་ད་ལུ་ཟ་ཅི་འདི་མངམ་ནང་ན་འཛུལ་ནང་འཛུལ་ནི་འདི་གིས་ཨ་ནི་བི་ཤེས་སའི་ཀལ་འབད་ནི་འདི་གིས་རང་གི་ཁྲག་གཞི་རྩིས་འབད་ཁྲག་གི་གནས་སྟངས་ལེགས་ཤོམ་འབད་བ་ཅིན་ཁྲག་གི་སྨན་འདི་ཚུ་སྨོ་བཞེས་ཨ་ནི་བཟུམ་འབདཝ་ད་ལུ་ལེགས་ཤོམ་འགྱོ་ལགས། དེ་ལས་བཞེས་སྒོ་ནང་ལུ་ཀེལ་སི་ཡམ་སྨོ་ཨོམ་ཨ་ནི་བཟུམ་འབད་བ་ཅིན་ཨོམ་ནང་ལས་ཕར་ཀེལ་སི་ཡམ་ཐོན་འོང་པ་ལགས། ཀེལ་སི་ཡམ་ཡོད་མི་བི་ཊ་མིན་ཌི་ཨ་ནི་བཟུམ་ཡོད་པ་ཅིན་ཟ་ཅི་གི་གནས་སྟངས་འདི་ཨ་ཙི་ཕབ་འགྱོ་ལགས། མཇུག་ཁ་ལས་ཁོང་རའི་ཨེབ་ཟོརབ་ཤཱན་སི་ཊོབ་འབད་ནི་འདི་གིས། ཨ་ནི་ཐབས་ལམ་འདི་ཚུ་ཡོད་ལགས། བཞེས་སྒོ་ནང་ལུ་ཨ་ཙི་ཤུགས་བཏོན་དགོ་ལགས། བེ་ལེནསི་ཌའེཊ་ནང་ལུ། ལགས། ལགས། ནཱ་སློབ་དཔོན་ཀརྨའི་ཁ་ཐུག་ལས་མཇུག་ཅིག་གསུང་ནི་ཡོད་པ་ཅིན་ལགས། ལགས་ལགས། མ་པ་ག་ཡ་ར་ང་དྲུང་འཚོ་གིས་ཞུ་ཚར། ཨིན་རུང་ར་ད་ང་གིས་ཞུ་བ་ཅིན་མདོར་བསྡུས་སྦེ་ཞུ་བ་ཅིན་ལགས། ད་ཞ་ཟི་འདི་ང་བཅས་ཀྱི་དུག་ཨིན་ཟེར་སྨོ། ང་བཅས་ག་ཡ་ར་གིས་འདི་ད་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཞ་ཟི་འདི་ཨ་ཙི་ཅིག་འབད་རུང་རང་རང་གི་གཟུགས་ནང་ལུ་འཛུལ་བ་ཅིན་ཏེ་ང་བཅས་གཟུགས་ལུ་གནོད་སྐྱོན་སྦོམ་སྦེ་སྨོ་ལགས། གནོད་སྐྱོན་འདི་ཚུ་སྦོམ་སྦེ་འདུག། ད་ང་བཅས་ཨམ་སྲུ་འདི་ཚུ་འབད་རུང་ཨ་ལོ་འདི་ཚུ་འབད་རུང་ག་ར་འབད་རུང་ཏེ་ཨ་ནི་ཉེན་ཁ་འདུག་པ་ལགས། ཞ་ཟི་ཨ་ཙི་ཅིག་འབད་རུང་ཏེ་ཨིང་སྐད་ནང་འབད་དེ་བཟུམ་ཅིག་འབད་བ་ཅིན་ནོ་སེཕ་ལེ་བཱལ་ཟེར་སྨོ། ཨ་ནི་ཅིག་ཨ་ནི་མིན་འདུག་ཟེར། ད་ཨ་ནི་འབད་ནི་འདི་གིས་ད་ཨ་ནི་རང་གི་གཟུགས་ནང་ལུ་འཛུལ་བ་ཅིན་ནད་གཞི་ཨ་ནི་ང་བཅས་གཟུགས་ཀྱི་ཡན་ལག་འདི་ཚུ་ལུ་ཏེ་སྨོ་ལགས། རང་གི་ཨོར་གཱན་འདི་ཚུ་ལུ་ཡང་ག་ཡ་ར་ལུ་གནོད་པ་བཀལ་དོ་ཟེར། ད་སྨན་བཅོས་འབད་གེ་ཟེར་སྨན་བཅོས་ད་ལྟོ་སྨན་བཅོས་མིན་འདུག་སྨོ་ལགས། ཨ་ནི་འབད་ནི་འདི་གིས་གཙོ་བོ་གཙོ་བོ་ར་ཏེ་ང་བཅས་ཀྱིས་བཀག་ཐབས་འདི་ལུ་རག་ལས་དགོ་པས་ཟེར་སྨོ་ལགས། ཏེ་ང་བཅས་བཀག་ཐབས་འདི་ཡང་ད་ལྟོ་ང་དྲུང་འཚོ་གིས་ཞུ་ཡི་ལགས། འབད་བ་ཅིན་ལགཔ་འཁྱུ་འཁྱུ་ཐངས་སྨོ་ལགས། ཨ་ནི་འདི་ཚུ་བཞེས་སྒོ་འདི་ཚུ་བཅུད་ཅན་ཡོད་མི་འདི་ཚུ་བཞེས་སྒོ་བཞེས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་འཆམ་འཆམ་སྨོ་ལགས། ཨ་ནི་སྦེ་འབད་ནི་གི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་ཞ་ཟི་གི་སྐོར་ལས་ད་ལྟོ་ང་བཅས་ད་ལྟོ་གསརཔ་འབད་ནི་འདི་གིས་ད་ལྟོ་སི་ཊེ་པིང་སི་ཊོན་བཟུམ་སྦེ་ད་ལྟོ་གོམ་པ་སྤོ་བའི་སྒང་ཡོད་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཞ་ཟི་འདི་མེདཔ་སྦེ་ང་བཅས་ཨ་ནི་ཞ་ཟི་གི་དུས་འདི་ང་བཅས་འབྲུག་རྒྱལ་ཁབ་ནང་ལུ་མེདཔ་སྦེ་བཟོ་བ་ཅིན་ང་བཅས་གསོ་བའི་ལྷན་ཁག་གི་རྐྱངམ་ཅིག་གིས་འབདཝ་ད་ལུ་ཡང་ལཱ་ཁག་འོང་ནི་མས་ལགས། ད་ཨ་ནི་འབད་ནི་འདི་གིས་རོགས་སི་ཨེསི་ཨོ་ལོ་དེ་ལས་སྨོ་ལགས་ང་བཅས་ཀྱི་པ་རའི་བེཊ་ཨོར་ག་ནའི་ཟེ་ཤཱན་འདི་ཚུ་འབད་རུང་ད་དཔེ་འབད་བ་ཅིན་ཚོང་འབྲེལ་ལག་ལེན་འཐབ་མི་འདི་ཚུ་གིས་ད་ད་ལྟོ་འདི་མི་མཁྱེན་པས་པ། ཏེ་ནངས་པ་གནངས་ཚེ་འདི་ད་ཅ་ཆས་ཨ་ནི་བཟུམ་ཅིག་ནང་ལུ་ཞ་ཟི་ཡོད་ཟེར་བ་ཅིན་སྨོ་ལགས་ཁོང་ཚུ་གིས་ཡང་ད་ཨ་ནི་ཅ་ཆས་འདི་མར་ཀེཊ་ནང་ང་བཅས་ཚོང་ཨ་ནི་ཁྲོམ་ནང་ལུ་བཙོང་ནི་གི་མེདཔ་ཅིག་སྦེ་ནངས་པ་གནངས་ཚེ་འདི་ཨ་ནི་གི་ཐོན་འོང་པ་སྨོ་ལགས། ཨ་ནི་ཞ་ཨ་ནི་ཚུ་ཁོང་སྦེ་དེ་ལས་སི་ཨེསི་ཨོ་འདི་ཚུ་གིས་ཡང་དེ་ལས་ང་བཅས་ཀྱི་མི་སེར་འདི་ཚུ་ལུ་གོ་བརྡ་སྤྲོད། དེ་ལས་མི་སེར་འདི་ཚུ་གིས་ཞ་ཟི་གི་སྐོར་ལས་ཏེ་རང་གི་དབང་ཚད་ཨིམ་པ་ཝར་མེནཊ་འདི་ཚུ་ཡང་དགོ་པས། ཨ་ནི་སྦེ་སྦེ་དེ་ལས་ང་བཅས་ཀྱི་ག་ཡ་ར་གི་སྤྱི་རུབ་ཀྱི་ཐོག་ལས་སྦེ་ཏེ་ང་བཅས་མཇུག་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཨ་ལུ་འདི་ཚུ་ག་ཡ་ར་ལེགས་ཤོམ་སྦེ་རིག་པ་ད་ཡོདཔ་སྦེ་སྨོ་ལགས་ག་ཡ་ར་ལེགས་ཤོམ་སྦེ་འགྱོ། ཨ་ནི་བཅུག་ནི་གི་དེ་ལས་ང་བཅས་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ལེཌ་ཕི་རི་ཟེར་སྨོ་ལགས་ཞ་ཟི་མེདཔ་སྦེ་འབྲུག་རྒྱལ་ཁབ་འདི་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ད་དེ་དང་ཆ་འདི་སྦེ་ང་བཅས་ལས་རིམ་འདི་ཏེ་དེམ་ཅིག་སྦེ་མཇུག་བསྡུཝ་མས་ཟེར་ཞུ་ནི། ནཱ་གཉིས་ཆ་ར་ལུ་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་ལས་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་འདི་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངུལ་གཏོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གི་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་11་གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་ལུ་སྤྱི་ལོ་2026་དང་27་ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནི་གི་གོ་སྐབས་བྱིན་ནི་ཟེར་ཞུ་ནི། ཧི་མ་ལ་ཡན་ཧར་མོ་ནི་ཊུརསི་གིས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་22་ལས་ཉིན་གྲངས་18་ཀྱི་རིང་ལུ་རྒྱ་གར་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིནམ་ལས་མཇལ་འདོད་ཡོད་མི་ཚུ་གིས་77666673་དང་1752175000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་དང་མཚོ་པདྨ་དེ་ལས་གནས་རྩ་ཅན་25་དེ་ཅིག་ནང་སྤྱི་ཟླ་དང་པའི་སྤྱི་ཚེས་13་ལས་ཉིན་གྲངས་18་ཀྱི་རིང་ལུ་གནས་སྐོར་འཁྱིད་ནི་ཟེར་མས། དེ་ལས་སྡེ་གིས་ལོ་ངོ་14་ལྷག་ཙམ་གྱི་ཉམས་མྱོང་དང་བསྟུན་གནས་སྐོརཔ་ཚུ་ལུ་ཞབས་ཏོག་ཡང་ལེགས་ཤོམ་སྦེ་ར་ཕུལ་ཏེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17444421་དང་77637657་ནང་ལུ་འབྲེལ་བ་མཛད་གནང་ཟེར་མས། ཞི་བ་ལྟ་སྐོར་དང་ལ་བཤལ་གྱིས་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་25་ལས་ལྷོ་ཕྱོགས་དཔལ་གྱི་རི་དང་སྤྱི་ཟླ་དང་པའི་སྤྱི་ཚེས་5་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་ཚེ་སྲོག་ཉེན་བཅོལ་ཚུ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12་པའི་གི་སྤྱི་ཚེས་28་ལས་ཉིན་གྲངས་12་ཀྱི་རིང་ཏི་དངུལ་ཀྲམ་25000་སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18་ཀྱི་རིང་ལུ་ཏི་དངུལ་ཀྲམ་20000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་18་ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གོང་གསལ་འདི་དྭངས་གསལ་ཅན་ཅིག་ཨིན། སོ་ཉུལ་འདི་ངོ་མ་ཨིན། བརྒྱ་ཆ་ལས་ལྔ་འདི་འོང་འབབ་དང་ཅ་དམ་ལས་ཁུངས་ཀྱི་སྟོབས་ཤུགས་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176001དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་འཕྲིན་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་ རྫོང་གི་མ་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, this is the English news segment of the BBS. I'm Pupke. In our main stories tonight, Tarayana Foundation launches postage stamp and folk heritage craft village to honor His Majesty the Great Fourth on His Majesty's 70th birthday. Education and Skills Development Ministry to roll out 3-year diploma courses for class 10 graduates at Gedu College of Business Studies. And Phuentsholing's Dekilam residents seek police action amid safety concerns. Honoring His Majesty the Fourth Druk Gyalpo on His Majesty's 70th birthday, the Tarayana Foundation launched a postage stamp and opened a folk heritage craft village in Thimphu today. The launch celebrates His Majesty the Fourth Druk Gyalpo's enduring legacy of environmental conservation and cultural preservation. Her Majesty Queen Mother Dorji Wangmo Wangchuck, Her Royal Highness Princess Sonam Dechen Wangchuck and Vairocana Rinpoche graced the launch event. The commemorative stamp featuring Bhutan showcases the critically endangered lady's slipper orchid alongside Rukhal village in Wangdue Phodrang. This orchid is among the world's rarest, with fewer than 50 individual plants recorded globally. However, more than 100 of this orchid has been discovered in Rukhal village, located within the Jigme Singye Wangchuck National Park. Rukhal village was chosen because it firstly lies at the core of Tarayana Foundation's. The Tarayana Foundation's core values and compassion of rural development, holistic rural development started from Rukhal about two and a half decades ago. Meanwhile, the Folk Heritage Craft Village was established to promote and preserve Bhutan's rich traditional arts and crafts. Located around the Folk Heritage Museum, the village features eight traditional huts where weavers, painters, embroiderers, and woodworkers, among others, practice their craft. This craft village will provide a space for our traditional artisans where they can showcase their skills and talents to the visitors to the craft village. The commemorative stamp and the Folk Heritage Craft Village honor the timeless vision of His Majesty the Fourth Druk Gyalpo, reflecting Bhutan's rich biodiversity, cultural traditions, and community-centered development. Singye Dema, BBS News. Invisible to the eye but powerful in impact, HCFCs or hydrochlorofluorocarbons are chemicals once widely used to cool homes and refrigeration systems, silently harming the ozone layer. Bhutan is now accelerating efforts to phase them out. Under the Montreal Protocol and the country's latest ozone regulations, Bhutan is working towards a complete phase out of ozone-depleting HCFCs by 2035. Bhutan's HCFC phase-out journey began in 2013 with strong emphasis on training and capacity building for technicians. The use of HCFCs is limited and strictly regulated by the National Ozone Unit. Bhutan's HCFC consumption is quite limited, and it's concentrated in a few specific sectors la. So the HCFC consumption that is currently in the country is more specifically from the hotel industries, where they still use it for HCFC-based equipment that are very old, such as split air conditioners as well as commercial refrigerators la. Currently, Bhutan is only allowed to import 127 kg of HCFCs per year. Officials say it is mainly used for servicing old systems that were imported before restrictions were put in place. Therefore, government offices and institutions that still use old HCFC-based equipment are also being asked to formally surrender them to the National Ozone Unit so the refrigerants can be safely recovered and destroyed. Your cooling should not come at a cost of, you know, warming the planet la. Our cooling, it's a shared responsibility, be it government agencies, private entities, business owners. What we would like to encourage is that these agencies to come forward and, you know, consult in case of uncertainties during the procurement of cooling equipment, which are allowed, which are prohibited, which are restricted, so that they are in compliance with our national regulations. Officials say the new cooling and refrigeration systems are installed with HCF, hydrofluorocarbons, as part of the transition from ozone-depleting HCFCs. However, as the country moves from HCFCs to HCF and eventually to natural gases, lack of expertise and technicians to deal with these is one of the major challenges, and safety has become a key concern. As the world is transitioning from HCFC to HFCs and then the new hydrocarbons, which are flammable, the government is very well aware of how flammable this is and how accident prone these are. And one of the challenges that we face at the moment is not having an expertise that can handle these flammable refrigerants la. So going forward, the government still aims to, you know, focus the capacity building workshops and trainings for our technicians, focusing on how to handle these flammable refrigerants, particularly AC installation, for example, good servicing practices, risk management. The goal is to make technicians in the market competent as well as confident to handle these flammable refrigerants while not compromising on quality and safety of the equipment. As Bhutan moves towards its 2035 deadline, officials say the message is clear. Protecting the ozone layer starts with informed choices today, choices that keep people safe, businesses adhering to regulations, and the environment protected for generations to come. This is Devika Pradhan for BBS News. Almost 1,900 children have applied for PP admission in schools in Thimphu Thromde for the 2026 intake. However, government schools can accommodate only around 1,300 students. The Education and Skills Development Minister shared this during the Meet the Press today. The minister said the admission pressure is mainly due to rural-urban migration. The minister said that in high demand areas such as Thimphu and Phuentsholing Thromdes, admissions remain constrained due to limited available infrastructure, classroom space, and teacher capacity. She added that while the ministry strives to accommodate as many eligible children as possible, it is not feasible to guarantee seats for all children within the prescribed age range in Thromde schools due to these limitations. Now we have allowed admission for children who are 5 years, 4 months and 25 days as of 1st of March 2026, which means we are, you know, admitting more student. And this has been totally based on the capacity of the infrastructure that we have at the moment. The minister said that parents who are unable to secure seats in Thromde schools may consider alternative options such as private schools or continue enrollment in early childhood care and development centers. Furthermore, the minister said the ministry is working on a systematic planning to address these pressures through infrastructure development, teacher deployment, and long-term education planning within available resources. With additional information from Sangay Chozom, Tashi Dekar, BBS News. Class 10 graduates can look forward to pursuing 3-year diploma courses at the Gedu College of Business Studies. The Ministry of Education and Skills Development is working on the courses, which include aviation and airport management services, expected to be launched by mid-next year, and healthcare services and hospital operations management, scheduled for rollout in 2027. At the Meet the Press today, the Education and Skills Development Minister said the programs will equip and better prepare students with the skills needed for today's job market. Gedu Higher Secondary School will serve as the bridging institution, where the students, they will continue their regular classes, while the diploma modules will be conducted at the Gedu College. And on the intake of the slots, it will depend on the capacity of the class, and it will be fully merit-based. Till now, the education, school education and the TVET education has been offered, you know, free in Bhutan. So the diploma course which will be offered in Gedu College will also be free. The Bhutan Qualifications and Professional Certification Authority has deregistered Middle Path Education Consultancy and Placement Firm. According to the authority, the decision follows repeated complaints from clients regarding the firm's services. The authority has directed the firm to refund all affected clients who had lodged complaints or faced unresolved issues prior to the deregistration. The firm was suspended in August this year due to repeated non-compliance and was subsequently issued a blackout notice in September, instructing it to rectify the issues and improve service delivery. Around this time of the year, many people travel for holidays and pilgrimages, making road conditions a top priority. For those traveling to and from Lhuentse, the journey has become not only arduous but also risky. Following the complete closure of the secondary national highway at Gangola and Autsho, commuters are now forced to take a detour through Tsakaling Gewog. However, the Gewog road is in poor condition, raising safety concerns among travelers. The 30-kilometer stretch of road between Gangola and Autsho is currently undergoing major maintenance works. Initial cutting works are almost complete, while permanent structures such as culverts and drainage systems are being installed. At several sections, contractors have already begun laying the base course. However, the Department of Surface Transport closed the road entirely to allow extensive rock cutting at Dorjilung. ནཱ་སྡོད་ས་འདི་ཧ་ལམ་མི་ཊར་20་དེ་ཅིག་ཡར་ལྟག་ལུ་ཡོད་ཟེར་ཞུ་ནི་ཨིན་ལགས། ཏེ་ཧེ་མ་གི་འདི་ཨ་ནཱ་གི་གུ་ནཱ་ཨིན། ཟམ་ཆུ་མེད་པའི་ཟམ་ཟེར་ད་ནཱ་ལུ། I'm standing about 20 meters above the existing road. Earlier, there was a narrow bridge across this gorge. It was built because the base of the cliff was not secure. We are now cutting through a rocky surface stretching nearly 100 meters to level it with the existing road. Once this work is complete, we will reopen the road to traffic as usual. ཏེ་ང་བཅས་ཀྱིས་ལམ་ཧེ་མ་བ་ལྷགཔ་སྦེ་ཧེ་མ་བ་དྲགཔ་སྦེ་ཏེ་ལམ་འགྲོ་འགྲུལ་པ་ཆ་ཁྱབ་སྟབས་བདེ་ཏོག་ཏོ་འགྱོ་འོང་ཟེར་ཞུ་ནི། For residents of Lhuentse, the closure means travelling an additional 40 kilometres via the Tsakaling road to reach Autsho town. Many commuters say the detour is not only time-consuming but also dangerous due to steep and uneven sections. Some residents feel the department should have improved the road before closing the highway. Several commuters have also expressed their frustration on social media, highlighting the inconvenience faced along the detour route. གོ་མ་དག་ནི་ལ་20,000་ག་སི་གི་ཤེག་ཆ། ཨོ་མ་དག་ནི་ལ་5,000་གི་སི་གི་བུ། Previously, the entire journey required fuel worth about 2,000 ngultrum. Now, traveling via the detour costs more than 5,000 ngultrum in fuel. Earlier, we reached Lhuentse by around 4:30 to 5:30 in the evening, but now we reach Autsho only between 5 and 6 PM. These days, we start as early as 4:30 in the morning to pass through the Gangola block before 10 AM. We have to rush. ལམ་ཡང་ཆུང་ཀུ་སྦེ་དེ་ལས་ལམ་ཡང་ཧ་ཀ་ཧོ་ཀོ་སྦེ་གྱེན་ཡང་ཟེར་ད་ཨཔ་མངམ་སྦེ་ཨ་ནི་དེ་ལ་ཌའུན་མངམ་སྦེ་ལམ་ཧ་ཀ་ཧོ་ཀོ་སྦེ། The Gewog road is narrow and uneven, with steep climbs and drops. It is risky. Earlier, we paid 290 ngultrum as bus fare from Lhuentse to Mongar. Today, we were charged 450 ngultrum. I believe the increase is due to the detour, which takes more time and effort. ཧེ་མ་290་ད་ལྟོ་450་སྦེ་ཨིན་མས་ལགས། མོང་སྒར་ལྷུན་རྩེ་ཊུ་མོང་སྒར། ལམ་ད་ཤར་མར་ཐུར་ཨོ་མ་ད་ཤར་མར་ཐུར་ད་བྱར་ག་ད་མ་ཐར་བས་ལགས་མས་ལགས། For Boleros, the road is manageable, but it is very dusty. If it rains, the condition will worsen as the road becomes muddy. It already takes more than 3 hours to reach Autsho from here, and the journey is even longer for smaller vehicles. བོ་ལེ་རོ་དང་ནི་བ་གི་ནི་ལ་སམ་མང་འགོར་ཅི་དང་ཐེབས་ལ་འགོར་ལ་དང་སེ་མོ་བ་ད་ཕྱི་བ་ང་རང་འགོར་ཅི་ཡོད་ལ་ལ། Lingmethang Regional Office has stationed machinery and manpower at the challenging sections of the detour road. The office says the highway will be opened by next month as contractors are working continuously to speed up the rock cutting works. ད་ང་བཅས་ཀྱི་མི་སེར་ཆ་ཁྱབ་ག་དེམ་ཅིག We understand the frustration. The disruption will not last long. Before imposing the detour, we assessed the road and submitted the plan to the ministry. We spent over 1 million ngultrum to maintain the farm road from Tsakaling Gewog to Autsho town. Laying GSB and base course were required. The road condition has improved significantly. The road widening project from Gangola to Autsho is expected to be completed by 2027, while works on the remaining 35-kilometer stretch from Autsho to Lhuentse will begin in the next financial year. For Namgay Wangchuk in Lhuentse, this is Devika Pradhan for BBS News. Residents of Dekilam in Phuentsholing town have raised alarms over persistent illegal and antisocial activities in their neighborhood, including drug abuse, prostitution, gambling, and public nuisance. Concerned for their safety and the impact on local businesses, the community has turned to the police for intervention. Many people regard Dekilam as a hotspot for drug peddling, prostitution, gambling, public nuisance, and battery-related offences. As a border town, Phuentsholing also grapples with challenges linked to cross-border movement, with numerous incidents involving individuals from the neighbouring Indian town. A businessman who did not want to appear on camera says the lane's close proximity to the terminal gate makes it especially vulnerable to such activities, heightening concerns about safety and public order. ང་བཅས་བདེ་སྐྱིད་ལེན་ཟེར་ཞིནམ་ལས་མི་མང་ཤོས་ཀྱིས། The moment we say Dekit Lane, people consider this as a place where one can get girls, alcohol and drugs. This affects our business. The residents are affected with noises late at night. People come to this area because it is near to the terminal. མི་འདི་ཚུ་ལུ་ཨ་ཙི་ཌིས་ཊར་བེནསི་འབད་དོ་བཟུམ་ཅིག་སྦེ་ཚོར་ཡི། Residents say running the shop late into the night is risky and insecure, especially as a woman. There are many businesses here in this area, and because of one or two people, everyone is affected. Different people come here because they say that this is the area where there is prostitution, gambling, supply and abuse of drugs. This makes us feel insecure. If RBP can carry out patrolling and awareness initiatives like today, it will help clean the society here. པླཱས་ང་བཅས་ར་གི་ནཱ་སོ་སའི་ཊི་ཡང་ཅིག་ཀི་ལིན་འབད་ཚུགསཔ་ཨིན་མས་ལགས། ང་བཅས་ནཱ་ཚོང་ཁང་ནང་ལུ་བུམོ་ཚུ་ཐོབ་ག་ཟེར་དྲིཝ་མས། Many customers come to my shop asking if we provide girls for their entertainment. We always tell them we don't. The moment people hear Dickey Lane, they assume they can find such services here. This happens frequently, not just occasionally, and it makes us very uncomfortable. There are so many people, they ask the same thing. After repeated incidents, residents approached the police for intervention. In response, the police stepped up patrols in the area and carried out awareness programs on issues such as drugs, prostitution, child sexual exploitation, gambling, crime reporting, and the importance of installing CCTV cameras. These efforts aims to deter illegal activities and strengthen community cooperation. With the festive season approaching and public celebrations expected to increase, the police have also intensified patrols across the town, placing special emphasis on entertainment centers. Late into the night yesterday, police teams split into several groups and inspected more than 25 entertainment establishments, including karaoke bars, pubs and clubs, along with other areas identified as prone to illegal activities. Police officials say sustained coordination between the police and residents remains vital to ensuring long-term peace and security in the area. For Kinley Dem in Phuentsholing, this is Sangay Chezom for BBS News. To celebrate creativity, nurture talent, and ensure continued growth of arts, the National Art Award has honored two outstanding artists. Their paintings emerged as the best among works submitted by 27 artists from across the country. For years, the art spoke quietly from studios and canvases. Yesterday, it finally received national recognition. After 6 years of dedicated practice, Pema Dendup was named Artist of the Year 2025 in the adult category. The award recognizes his patience, observation, and commitment to artistic exploration. His winning painting, a commander inspired by the country's history, earned him a cash prize of 500,000 ngultrum. It affirms our quiet works, the time we spent learning, the time we spent observing and testing the process. So as an artist, I try to paint from my lived experience, from my observations, from everyday moments, and also inspired by our culture and tradition. I hope this recognition also inspires younger artists to, you know, believe in their voice, ideas, and to pursue this creative journey with confidence. The jury awarded Emerging Artist of the Year to Tandin Chophel for his painting of a masked dancer inspired by the theme of impermanence. Judges recognized his work for its fresh and innovative perspective. He received a cash prize of 70,000 ngultrum. I'm really honored to have received this national award. It felt really encouraging and inspiring, and also to know that there are support and then encouragements coming from the government kind of made me feel really happy, and then for myself and for all the emerging artists and generally artists of the country. VAST Bhutan organized the National Award for the first time with support from the Department of Media, Creative Industry and Intellectual Property under the Economic Stimulus Program. This is not just a contest la, it is a strategic investment in nurturing and recognizing our artists, and it's a prestigious award that will hopefully carry on for the following years, and hopefully it will eventually lead to a contemporary art museum. And this is also being as a tribute to His Majesty the Fourth Druk Gyalpo, and he is the great inspiration who has inspired us to create this initiative. The organizers hope the award will grow into a lasting platform, one that values creativity, amplifies artistic voices, and allows art to continue thriving. This is Devika Pradhan for BBS News. A recap of the main stories. Tarayana Foundation launches postage stamp and folk heritage craft village to honor His Majesty the Great Fourth on His Majesty's 70th birthday. Education and Skills Development Ministry to roll out 3-year diploma courses for class 10 graduates at Gedu College of Business Studies. And Phuentsholing's Dekilam residents seek police action amid safety concerns. In the weather forecast, mostly cloudy weather is expected over the country with light rain and snow over northern and high altitude passes of western, central and northeastern regions towards evening and night hours during the next 3 days. Wind gusts are also likely over isolated places of northern and western parts of the country during the same period. Northern and high altitude areas of western, central and northeastern region can expect light snowfall towards evening and night hours over the next 4 days. Meanwhile, lower valleys of these regions can expect light rain. That ends the news from BBS. All our stories are on our website, bbs.bt, and our social media pages. Thank you for being with us. The Bank of Bhutan informs that with effect from 1st January 2026, in accordance with the Goods and Services Tax Amendment Act of Bhutan 2025 and the Income Tax Act 2025, a 5% goods and services tax will be applied to all bank charges, fees and commissions. A 10% tax deducted at source will be levied on interest earned from deposit accounts. Customers are requested to note these statutory requirements. The bank appreciates your continued trust and support. The Bhutan Development Bank Limited informs that as per the new Tax Act, effective 1st January 2026, 10% TDS will be deducted on interest earned from fixed deposits maturing on or after 1st January 2026 and remitted to Regional Revenue and Customs, RRCO. GST will apply to all banking services. Thus, all fixed deposit account holders of BDB are requested to update your taxpayer number with BDB at the earliest to ensure smooth compliance with RRCO requirements. For details, visit your nearest branch or call its customer care or check their website. The Royal University of Bhutan invites Class 12 pass candidates from previous years or Bhutanese candidates with equivalent qualifications from schools outside Bhutan to apply for admission to the university's programs, excluding Paro College of Education and Samtse College of Education. Applicants are required to upload scanned copies of the following documents in PDF or JPEG format latest by 30th January 2026 through http://register.rub.edu.bt. Class 12 mark sheet and pass certificate, and citizenship identity card. Past year candidates wishing to apply for Bachelor of Education programs must directly apply to Paro College of Education and Samtse College of Education. Application dates for these colleges will be announced separately by the respective colleges. Students who have previously dishonored admissions may reapply for admission upon payment of Ngultrum 5,000 to the office of the Vice Chancellor, Thimphu. No application will be entertained after the deadline. For inquiries, please contact Mr. Pema Dorji at 17576085 and Ms. Sancho Dema at 17896887 or 02336454 during office hours. The Thimphu Dzongkhag Administration, in collaboration with the Department of Human Settlement, is initiating the preparation of the local area plan for Ngabi 4 Chang Gewog, Thimphu. As part of the plan preparation process, the first public consultation meeting will be held on 5th January 2026 from 9:30 a.m. at Chang Gewog Office Meeting Hall. All the relevant stakeholders, including landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fear. Your participation and inputs are essential for developing a sustainable and inclusive local area plan that reflects the needs and aspirations of the community. It's the income tax season and Aja Karma is filing his PIT online from the comfort of his home. It's cold and windy outside. Aja Karma is thankful he doesn't need to make a trip to the RRCO to file his taxes. Aja Karma knows that being prepared will make his filing easier, so he has his checklist ready. He makes sure all his document sizes are less than 300 KB. He opens the TRC webpage, and away he goes. A few clicks here, a few clicks there, and his tax filing is almost done. Now Aja Karma takes out his phone to deposit the tax amount payable through his mobile app. And he's done. A few days later, he tracks his payment status and sees system filed. Online filing can be done from anywhere in the world. You can easily track the status of your filing. You can also access your past income tax filing details. Once you have entered your details in your profile account, it will be saved and you need to update only when your personal status has changed. Calculations are done automatically by the RAMIS system. Payment can also be done easily and refunds can be processed faster. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Royal Monetary Authority of Bhutan announces that three denominations of new generation Ngultrum banknotes will begin circulation from January 1, 2026. New denominations are Ngultrum 100, Ngultrum 500 and Ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Kuzuzangpo, I'm Sonam Pem. Welcome to our program on lead exposure and maternal health, protecting mothers and babies. Pregnancy is often described as one of the most beautiful journeys of life, filled with hope, joy, and anticipation of new beginnings. But what if something silent and invisible could threaten that joy even before a child is born? The National Blood Lead Survey 2024 has revealed a worrying truth. Nearly 6 in 10 pregnant and breastfeeding mothers in Bhutan have unsafe levels of lead in their blood, a toxic metal that can harm both mother and child for life. Today, we discuss the risks, impacts, and solutions with two distinguished guests. First, Mr. Karma Wangdi, Program Analyst at the Department of Public Health under the Health Ministry, and Dr. Tulsi Sharma, a pediatrician at the National Referral Hospital. Thank you both for joining us. Let's begin by first understanding the issue la. Mr. Karma Wangdi, the survey results are deeply concerning. It says that nearly 59% of pregnant and breastfeeding women had unsafe blood lead levels la. So from the ministry's perspective, how serious is this finding for Bhutan? Thank you, first of all, giving me the opportunity. So, as per the survey, I think we had 3 out of 5 pregnant women had a high blood lead level in the blood. So I think it is a very serious concern in our country, and moreover, this is the first survey that we have carried out so far. And I think once that this lead is a very toxic to the human health, and there is no safe level. So if pregnant mother is exposed with the lead exposure, then I think the child will be affected while delivering or even during the pregnancy. So that is why I think the survey has, I think, is alarming, and I think it's a very serious concern for our country. Doctor, for many mothers, the word lead itself may sound very unfamiliar. So could you explain in simple terms what lead is and how it actually harms a mother and her unborn child? Thank you very much once again. It's a great, great opportunity for us to inform our public on the harmful effects of lead. Basically, lead is a heavy metal and it's toxic to human health. That means it has bad effects on the human health, and it gets into human body through various routes, like through breathing, through ingestion with the food, and through skin, and also from mother to child. These are different route of exposure of health, and usually heavy metals like lead are present in many of the component. Later in the discussion we can come to that. And this toxic heavy metal, when it gets into the body, especially the pregnant women or women of reproductive age, it stays in mother blood and it gets stored in bones, and then it can be there for decades. And during the stress of pregnancy, the lead is released and the unborn baby is affected. Yes, la. So, like you said, it gets stored in bones and it's released during pregnancy, la. Yeah. Could you walk us through how this transfer actually happens and why unborn babies are especially vulnerable? When we are exposed to an environment where there's a lot of lead in our environment, through the years, the lead gets absorbed into the blood if there is a exposure in the environment through various mechanisms or different routes like breathing or through the food and through skin or from mother to child. And as the times passes by, the accumulation of lead increases in the body and it gets stored in bones. And when mother is pregnant, in the process of pregnancy, lot of hormonal changes occur, and it is an anabolic processes. So during this stress of pregnancy, the lead which is stored in the bones is slowly released into the blood. And when the lead that is stored in the bone goes into the blood, and then basically the unborn child gets all nutrient supplies from the mother through the umbilical cord. And when there is lead in the blood of the mother, then when the blood passes to the fetus, unborn fetus, the unborn fetus gets the lead from the mother. That's how the baby is affected. The level of blood lead level in the maternal blood depends, no? And the side effects or the consequences of that blood lead level is directly proportional to the effect on the baby. And for your information, any level of lead in maternal blood can affect unborn baby, and almost all the organ system in the developing fetus are affected. So, depending on the level, there are different side effects which I'll discuss later. Yes, we'll come to that la. Mister Karma la, the survey mentions cookware, spices, cosmetics, and even religious items are possible sources. So, how widespread are these risks in our homes and the market la? Thank you. As per the survey, I think the finding of the lead source was, I think it is widely spread. the source of lead contamination was widely spread ལགས། Like as you said, that it is in the kitchens ware, then hardwares, then even the religious pills, then even I think utensils was there. And as recently we had done the lead source tracing in the, I think, few districts. There also, I think, we are just now analyzing the data, and I think where we wanted to compare whether that was a real source tracing or not at the moment. I think that we, in our country, it's very difficult to get the single source of lead contamination at the moment. It is very widespread, and I think in order to do the intervention also, we are now, I think we have to tackle many sources of, I think, lead contamination. So that is a huge challenge for us ལགས. Talking about impact on mothers and children, Doctor, what kind of health problems can lead exposure cause in babies and young children, both in short term and later in life? Thank you once again. It's a very important question. And as I was talking earlier, like when the mother is exposed and the blood lead level gradually increases in the mother, the amount of blood lead that the baby gets from mother as the level of lead level rises in maternal blood almost equals to 70 to 100% of the maternal lead that goes to the baby. So, if there is minimal exposure in the maternal and the baby also is minimally affected, then initially the growth of the baby inside the mother's womb will be affected, it will be restricted, that is called growth restriction, and then there will be a reduced fetal growth. And as the level of lead rises up, it increases to maybe around 10 micrograms per deciliter, then mother might give rise to, like, premature delivery. No, baby might be born prematurely, and sometime even it can cause spontaneous, no, abortions, no, miscarriage. And if the level rises, then it is fatal. It can, no, baby will be severely affected, and then baby will not survive. And those are the immediate effects of pregnancy. But in the long term, if the baby is delivered, no, there will be complications of low birth weight and prematurities, and there are a lot of complications. But definitely, baby will be affected in the cognitive performance later on, and baby will not be able to achieve academically, it will be impaired, and there will be a lot of behavioral problems. And so those are the long-term complications of lead exposure during antenatal period to the unborn child in the long run. Yes, la. Mister Karma la, globally, UNICEF estimates nearly 800 million children to be affected by lead poisoning la. So, given Bhutan's small population, do we know the potential scale of the problem here la? As you said, I think globally it is a huge concern, and even compared to the global, I think even the Bhutan now, based on that survey, I think we have a 76% of our children. So I think Bhutan is not exceptional compared to other countries la. So I think Bhutan is at 76% is very alarming la. And I think now we must, I think this is just beginning for us, and we are now stepping towards the interventions in terms of, because of this 76% is a very huge concern for our level, I think is concerned. And moreover, I think pregnant mother is three out of five pregnant mother is had high blood lead level. And if you compare to childrens in the institutional like monasteries and everything, I think we have around 86% of the childrens below 13 years. So it's a huge concern, I think, Bhutan compared to globally la. Yes la. The survey also found that many women had never heard of lead poisoning la. Why do you think the awareness is so low, and what can the ministry do to change that? Yeah, I think, as you mentioned, it is very true in our country. Since this lead is a very new emerging for us in the Bhutan, because although the lead exposure was there in previously itself, but we had limitations in terms of resources or in terms of capacity, and at the most, I think, we could not do intervention in the beginning. But now knowing the result of the 2024, now Ministry of Health is in collaborations with the donor agencies or some, I think we are now stepping towards for moving forward so that in the long run we can tackle this lead exposure issues in our country. Yes, la. Doctor Tulsi la, you were mentioning about the short-term and long-term effects la. From your clinical experience, are you beginning to see cases where children's developmental delays or learning problems may be linked to lead exposure? That's a very interesting and difficult questions. And we do have significant number of children with developmental delays, behavioral problems, and cognitive impairment. But currently, I think it's too premature to say it is because of the lead exposure and many children are showing these sign and symptoms or these complications. Only I think, as the time goes by, as we develop all the preventive measures and we conduct further research, then Bhutan will generate evidence and will be able to inform our public the correlation between the level of lead and the ultimate consequences. But for sure, we know if there is maternal exposure, babies will be affected. Yes, la. Mister Karma la, you mentioned that National Lead Prevention Strategy is being drafted. Could you share what this strategy will focus on and how soon it will be rolled out? I think now Ministry of Health, with the support from donor agencies, I think now, so far we do not have the strategy to do the intervention in terms of lead poisoning prevention. So now we are developing the national lead poisoning prevention strategy in our country with consultations from different stakeholders. And I think it might take almost, I think by the end of this year, I think we will be able to have final versions of the national strategy. And we are focusing at the moment, as I said, that lead is a new emerging issues in our country, and to tackle that, we don't have anything at the moment. So just to say, but we are focusing mostly in terms of now in that lead strategy. At the moment, we are focusing in the four areas, strategic priority areas. Like, number one is on the institutional arrangement, like policies, regulatory frameworks. And other thing is in terms of capacity building of our human resources, then public awareness in terms of lead poisoning prevention. And also, we wanted to do the surveillance and research at the last, surveillance and research in terms of lead exposure. So we are focusing in, at the moment, we are focusing in the areas of four priority action in the national lead strategy. So by the end of this year, we are hoping that we will be having final, so that everybody, we do the intervention on the lead poisoning prevention. Are there plans to regulate imports or strengthen standards for items like cookware, paints, and cosmetics that may contain lead? So, at the moment, yes, but I think in terms of the lead, I think it is not only the Ministry of Health alone, but I think to do the intervention, we need inter-sector, multi-sector. So I think at the moment, Ministry of Health is initiating the process, but at the long run, I think we have a different mandate, no? Some have the, I think, regulatory framework, but we will process, initiate, and we will request whoever the lead agencies to focus responsible in terms of regulatory, whether we wanted to import or not. But as a initial stage, I think Ministry of Health is initiating the regulatory framework so that other stakeholders will take their own responsibility in terms of regulatory frameworks, develop, whether regulate at the source of entry or so, that will depend on the responsibility of individual agencies and ministries. But we are initiating the regulatory framework at the moment. Doctor la, while eliminating lead may take time, what can mothers do right now to reduce risks, for example, through nutrition or daily habits la? There's a lot that we can do, but as a growing young adolescents, from that time, no, till the time we get married, it is very important to reduce our exposure to lead, though there is a lot of lead in the environment. We know, like, the sources of lead, from cookwares to the workshop areas, to paints, to jinlab and our cosmetics and so many things. But at the minimum, for general public and in particular to the women of reproductive age, what they can do is, like, wash their hands regularly, so that if their hands is contaminated with lead, they can get rid of it at the source. And if you are working in, like, workshop and all those places, please, no, put on the, no, personal protective gears, and then when you come home, remove the gears at your own workplace, and as far as possible, try to avoid handling the equipments that are laden with lead, for example, the car batteries and the waste from the vehicle, no, mainly car batteries. And if you're working in the landfills, you know, be careful about the electronic waste that is being disposed. No, always wear the protective gears. That's one thing. And other important thing is, like, if you are nourished well, no, you can protect yourself. So lead and iron are absorbed through similar mechanisms. So if you are anemic, if they are deficient in iron, I would suggest to take nutrients that are rich in iron, like green vegetables, red meat, and boost up your iron stores. And in the meantime, the addition of calcium and vitamin D also will help reduce the absorption of lead from the intestine. So basically, it is very important to wash your hands, reduce exposure to the environment which is, you know, contaminated with lead, and have a very balanced, nutritious diet rich in iron, calcium and vitamin D. Those measures will help the mother to reduce the absorption of lead and also complications to the unborn child. Now, coming to the end of the program, Doctor, if you could give one piece of advice directly to the expecting mothers watching us today, what would it be? Please, as you know, like, we have been advocating through various media, like, the risks of lead exposure to the mother and to the general populations. And if you are in a risky environment, or if you think, like, you are exposed to lead, please contact us, no, and they can come to us. But currently, we do not have any laboratory support to check blood lead level in the mothers. But if the mothers comply by whatever advice that we have given, no, regular hand washing, reduce exposure, having healthy diet, and even after using the religious items and all, better to wash their hands. If you do all those things, it will go a long way in reducing exposure to lead. Thank you. And Mr. Karma la, what message would you like to convey to the public as Bhutan takes its first step in addressing this silent health threat la? I think it has already been highlighted by Doctor Tulsi, but even then, just to sum up, I think, as we all know that lead is a heavy toxic poisoning heavy metals, and even the low level of lead can affect our human life. So, and there is no reversible effect if you are exposed to the, and moreover, there is no treatment at the moment. So the only the solution is the prevention. So I think we need to take care mostly on the preventive aspects. And I think once we have this on regulatories and everything, I think every community, be it at the ministry, agency, CSOs, others need to come up to support, and I think so that we can make our future generation lead free from our country. Yes la. Thank you, Mr. Karma Wangdi and Doctor Tulsi, for sharing your insights la. This discussion reminds us that protecting our children begins long before birth and sometimes from dangers we cannot see. Lead poisoning may be invisible, but its consequences are very real. With awareness, better nutrition, and strong public health measures, we can protect the future of our mothers and children. Thank you for watching. The Bank of Bhutan informs that with effect from 1st January 2026, in accordance with the Goods and Services Tax Amendment Act of Bhutan 2025 and the Income Tax Act 2025, a 5% goods and services tax will be applied to all bank charges, fees and commissions. A 10% tax deducted at source will be levied on interest earned from deposit accounts. Customers are requested to note these statutory requirements. The bank appreciates your continued trust and support. The Bhutan Development Bank Limited informs that as per the new Tax Act, effective 1st January 2026, 10% TDS will be deducted on interest earned from fixed deposits maturing on or after 1st January 2026 and remitted to Regional Revenue and Customs, RRCO. GST will apply to all banking services. Thus, all fixed deposit account holders of BDB are requested to update your taxpayer number with BDB at the earliest to ensure smooth compliance with RRCO requirements. For details, visit your nearest branch or call its customer care or check their website. The Royal University of Bhutan invites Class 12 pass candidates from previous years or Bhutanese candidates with equivalent qualifications from schools outside Bhutan to apply for admission to the university's programs, excluding Paro College of Education and Samtse College of Education. Applicants are required to upload scanned copies of the following documents in PDF or JPEG format latest by 30th January 2026 through http://register.rub.edu.bt. Class 12 mark sheet and pass certificate and citizenship identity card. Past year candidates wishing to apply for Bachelor of Education programs must directly apply to Paro College of Education and Samtse College of Education. Application dates for these colleges will be announced separately by the respective colleges. Students who have previously dishonored admissions may reapply for admission upon payment of Ngultrum 5,000 to the office of the Vice Chancellor, Thimphu. No application will be entertained after the deadline. For inquiries, please contact Mr. Pema Dorji at 17576085 and Ms. Sangcho Dema at 17896887 or 02336454 during office hours. The Thimphu Dzongkhag Administration, in collaboration with the Department of Human Settlement, is initiating the preparation of the Local Area Plan for Ngabi 4 Chang Gewog, Thimphu. As part of the plan preparation process, the first public consultation meeting will be held on 5th January 2026 from 9:30 a.m. at Chang Gewog Office Meeting Hall. All the relevant stakeholders, including landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fear. Your participation and inputs are essential for developing a sustainable and inclusive local area plan that reflects the needs and aspirations of the community. It's the income tax season and Aja Karma is filing his PIT online from the comfort of his home. It's cold and windy outside. Aja Karma is thankful he doesn't need to make a trip to the RRCO to file his taxes. Aja Karma knows that being prepared will make his filing easier, so he has his checklist ready. He makes sure all his document sizes are less than 300 KB. He opens the TRC webpage, and away he goes. A few clicks here, a few clicks there, and his tax filing is almost done. Now Aja Karma takes out his phone to deposit the tax amount payable through his mobile app. And he's done. A few days later, he tracks his payment status and sees system filed. Online filing can be done from anywhere in the world. You can easily track the status of your filing. You can also access your past income tax filing details. Once you have entered your details in your profile account, it will be saved and you need to update only when your personal status has changed. Calculations are done automatically by the RAMIS system. Payment can also be done easily and refunds can be processed faster. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Royal Monetary Authority of Bhutan announces that three denominations of new generation Ngultrum banknotes will begin circulation from January 1, 2026. New denominations are Ngultrum 100, Ngultrum 500 and Ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Kuzuzangpo, this is the English news segment of the BBS. I'm Pupkhe. In our main stories tonight, Tarayana Foundation launches postage stamp and folk heritage craft village to honor His Majesty the Great Fourth on His Majesty's 70th birthday. Education and Skills Development Ministry to roll out 3-year diploma courses for class 10 graduates at Gedu College of Business Studies. And Phuentsholing's Dekilam residents seek police action amid safety concerns. Honoring His Majesty the Fourth Druk Gyalpo on His Majesty's 70th birthday, the Tarayana Foundation launched a postage stamp and opened a folk heritage craft village in Thimphu today. The launch celebrates His Majesty the Fourth Druk Gyalpo's enduring legacy of environmental conservation and cultural preservation. Her Majesty Queen Mother Dorji Wangmo Wangchuck, Her Royal Highness Princess Sonam Dechen Wangchuck and Vairocana Rinpoche graced the launch event. The commemorative stamp featuring Bhutan showcases the critically endangered lady's slipper orchid alongside Rukhal village in Wangdue Phodrang. This orchid is among the world's rarest, with fewer than 50 individual plants recorded globally. However, more than 100 of this orchid has been discovered in Rukha village, located within the Jigme Singye Wangchuck National Park. Rukha village was chosen because it firstly lies at the core of Tarayana Foundation's, the Tarayana Foundation's core values and compassion of rural development, holistic rural development started from Rukha about two and a half decades ago. Meanwhile, the Folk Heritage Craft Village was established to promote and preserve Bhutan's rich traditional arts and crafts. Located around the Folk Heritage Museum, the village features eight traditional huts where weavers, painters, embroiderers, and woodworkers, among others, practice their craft. This craft village will provide the space for our traditional artisans, where they can showcase their skills and talents to the visitors to the craft village. The commemorative stamp and the Folk Heritage Craft Village honor the timeless vision of His Majesty the Fourth Druk Gyalpo, reflecting Bhutan's rich biodiversity, cultural traditions, and community-centered development. Singye Dema, BBS News. Invisible to the eye but powerful in impact, HCFCs or hydrochlorofluorocarbons are chemicals once widely used to cool homes and refrigeration systems, silently harming the ozone layer. Bhutan is now accelerating efforts to phase them out. Under the Montreal Protocol and the country's latest ozone regulations, Bhutan is working towards a complete phase out of ozone-depleting HCFCs by 2035. Bhutan's HCFC phase-out journey began in 2013 with strong emphasis on training and capacity building for technicians. The use of HCFCs is limited and strictly regulated by the National Ozone Unit. Bhutan's HCFC consumption is quite limited, and it's concentrated in a few specific sectors la. So the HCFC consumption that is currently in the country is more specifically from the hotel industries, where they still use it for HCFC-based equipment that are very old, such as split air conditioners as well as commercial refrigerators la. Currently, Bhutan is only allowed to import 127 kg of HCFCs per year. Officials say it is mainly used for servicing old systems that were imported before restrictions were put in place. Therefore, government offices and institutions that still use old HCFC-based equipment are also being asked to formally surrender them to the National Ozone Unit so the refrigerants can be safely recovered and destroyed. Your cooling should not come at a cost of, you know, warming the planet la. Our cooling, it's a shared responsibility, be it government agencies, private entities, business owners. What we would like to encourage is that these agencies to come forward and, you know, consult in case of uncertainties during the procurement of cooling equipment, which are allowed, which are prohibited, which are restricted, so that they are in compliance with our national regulations. Officials say the new cooling and refrigeration systems are installed with HCF, hydrofluorocarbons, as part of the transition from ozone-depleting HCFCs. However, as the country moves from HCFCs to HCF and eventually to natural gases, lack of expertise and technicians to deal with these is one of the major challenges, and safety has become a key concern. As the world is transitioning from HCFC to HFCs and then the new hydrocarbons, which are flammable, the government is very well aware of how flammable this is and how accident prone these are. And one of the challenges that we face at the moment is not having an expertise that can handle these flammable refrigerants la. So going forward, the government still aims to, you know, focus the capacity building workshops and trainings for our technicians, focusing on how to handle these flammable refrigerants, particularly AC installation, for example, good servicing practices, risk management. The goal is to make technicians in the market competent as well as confident to handle these flammable refrigerants while not compromising on quality and safety of the equipment. As Bhutan moves towards its 2035 deadline, officials say the message is clear. Protecting the ozone layer starts with informed choices today, choices that keep people safe, businesses adhering to regulations, and the environment protected for generations to come. This is Devika Pradhan for BBS News. Almost 1,900 children have applied for PP admission in schools in Thimphu Thromde for the 2026 intake. However, government schools can accommodate only around 1,300 students. The Education and Skills Development Minister shared this during the Meet the Press today. The minister said the admission pressure is mainly due to rural-urban migration. The minister said that in high demand areas such as Thimphu and Phuentsholing Thromdes, admissions remain constrained due to limited available infrastructure, classroom space, and teacher capacity. She added that while the ministry strives to accommodate as many eligible children as possible, it is not feasible to guarantee seats for all children within the prescribed age range in Thromde schools due to these limitations. Now we have allowed admission for children who are 5 years, 4 months and 25 days as of 1st of March 2026, which means we are, you know, admitting more student. And this has been totally based on the capacity of the infrastructure that we have at the moment. The minister said that parents who are unable to secure seats in Thromde schools may consider alternative options such as private schools or continue enrollment in early childhood care and development centers. Furthermore, the minister said the ministry is working on a systematic planning to address these pressures through infrastructure development, teacher deployment, and long-term education planning within available resources. With additional information from Sangay Chozom, Tashi Dekar, BBS News. Class 10 graduates can look forward to pursuing 3-year diploma courses at the Gedu College of Business Studies. The Ministry of Education and Skills Development is working on the courses, which include aviation and airport management services, expected to be launched by mid-next year, and healthcare services and hospital operations management, scheduled for rollout in 2027. At the Meet the Press today, the Education and Skills Development Minister said the programs will equip and better prepare students with the skills needed for today's job market. Gedu Higher Secondary School will serve as the bridging institution, where the students, they will continue their regular classes, while the diploma modules will be conducted at the Gedu College. And on the intake of the slots, it will depend on the capacity of the class, and it will be fully merit-based. Till now, the education, school education and the TVET education has been offered, you know, free in Bhutan. So the diploma course which will be offered in Gedu College will also be free. The Bhutan Qualifications and Professional Certification Authority has deregistered Middle Path Education Consultancy and Placement Firm. According to the authority, the decision follows repeated complaints from clients regarding the firm's services. The authority has directed the firm to refund all affected clients who had lodged complaints or faced unresolved issues prior to the deregistration. The firm was suspended in August this year due to repeated non-compliance and was subsequently issued a blackout notice in September, instructing it to rectify the issues and improve service delivery. Around this time of the year, many people travel for holidays and pilgrimages, making road conditions a top priority. For those traveling to and from Lhuentse, the journey has become not only arduous but also risky. Following the complete closure of the secondary national highway at Gangola and Autsho, commuters are now forced to take a detour through Tsakaling Gewog. However, the Gewog road is in poor condition, raising safety concerns among travelers. The 30-kilometer stretch of road between Gangola and Autsho is currently undergoing major maintenance works. Initial cutting works are almost complete, while permanent structures such as culverts and drainage systems are being installed. At several sections, contractors have already begun laying the base course. However, the Department of Surface Transport closed the road entirely to allow extensive rock cutting at Dorjilung. ནཱ་སྡོད་ས་འདི་ཧ་ལམ་མི་ཊར་20་དེ་ཅིག་ཡར་ལྟག་ལུ་ཡོད་ཟེར་ཞུ་ནི་ཨིན་ལགས། ཏེ་ཧེ་མ་གི་འདི་ཨ་ནཱ་གི་གུ་ནཱ་ཨིན། ཟམ་ཆུ་མེད་པའི་ཟམ་ཟེར་ད་ཨ་ནཱ་ལུ། I'm standing about 20 meters above the existing road. Earlier, there was a narrow bridge across this gorge. It was built because the base of the cliff was not secure. We are now cutting through a rocky surface stretching nearly 100 meters to level it with the existing road. Once this work is complete, we will reopen the road to traffic as usual. ཏེ་ང་བཅས་ཀྱིས་ལམ་ཧེ་མ་བ་ལྷགཔ་སྦེ་ཧེ་མ་བ་དྲགཔ་སྦེ་ཏེ་ལམ་འགྲོ་འགྲུལ་པ་ཆ་ཁྱབ་སྟབས་བདེ་ཏོག་ཏོ་འགྱོ་འོང་ཟེར་ཞུ་ནི། For residents of Lhuentse, the closure means travelling an additional 40 kilometers via the Tsakaling road to reach Autsho town. Many commuters say the detour is not only time-consuming but also dangerous due to steep and uneven sections. Some residents feel the department should have improved the road before closing the highway. Several commuters have also expressed their frustration on social media, highlighting the inconvenience faced along the detour route. གོ་མ་དག་ནི་ལ་20,000་གི་སི་གི་ཤེག་ཆ། ཨོ་མ་དག་ནི་ལ་5,000་གི་སི་གི་བུ། Previously, the entire journey required fuel worth about 2,000 ngultrum. Now, traveling via the detour costs more than 5,000 ngultrum in fuel. Earlier, we reached Lhuentse by around 4:30 to 5:30 in the evening, but now we reach Autsho only between 5 and 6 p.m. These days, we start as early as 4:30 in the morning to pass through the Gangola block before 10 a.m. We have to rush. ལམ་ཡང་ཆུང་ཀུ་སྦེ་དེ་ལས་ལམ་ཡང་ཧ་ཀོ་ཧོ་ཀོ་སྦེ་གྱེན་ཡང་ཟེར་ད་ཨཔ་མངམ་སྦེ་ཨ་ནི་དེ་ལ་ལུ་ཌའུན་མངམ་སྦེ་ལམ་ཧ་ཀོ་ཧོ་ཀོ་སྦེ། The Gewog road is narrow and uneven, with steep climbs and drops. It is risky. Earlier, we paid 290 ngultrum as bus fare from Lhuentse to Mongar. Today, we were charged 450 ngultrum. I believe the increase is due to the detour, which takes more time and effort. མ་ཁོ་ཡང་ཐེབས་ཐུན་འདི་གིས་ད་ལྟོ་ག་རི་ལ་གླ་ཆ་འདི་ཧེ་མ་290་ད་ལྟོ་450་སྦེ་ཨིན་མས་ལགས། མོང་སྒར་ལྷུན་རྩེ་ཏུ་མོང་སྒར། ལམ་ད་ཤ་མ་ཐུར་ཨོ་མ་ད་ཤ་མ་ཐུར་ད་བྱར་ག་ད་མ་ཐར་བས་ལགས་མས་ལགས། For Boleros, the road is manageable, but it is very dusty. If it rains, the condition will worsen as the road becomes muddy. It already takes more than 3 hours to reach Autsho from here, and the journey is even longer for smaller vehicles. བོ་ལེ་རོ་དང་ནི་བ་གི་ནི་ལ་སམ་མང་འགོར་ཅི་དང་ཐེབས་ལ་འགོར་ལ་དང་ཟེ་མོ་བ་ད་ཕྱི་བ་ང་རང་འགོར་ཅི་ཡོད་ལ་ལ། Lingmethang Regional Office has stationed machinery and manpower at the challenging sections of the detour road. The office says the highway will be opened by next month as contractors are working continuously to speed up the rock cutting works. ད་ང་བཅས་ཀྱི་མི་སེར་ཆ་ཁྱབ་ག་དེམ་ཅིག། We understand the frustration. The disruption will not last long. Before imposing the detour, we assessed the road and submitted the plan to the ministry. We spent over 1 million ngultrum to maintain the farm road from Tsakaling Gewog to Autsho town, laying GSB and base course where required. The road condition has improved significantly. The road widening project from Gangola to Autsho is expected to be completed by 2027, while works on the remaining 35-kilometer stretch from Autsho to Lhuentse will begin in the next financial year. For Namgay Wangchuk in Lhuentse, this is Devika Pradhan for BBS News. Residents of Dekilam in Phuentsholing town have raised alarms over persistent illegal and antisocial activities in their neighborhood, including drug abuse, prostitution, gambling, and public nuisance. Concerned for their safety and the impact on local businesses, the community has turned to the police for intervention. Many people regard Dekilam as a hotspot for drug peddling, prostitution, gambling, public nuisance, and battery-related offences. As a border town, Phuentsholing also grapples with challenges linked to cross-border movement, with numerous incidents involving individuals from the neighbouring Iden town. A businessman who did not want to appear on camera says The lane's close proximity to the terminal gate makes it especially vulnerable to such activities, heightening concerns about safety and public order. ད་ང་བཅས་བདེ་སྐྱིད་ལེན་ཟེར་ཞིནམ་ལས་མི་མང་ཤོས་ཀྱིས། The moment we say Dekit Lane, people consider this as a place where one can get girls, alcohol and drugs. This affects our business. The residents are affected with noises late at night. People come to this area because it is near to the terminal. མི་འདི་ཚུ་ལུ་ཨ་ཙི་ཌིསི་ཊར་བེནསི་འབད་དོ་བཟུམ་ཅིག་སྦེ་ཚོར་ཡི། Residents say running the shop late into the night is risky and insecure, especially as a woman. There are many businesses here in this area, and because of one or two people, everyone is affected. Different people come here because they say that this is the area where there is prostitution, gambling, supply and abuse of drugs. This makes us feel insecure. If RBP can carry out patrolling and awareness initiatives like today, it will help clean the society here. པླཱསི་ང་བཅས་ར་གི་ནཱ་སོ་སའི་ཊི་ཡང་ཅིག་ཀི་ལིན་འབད་ཚུགསཔ་ཨིན་མས་ལགས། ང་བཅས་ནཱ་ཚོང་ཁང་ནང་ལུ་བུམོ་ཚུ་ཐོབ་ག་ཟེར་ཅིག་མས། Many customers come to my shop asking if we provide girls for their entertainment. We always tell them we don't. The moment people hear Dekit Lane, they assume they can find such services here. This happens frequently, not just occasionally, and it makes us very uncomfortable. There are so many people, they ask the same thing. After repeated incidents, residents approached the police for intervention. In response, the police stepped up patrols in the area and carried out awareness programs on issues such as drugs, prostitution, child sexual exploitation, gambling, crime reporting, and the importance of installing CCTV cameras. These efforts aims to deter illegal activities and strengthen community cooperation. With the festive season approaching and public celebrations expected to increase, the police have also intensified patrols across the town, placing special emphasis on entertainment centers. Late into the night yesterday, police teams split into several groups and inspected more than 25 entertainment establishments, including karaoke bars, pubs and clubs, along with other areas identified as prone to illegal activities. Police officials say sustained coordination between the police and residents remains vital to ensuring long-term peace and security in the area. For Kinley Dem in Phuentsholing, this is Sangay Chezom for BBS News. To celebrate creativity, nurture talent, and ensure continued growth of arts, the National Art Award has honored two outstanding artists. Their paintings emerged as the best among works submitted by 27 artists from across the country. For years, the art spoke quietly from studios and canvases. Yesterday, it finally received national recognition. After 6 years of dedicated practice, Pema Dendup was named Artist of the Year 2025 in the adult category. The award recognizes his patience, observation, and commitment to artistic exploration. His winning painting, a commander inspired by the country's history, earned him a cash prize of 500,000 ngultrum. It affirms our quiet works, the time we spent learning, the time we spent observing and trusting the process. So as an artist, I try to paint from my lived experience, from my observations, from everyday moments, and also inspired by our culture and tradition. I hope this recognition also inspires younger artists to, you know, believe in their voice, ideas, and to pursue this creative journey with confidence. The jury awarded Emerging Artist of the Year to Tandin Chophel for his painting of a masked dancer inspired by the theme of impermanence. Judges recognized his work for its fresh and innovative perspective. He received a cash prize of 70,000 ngultrum. I'm really honored to have received this national award. It felt really encouraging and inspiring, and also to know that there are support and then encouragements coming from the government kind of made me feel really happy, and then for myself and for all the emerging artists and generally artists of the country. VAST Bhutan organized the National Award for the first time with support from the Department of Media, Creative Industry and Intellectual Property under the Economic Stimulus Program. This is not just a contest la, it is a strategic investment in nurturing and recognizing our artists, and it's a prestigious award that will hopefully carry on for the following years, and hopefully it will eventually lead to a contemporary art museum. And this is also being as a tribute to His Majesty the Fourth Druk Gyalpo, and he is the great inspiration who has inspired us to create this initiative. The organizers hope the award will grow into a lasting platform, one that values creativity, amplifies artistic voices, and allows art to continue thriving. This is Devika Pradhan for BBS News. A recap of the main stories. Tarayana Foundation launches postage stamp and folk heritage craft village to honor His Majesty the Great Fourth on His Majesty's 70th birthday. Education and Skills Development Ministry to roll out 3-year diploma courses for Class 10 graduates at Gedu College of Business Studies. And Phuentsholing's Dekilam residents seek police action amid safety concerns. In the weather forecast, mostly cloudy weather is expected over the country, with light rain and snow over northern and high altitude passes of western, central and northeastern regions towards evening and night hours during the next 3 days. Wind gusts are also likely over isolated places of northern and western parts of the country during the same period. Northern and high altitude areas of western, central and northeastern region can expect light snowfall towards evening and night hours over the next 4 days. Meanwhile, lower valleys of these regions can expect light rain. That ends the news from BBS. All our stories are on our website, bbs.bt, and our social media pages. Thank you for being with us. The Bank of Bhutan informs that with effect from 1st January 2026, in accordance with the Goods and Services Tax Amendment Act of Bhutan 2025 and the Income Tax Act 2025, a 5% goods and services tax will be applied to all bank charges, fees and commissions. A 10% tax deducted at source will be levied on interest earned from deposit accounts. Customers are requested to note these statutory requirements. The bank appreciates your continued trust and support. The Bhutan Development Bank Limited informs that as per the new Tax Act, effective 1st January 2026, 10% TDS will be deducted on interest earned from fixed deposits maturing on or after 1st January 2026 and remitted to Regional Revenue and Customs, RRCO. GST will apply to all banking services. Thus, all fixed deposit account holders of BDB are requested to update your taxpayer number with BDB at the earliest to ensure smooth compliance with RRCO requirements. For details, visit your nearest branch or call its customer care or check their website. The Royal University of Bhutan invites Class 12 pass candidates from previous years or Bhutanese candidates with equivalent qualifications from schools outside Bhutan to apply for admission to the university's programs, excluding Paro College of Education and Samtse College of Education. Applicants are required to upload scanned copies of the following documents in PDF or JPEG format latest by 30th January 2026 through http://register.rub.edu.bt. Class 12 mark sheet and pass certificate and citizenship identity card. Past year candidates wishing to apply for Bachelor of Education programs must directly apply to Paro College of Education and Samtse College of Education. Application dates for these colleges will be announced separately by the respective colleges. Students who have previously dishonored admissions may reapply for admission upon payment of Ngultrum 5,000 to the office of the Vice Chancellor, Thimphu. No application will be entertained after the deadline. For inquiries, please contact Mr. Pema Dorji at 17576085 and Ms. Sangcho Dema at 17896887 or 02336454 during office hours. The Thimphu Dzongkhag Administration, in collaboration with the Department of Human Settlement, is initiating the preparation of the Local Area Plan for Ngabi 4 Chang Gewog, Thimphu. As part of the plan preparation process, the first public consultation meeting will be held on 5th January 2026 from 9:30 a.m. at Chang Gewog Office Meeting Hall. All the relevant stakeholders, including landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fear. Your participation and inputs are essential for developing a sustainable and inclusive local area plan that reflects the needs and aspirations of the community. It's the income tax season and Aja Karma is filing his PIT online from the comfort of his home. It's cold and windy outside. Aja Karma is thankful he doesn't need to make a trip to the RRCO to file his taxes. Aja Karma knows that being prepared will make his filing easier, so he has his checklist ready. He makes sure all his document sizes are less than 300 KB. He opens the TRC webpage, and away he goes. A few clicks here, a few clicks there, and his tax filing is almost done. Now Aja Karma takes out his phone to deposit the tax amount payable through his mobile app. And he's done. A few days later, he tracks his payment status and sees system filed. Online filing can be done from anywhere in the world. You can easily track the status of your filing. You can also access your past income tax filing details. Once you have entered your details in your profile account, it will be saved and you need to update only when your personal status has changed. Calculations are done automatically by the RAMIS system. Payment can also be done easily and refunds can be processed faster. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Royal Monetary Authority of Bhutan announces that three denominations of new generation Ngultrum banknotes will begin circulation from January 1, 2026. New denominations are Ngultrum 100, Ngultrum 500 and Ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Kuzuzangpo, I'm Sonam Pem. Welcome to our program on lead exposure and maternal health, protecting mothers and babies. Pregnancy is often described as one of the most beautiful journeys of life, filled with hope, joy, and anticipation of new beginnings. But what if something silent and invisible could threaten that joy even before a child is born? The National Blood Lead Survey 2024 has revealed a worrying truth. Nearly 6 in 10 pregnant and breastfeeding mothers in Bhutan have unsafe levels of lead in their blood, a toxic metal that can harm both mother and child for life. Today, we discuss the risks, impacts and solutions with two distinguished guests. First, Mr. Karma Wangdi, Program Analyst at the Department of Public Health under the Health Ministry, and Dr. Tulsi Sharma, a pediatrician at the National Referral Hospital. Thank you both for joining us. Let's begin by first understanding the issue la. Mr. Karma Wangdi, the survey results are deeply concerning. It says that nearly 59% of pregnant and breastfeeding women had unsafe blood lead levels la. So from the ministry's perspective, how serious is this finding for Bhutan? Thank you la, first of all, giving me the opportunity. So as per the survey, I think we had three out of five pregnant women had a high blood lead level in the blood. So I think it is a very serious concern in our country, and moreover, this is the first survey that we have carried out so far. And I think once that, this lead is a very toxic to the human health, and there is no safe level. So if pregnant mother is exposed with the lead exposure, then I think the child will be affected while delivering or even during the pregnancy. So that is why I think the survey has, I think, is alarming, and I think it's a very serious concern for our country. Doctor, for many mothers, the word lead itself may sound very unfamiliar. So could you explain in simple terms what lead is and how it actually harms a mother and her unborn child? Thank you very much once again. It's a great, great opportunity for us to inform our public on the harmful effects of lead. Basically, lead is a heavy metal and it's toxic to human health. That means it has bad effects on the human health, and it gets into human body through various routes, like through breathing, through ingestion with the food, and through skin, and also from mother to child. These are different route of exposure of health, and usually heavy metals like lead are present in many of the component. Later in the discussion we can come to that. And this toxic heavy metal, when it gets into the body, especially the pregnant women or women of reproductive age, it stays in mother blood, and it gets stored in bones, and then it can be there for decades. And during the stress of pregnancy, the lead is released and the unborn baby is affected. Yes la. So, like you said, it gets stored in bones and it's released during pregnancy la. Yeah. Could you walk us through how this transfer actually happens and why unborn babies are especially vulnerable? When we are exposed to an environment where there's a lot of lead in our environment, through the years, the lead gets absorbed into the blood if there is a exposure in the environment through various mechanisms or different routes like breathing or through the food and through skin or from mother to child. And as the times passes by, the accumulation of lead increases in the body and it gets stored in bones. And when mother is pregnant, in the process of pregnancy, lot of hormonal changes occur, and it is an anabolic processes. So during this stress of pregnancy, the lead which is stored in the bones is slowly released into the blood. And when the lead that is stored in the bone goes into the blood, and then basically the unborn child gets all nutrient supplies from the mother through the umbilical cord. And when there is lead in the blood of the mother, and then when the blood passes to the fetus, unborn fetus, the unborn fetus gets the lead from the mother. That's how the baby is affected. The level of blood lead level in the maternal blood depends, no? And the side effects or the consequences of that blood lead level is directly proportional to the effect on the baby. And for your information, any level of lead in maternal blood can affect unborn baby, and almost all the organ system in the developing fetus are affected. So, depending on the level, there are different side effects which I'll discuss later. Yes, we'll come to that la. Mister Karma la, the survey mentions cookware, spices, cosmetics, and even religious items are possible sources. So, how widespread are these risks in our homes and the market la? Thank you. As per the survey, I think the finding of the lead source was, I think it is widely spread. The source of lead contamination was widely spread, like as you said, that it is in the kitchens ware, then hardwares, then even the religious pills, then even I think utensils was there. So, and as recently we had done the lead source tracing in the, I think, few districts. There also, I think, we are just now analyzing the data, and I think we wanted to compare whether that was the real source tracing or not at the moment. I think that we, in our country, it's very difficult to get the single source of lead contamination at the moment. It is very widespread, and I think in order to do the intervention also, we are now, I think we have to tackle many sources of, I think, lead contamination. So that is a huge challenge for us. Talking about impact on mothers and children la, doctor, what kind of health problems can lead exposure cause in babies and young children, both in short term and later in life? Thank you once again. It's a very important question. And as I was talking earlier, like, when the mother is exposed and the blood lead level gradually increases in the mother, the amount of blood lead that the baby gets from mother as the level of lead level rises in maternal blood almost equals to 70 to 100 percent of the maternal lead that goes to the baby. So, if there is minimal exposure in the maternal and the baby also is minimally affected, then initially the growth of the baby inside the mother's womb will be affected. It will be restricted. That's called growth restriction, and then there will be a reduced fetal growth. And as the level of lead rises up, it increases to maybe around 10 micrograms per deciliter. Then mother might give rise to, like, premature delivery. No, baby might be born prematurely, and sometimes even it can cause spontaneous, no, abortions, no, miscarriage. And if the level rises, then it is fatal. It can, no, baby will be severely affected, and then baby will not survive. And those are the immediate effects of pregnancy. But in the long term, if the baby is delivered, no, there will be complications of low birth weight and prematurities, and there are a lot of complications. But definitely, baby will be affected in the cognitive performance later on, and baby will not be able to achieve academically. It will be impaired, and there will be a lot of behavioral problems. And so those are the long-term complications of lead exposure during antenatal period to the unborn child in the long run. Yes, la. Mister Karma la, globally, UNICEF estimates nearly 800 million children to be affected by lead poisoning la. So, given Bhutan's small population, do we know the potential scale of the problem here la? As you said, I think globally it is a huge concern, and even compared to the global, I think even the Bhutan now, based on that survey, I think we have a 76 percent of our children. So I think Bhutan is not exceptional compared to other countries la. So I think Bhutan is at 76 percent is very alarming la. And I think now we must, I think this is just beginning for us, and we are now stepping towards the interventions in terms of, because of this 76 percent is a very huge concern for our level, I think is concerned. And moreover, I think pregnant mother is three out of five pregnant mother is had high blood lead level. And if you compare to children's in the institutional like monasteries and everything, I think we have around 86 percent of the children's below 13 years. So it's a huge concern, I think, Bhutan compared to globally la. Yes la. The survey also found that many women had never heard of lead poisoning la. Why do you think the awareness is so low, and what can the ministry do to change that? Yeah, I think, as you mentioned, it is very true. in our country. Since this lead is a very new emerging for us in the Bhutan, because although the lead exposure was there in previously itself, but we had limitations in terms of resources or in terms of capacity, and I think we could not do intervention in the beginning. But now knowing the result of the 2024, now Ministry of Health is in collaborations with the donor agencies or some, I think we are now stepping towards for moving forward so that in the long run we can tackle this lead exposure issues in our country. Yes, la. Doctor Tulsi la, you were mentioning about the short-term and long-term effects la. From your clinical experience, are you beginning to see cases where children's developmental delays or learning problems may be linked to lead exposure? That's a very interesting and difficult questions. And we do have significant number of children with developmental delays, behavioral problems, and cognitive impairment. But currently, I think it's too premature to say it is because of the lead exposure and many children are showing these sign and symptoms or these complications. Only I think, as the time goes by, as we develop all the preventive measures and we conduct further research, then Bhutan will generate evidence and will be able to inform our public the correlation between the level of lead and the ultimate consequences. But for sure, we know if there is maternal exposure, babies will be affected. Yes, la. Mister Karma la, you mentioned that National Lead Prevention Strategy is being drafted. Could you share what this strategy will focus on and how soon it will be rolled out? I think now Ministry of Health, with the support from donor agencies, I think now so far we do not have the strategy to do the intervention in terms of lead poisoning prevention. So now we are developing the national lead poisoning prevention strategy in our country with consultations from different stakeholders. And I think it might take almost, I think by the end of this year, I think we will be able to have final versions of the national strategy. And we are focusing at the moment, as I said, that lead is a new emerging issues in our country, and to tackle that, we don't have anything at the moment. So just to say, but we are focusing mostly in terms of now in that lead strategy. At the moment, we are focusing in the four areas, strategic priority areas. Like, number one is on the institutional arrangement, like policies, regulatory frameworks. Another thing is in terms of capacity building of our human resources, then public awareness in terms of lead poisoning prevention. And also, we wanted to do the surveillance and research at the last, surveillance and research in terms of lead exposure. So we are focusing in, at the moment, we are focusing in the areas of four priority action in the national lead strategy. So by the end of this year, we are hoping that we will be having final, so that everybody, we do the intervention on the lead poisoning prevention. Are there plans to regulate imports or strengthen standards for items like cookware, paints, and cosmetics that may contain lead? So, at the moment, yes, but I think in terms of the lead, I think it is not only the Ministry of Health alone, but I think to do the intervention, we need inter-sector, multi-sector. So I think at the moment, Ministry of Health is initiating the process, but at the long run, I think we have a different mandate, no? Some have the, I think, regulatory framework, but we will process, initiate, and we will request whoever the lead agencies to focus responsible in terms of regulatory, whether we wanted to import or not. But as a initial stage, I think Ministry of Health is initiating the regulatory framework so that other stakeholders will take their own responsibility in terms of regulatory frameworks, develop, whether regulate at the source of entry or so, that will depend on the responsibility of individual agencies and ministries. But we are initiating the regulatory framework at the moment. Doctor ལགས, while eliminating lead may take time, what can mothers do right now to reduce risks, for example, through nutrition or daily habits? There's a lot that we can do, but as a growing young adolescents from that time, no, till the time we get married, it is very important to reduce our exposure to lead, though there is a lot of lead in the environment. We know, like, the sources of lead, from cookwares to the workshop areas, to paints, to jinlab and our cosmetics and so many things. But at the minimum, for general public and in particular to the women of reproductive age, what they can do is, like, wash their hands regularly, so that if their hands is contaminated with lead, they can get rid of it at the source. And if you are working in, like, workshop and all those places, please, no, put on the, no, personal protective gears, and then when you come home, remove the gears at your own workplace, and as far as possible, try to avoid handling the equipments that are laden with lead, for example, the car batteries and the waste from the vehicle, no, mainly car batteries. And if you're working in the landfills, you know, be careful about the electronic waste that is being disposed. You know, always wear the protective gears. That's one thing. And other important thing is, like, if you are nourished well, you know, you can protect yourself. So lead and iron are absorbed through similar mechanisms. So if you are anemic, if they are deficient in iron, I would suggest to take nutrients that are rich in iron, like green vegetables, red meat, and boost up your iron stores. And in the meantime, the addition of calcium and vitamin D also will help reduce the absorption of lead from the intestine. So basically, it is very important to wash your hands, reduce exposure to the environment which is, you know, contaminated with lead, and have a very balanced, nutritious diet rich in iron, calcium, and vitamin D. Those measures will help the mother to reduce the absorption of lead and also complications to the unborn child. Now, coming to the end of the program, Doctor, if you could give one piece of advice directly to the expecting mothers watching us today, what would it be? Please, as you know, like, we have been advocating through various media, like, the risks of lead exposure to the mother and to the general populations. And if you are in a risky environment, or if you think, like, you are exposed to lead, please contact us, no, and they can come to us. But currently, we do not have any laboratory support to check blood lead level in the mothers. But if the mothers comply by whatever advice that we have given, no, regular hand washing, reduce exposure, having healthy diet, and even after using the religious items and all, better to wash their hands. If you do all those things, it will go a long way in reducing exposure to lead. Thank you. And Mister Karma la, what message would you like to convey to the public as Bhutan takes its first step in addressing this silent health threat la? I think it has already been highlighted by Doctor Tulsi, but even then, just to sum up, I think, as we all know that lead is a heavy toxic poisoning heavy metals, and even the low level of lead can affect our human life. So, and there is no reversible effect if you are exposed to the, and moreover, there is no treatment at the moment. So the only the solution is the prevention. So I think we need to take care mostly on the preventive aspects. And I think once we have this on regulatories and everything, I think every community, be it at the ministry, agency, CSOs, others need to come up to support, and I think so that we can make our future generation lead free from our country. Yes la. Thank you, Mister Karma Wangdi and Doctor Tulsi, for sharing your insights la. This discussion reminds us that protecting our children begins long before birth and sometimes from dangers we cannot see. Lead poisoning may be invisible, but its consequences are very real. With awareness, better nutrition, and strong public health measures, we can protect the future of our mothers and children. Thank you for watching. The Bank of Bhutan informs that with effect from 1st January 2026, in accordance with the Goods and Services Tax Amendment Act of Bhutan 2025 and the Income Tax Act 2025, a 5% goods and services tax will be applied to all bank charges, fees and commissions. A 10% tax deducted at source will be levied on interest earned from deposit accounts. Customers are requested to note these statutory requirements. The bank appreciates your continued trust and support. The Bhutan Development Bank Limited informs that as per the new Tax Act, effective 1st January 2026, 10% TDS will be deducted on interest earned from fixed deposits maturing on or after 1st January 2026 and remitted to Regional Revenue and Customs, RRCO. GST will apply to all banking services. Thus, all fixed deposit account holders of BDB are requested to update your taxpayer number with BDB at the earliest to ensure smooth compliance with RRCO requirements. For details, visit your nearest branch or call its customer care or check their website. The Royal University of Bhutan invites Class 12 pass candidates from previous years or Bhutanese candidates with equivalent qualifications from schools outside Bhutan to apply for admission to the university's programs, excluding Paro College of Education and Samtse College of Education. Applicants are required to upload scanned copies of the following documents in PDF or JPEG format latest by 30th January 2026 through http://register.rub.edu.bt. Class 12 mark sheet and pass certificate, and citizenship identity card. Past year candidates wishing to apply for Bachelor of Education programs must directly apply to Paro College of Education and Samtse College of Education. Application dates for these colleges will be announced separately by the respective colleges. Students who have previously dishonored admissions may reapply for admission upon payment of Ngultrum 5,000 to the office of the Vice Chancellor, Thimphu. No application will be entertained after the deadline. For inquiries, please contact Mr. Pema Dorji at 17576085 and Ms. Sancho Dema at 17896887 or 02336454 during office hours. The Thimphu Dzongkhag Administration, in collaboration with the Department of Human Settlement, is initiating the preparation of the Local Area Plan for Ngabi 4 Chang Gewog, Thimphu. As part of the plan preparation process, the first public consultation meeting will be held on 5th January 2026 from 9:30 a.m. at Chang Gewog Office Meeting Hall. All the relevant stakeholders, including landowners, residents, Gewog officials, community representatives, business owners, and other concerned parties within the plan area, are requested to attend the meeting without fear. Your participation and inputs are essential for developing a sustainable and inclusive local area plan that reflects the needs and aspirations of the community. It's the income tax season and Aja Karma is filing his PIT online from the comfort of his home. It's cold and windy outside. Aja Karma is thankful he doesn't need to make a trip to the RRCO to file his taxes. Aja Karma knows that being prepared will make his filing easier, so he has his checklist ready. He makes sure all his document sizes are less than 300 KB. He opens the DRC webpage, and away he goes. A few clicks here, a few clicks there, and his tax filing is almost done. Now Aja Karma takes out his phone to deposit the tax amount payable through his mobile app. And he's done. A few days later, he tracks his payment status and sees system filed. Online filing can be done from anywhere in the world. You can easily track the status of your filing. You can also access your past income tax filing details. Once you have entered your details in your profile account, it will be saved and you need to update only when your personal status has changed. Calculations are done automatically by the RAMIS system. Payment can also be done easily and refunds can be processed faster. The Bhutan Broadcasting Service would like to seek expression of interest from interested eligible production houses to organize reality shows during weekends. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekend show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of January 2026 during office hours. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Royal Monetary Authority of Bhutan announces that three denominations of new generation Ngultrum banknotes will begin circulation from January 1, 2026. New denominations are Ngultrum 100, Ngultrum 500 and Ngultrum 1000, all printed on polymer substrate. Ngultrum banknotes issued earlier shall continue to remain legal tender, and both the series of banknotes issued earlier will co-circulate until further notice. The new series banknotes will be distributed to the public through commercial banks nationwide. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. སྨ་རེ་ཟེར་རུང་ཁོ་མི་བྱིན་ཆགས་ཏོག་ཏོ་དབང་ཆགས་ཏོག་ཏོ་ཅིག་སྦེ་ཏེ་མགར་བའི་གི་ལྷ་འདི་ར་ཨིན་པས་ཏེ། ཨ་ནི་མགར་བ་དམ་ཆོས་རྡོ་རྗེ་ལེགས་པ་ཟེར་མི་འདི་ཨིན་ཟེར། ཨིན་ཁོ་ར་གིས་ཁོ་ར་ད་དེ་གིས་སྦེ་ང་ར་ར་ཨིན་ཟེར་ང་ར་ར་མཁས་ཟེར་མནོ་བསམ་བཏང་སྡོད་མི་ཅིག་ཨིན་པས། ཨིན་པས་རུང་ཁོ་མཁས་མཁས་སྦེ་གཟི་བརྗིད་འདུག། གཞན་མི་འདི་ཚུ་གིས་ངེའི་བུ་འདི་ཚུ་དང་འདྲན་འདྲ་འབད་ཚུགས་པས། ངེའི་བུ་འདི་བ་འདི་ཁོ་མཁསཔ་ཅིག་འདུག་ཟེར། ཏེ་མགར་ཆོས་དར་རྒྱལ་པོ་ཡང་ད་ཨ་ནི་སྦེ་མནོ་བསམ་བཏང་སྦེ་སྡོད་སྡོདཔ་ཨིན་ཟེར་ཨིན་པས། ད་དེ་ལས་ཏེ་ནཱ་ལས་ད་དེ་ཚུ་བ་གི་ཁོ་རའི་གི་བུམོ་མགར་བཟའ་ཆོས་སྒྲོན་འདི་ལུ་དོ་རུང་བུམོ་མོ་ར་ཅོག་ར་གཅིགཔ་ཙང་ཙང་བུམོ་13འབད་མི་ཅིག་གིས་ཧེ་མ་འདི་ནང་ལུ་ཝའི་ མཐོང་ར་མ་མཐོང་དེ་བཟུམ་གྱི་བུམོ་ག་ཏེ་ལས་ཨིན་ན་ཟེར་མནོ་བསམ་བཏང་དགོ་པའི་གི་ཨ་ནི་བུམོ་13དེ་ཅིག་གིས་དེ་ལས་ཏེ་མོ་དང་གཅིག་ཁར་སྦེ་འབད་ཞིནམ་ལས་ཡུདཔ་ཅིག་ཁར་ཏེ་ཡར་ཇ་དང་ཆང་གི་མཛོད་ནང་ལས་ཕར་འཛུལ་སོང་ཞིནམ་དེ་ལས་ཕར་ཁོང་ཆ་ཁྱབ་ཀྱིས་གཅིག་ཤུལ་གཉིས་ཤུལ་སྦེ་ཇ་ཡོད་པ་ལུ་ཆང་ཡོད་པ་ལུ་དེ་ལས་ཤ་ཡོད་པ་ལུ་འདྲ་མ་འདྲ་དེ་གིས་སྦེ་སྟོན་བྱིན་མས་ཟེར་སླབ་མས་ལགས། ད་ཨ་ནི་གི་སྐབས་ལུ་དར་ཆོས་དར་རྒྱལཔོ་འདི་ཨ་ཙི་ཙི་ཕངས་ཅི་ཟེར་མས། ཝའི་བུམོ་འདི་ཚུ་ཝའི་ང་ལས་བསྟུན་གྲོས་ག་ནི་མེད་པར་ཁོང་གིས་ཕར་ཇ་དང་ཆང་དེ་ཚུན་ཚོད་ཁོང་ལུ་བྱིན་ཏེ་ཝའི་ཟེར། ཇ་དང་ཆང་མར་སྡོད་མི་ཚུ་གིས་ཚམ་ཚོད་མིན་ནུག་ས་ཟེར། བྱིན་ཚད་ཅིག་བཟའཝ་མས། བྱིན་ཚད་ཅིག་འཐུངམ་ཨིན་མས་ཟེར། ཁོ་ཨ་ཙི་ཙི་ཕངས་སེམས་ཅིག་སྐྱེས་ཅི་ཟེར་མས། བུམོ་འདི་ཚུ་གིས་ཏེ་ཕངས་སེམས་ར་མིན་འདུག་ཟེར་མས། ཡོད་ཚད་ཅིག་སྟོན་ག་དགའཝ་སྦེ་བྱིན་ཏེ་ཟེར་ཨིན་མས། ད་ཨ་ནི་སྦེ་ཕངས་སེམས་ཅིག་སྐྱེས་སྦེ་ཏེ་ཁོ་ཡང་མནོ་བསམ་བཏང་སྦེ་སྡོདཔ་ད་དོ་རུང་མནོ་བསམ་བཏང་ཡི་ཟེར་མས། ཨ་ཇ་དང་ཆང་བཙོང་ས་ར་ཁྱད་མིན་འདུག། ད་རེས་གསོལ་ཏོག་འདི་ར་ཏེ་མར་གྲུབ་སོང་པ་ཅིན་ཟེར་མནོ། ཏེ་ནཱ་དེ་སྦེ་ཏེ་མནོ་བསམ་བཏང་